ལགས་སོ། ད་ང་བཅས་ཀྱིས་ནཱ་ལས་ཕར་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་འགོ་བཙུགས་ནི། ད་ཨ་ནི་འབདཝ་ད་ལུ་ད་ལས་རིམ་འདི་མ་ཕུལ་བའི་གི་ཧེ་མ་ད་དང་པ་ར་ང་བཅས་ཀྱི་རྒྱང་བསྒྲགས་སྙན་གསན་མི་དེ་ལས་རྒྱང་མཐོང་གཟིགས་གནང་མི་ག་ར་ལུ་ད་རེས་ཀྱི་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། ད་ད་རེས་ཀྱི་ང་བཅས་འདེམས་ཁོངས་གྲོས་བསྡུར་འདི་མོང་སྒར་རྫོང་ཁག་གི་དགྲ་མེད་རྩེ་སྔ་ཚང་གི་འདེམས་ཁོངས་ཀྱི་ངོ་ཚབ་ཚུ་གི་བར་ན་ལུ་ཨིན་ཟེར་ཞུ་ནི་ལགས། ད་ལས་རིམ་འདི་ནང་ལུ་ཏེ་ད་དང་པ་ར་ང་བཅས་ར་ནཱ་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་གིས་སྦེ་ཏེ་དེ་ལས་ང་བཅས་ར་ཁྲིམས་སྲུང་གི་འགོ་འཛིན་དེ་ལས་ངོས་ལེན་འགོ་དཔོན་བཙག་འཐུ་འགོ་དཔོན་དེ་ལས་གཞན་མི་སྐུ་མགྲོན་དེ་ལས་ང་བཅས་ར་ནཱ་གི་ཉེ་འདབས་ཀྱི་མི་སེར་རྒེད་འོག་སོ་སོ་ལས་ཀྱི་མི་སེར་ག་ར་ཏེ་ད་རེས་ནཱ་ཏི་རུ་རུ་སྦེ་བྱོན་གནང་ནུག། ཏེ་དེ་ལུ་ང་བཅས་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་ད་འདེམས་ཁོངས་ངོ་ཚབ་ཚུ་གི་བར་ན་ལུ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ད་ད་ཅི་ང་བཅས་ར་ནཱ་ལས་རིམ་འགོ་མ་བཙུགས་པའི་གི་ཧེ་མ་ཏེ་ད་འཕྲོས་འཕྲོས་སྦེ་སྒྲིག་གཞི་དང་ལམ་ལུགས་ཏེ་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་སྲུང་དགོཔ་ཨིན་ན་འདི་ཚུ་ག་ར་ང་རའི་ཁ་ཐུག་ལས་གསལ་ཏོག་ཏོ་སྦེ་ཞུ་ཡི། ཏེ་འདི་མ་ཚད་ད་ང་བཅས་ར་ལས་རིམ་གཟིགས་མི་དང་སྙན་གསན་གནང་མི་ཚུ་གིས་ད་ང་བཅས་ལས་རིམ་འདི་འགོ་བཙུགས་ཏེ་གིས་སྦེ་འབདཝ་ད་ཏེ་ག་ར་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་ར་གིས་འདི་ལོགས་སུ་སྦེ་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ཏེ་ད་ལོགས་སུ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི། ད་ཨིན་རུང་ད་ལྟོ་དུམ་གྲ་ཅིག་ད་དང་པ་ང་བཅས་ཀྱི་ད་རེས་ཀྱི་ལས་རིམ་འདི་དབྱེ་ཁག་གསུམ་སྦེ་ཏེ་ད་འགོ་འདྲེན་འཐབ་ནི་འབདཝ་ད་ལུ་དང་པ་ང་བཅས་ཀྱི་ཏེ་ད་ཁོང་ར་ངོ་ཚབ་ཚུ་གི་ཁ་ཐུག་ལས་ཏེ་འགོ་བཙུགས་ཀྱི་གསལ་བཤད་སྐར་མ་གསུམ་གསུམ་རེ་ཡོད། ཏེ་ཨ་ནི་གནད་དོན་འདི་གི་ཐོག་ལུ་ཏེ་དྲི་བ་རེ་དང་ཏེ་ལན་རེ་ཞུ་ནི་གི་ཏེ་ད་ལས་རིམ་ཡོད་ཟེར་ཞུ་ནི། གཉིས་པ་གི་ཐད་ཁར་ལྷོདཔ་ད་གི་འདི་ང་བཅས་ཀྱི་ཏེ་ད་རྩ་དོན་གཅིག་གི་ཐོག་ལུ་ཏེ་དེ་གི་འོག་ལུ་དོན་ཚན་བཞི་བཞག་སྟེ་གིས་སྦེ་ཡོད། ཏེ་ཨ་ནི་དེ་གསལ་བཤད་ཕུལ་ཏེ་གིས་སྦེ་འབད་ཞིནམ་ད་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཡོད་ཟེར་ཞུ་ནི་ལགས། ཏེ་མཇུག་ར་ང་བཅས་ཀྱི་ངོ་ཚབ་རེ་རེ་ལུ་ཏེ་མཇུག་བསྡུ་གི་གསལ་བཤད་ཏེ་གོ་སྐབས་འདྲ་མཉམ་སྦེ་ར་ཕུལ་འོང་། ཏེ་ད་གོ་རིམ་གྱི་ཐད་ཁར་ལྷོདཔ་ད་གི་འདི་ང་ད་ཅི་ལས་ཞུ་དོ་བཟུམ་སྦེ་ཏེ་ང་བཅས་ཀྱིས་ཁག་ཅིག་གདམ་འཐུ་འབད་དེ་གིས་སྦེ་ཏེ་ད་ཨང་གྲངས་ཀྱི་རིམ་པ་འདི་ཚུ་འཐུ་སྟེ་གིས་སྦེ་ཏེ་འབདཝ་ཨིན། ཏེ་འདི་ག་ར་གིས་མཁྱེན་ཟེར་ཞུ་ནི། ད་ལས་རིམ་འགོ་བཙུགསཔ་ད་གཅིག་ཁར་ལུ་དང་པ་ང་ར་ཁ་ཐུག་ལས་ངོ་སྤྲོད་ཅིག་ཞུ་ནི། ཏེ་ད་ད་རེས་ཀྱི་ང་བཅས་གདམ་འཐུ་འབདཝ་ད་ལུ་དང་པ་འདི་མི་སེར་དམངས་གཙོ་ཚོགས་པ་ཨིན་པས། མི་སེར་དམངས་གཙོ་ཚོགས་པ་གི་ཁོ་ར་གི་མཚན་འདི་འབད་བ་ཅིན་སྟོབས་རྒྱས་སྟོབས་རྒྱས་ཟེར་ཞུཝ་ཨིན་པས་ལགས། ཏེ་ཤེས་ཚད་ཀྱི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་ཤེས་ཚད་འདི་ས་གཏེར་དང་རྡོ་གཏེར་གྱི་ནང་ལུ་ཏེ་མཁས་དབང་གི་ཤེས་ཚད་སྦྱངས་ནུག་ཟེར་ཞུ་ནི། ལཱ་གི་ཉམས་མྱོང་ལས་འབད་དེ་འབད་ས་ཅིག་རུང་ས་གཏེར་ལས་ཁུངས་འདི་ནང་ལུ་ཏེ་གྲོས་སྟོན་པ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཏེ་འདི་གི་རྩ་བར་བཞུགས་མི་འདི་ཏེ་ང་བཅས་ར་ཀུན་མཉམ་ཚོགས་པ་ཨིན། ཏེ་ད་ཀུན་མཉམ་ཚོགས་པ་གི་ཁོ་ར་གི་མཚན་འདི་འབད་བ་ཅིན་ཏེ་ངོ་ཚབ་ཚེ་རིང་དབང་ཆེན། ཚེ་རིང་དབང་ཆེན་འདི་ཁོ་ར་གི་ཤེས་ཚད་འདི་རྫོང་ཁ་གི་ནང་ལུ་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་གི་ནང་ལུ་ཏེ་རྫོང་ཁ་གཙུག་ལག་གཞི་རིམ་གྱི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ལཱ་གི་ཉམས་མྱོང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ལུ་ཏེ་ད་འཛིན་སྐྱོང་པའི་གི་ཏེ་ཕྱག་ལཱ་གནང་མི་གི་ཏེ་ཉམས་མྱོང་འདུག་ཟེར་ཞུ་ནི་ལགས། དེ་ལས་དེ་གི་རྩ་བར་བཞུགས་མི་འདི་འབད་བ་ཅིན་ཏེ་འབྲུག་མཉམ་རུབ་ཚོགས་པ་ཨིན་པས། མཉམ་རུབ་ཚོགས་པ་གི་འདི་ངོ་ཚབ་འཇིགས་མེད་རྡོ་རྗེ། འཇིགས་མེད་རྡོ་རྗེ་འདི་ཁོ་ར་གི་ཤེས་ཚད་འདི་ཤེས་རིག་གི་ནང་ལུ་ཏེ་གཙུག་ལག་གོང་མའི་གི་ཏེ་ད་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་འབད་དེ་འབད་ས་ཅིག་རུང་ཏེ་ཤེས་རིག་ལྷན་ཁག་ནང་ལུ་ཕྱག་ཞུ་སྟེ་གིས་སྦེ་མཇུག་ར་ཤེས་རིག་འགོ་དཔོན་སྦེ་ཏེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་ཏེ་འབྲུག་ཕུན་སུམ་ཚོགས་པ་ཨིན་པས། ཏེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨོ་རྒྱན་དབང་འདུས། ཏེ་ད་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་ཁྲིམས་ཀྱི་ནང་ལུ་ཏེ་མཐོ་རིམ་གཙུག་ལག་གོང་མའི་གི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཧེ་མ་ཁོ་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཏེ་ཕྱག་ཞུ་བའི་གི་ཉམས་མྱོང་འདུག། ཏེ་འདི་གི་ཏེ་མཇུག་གི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུཝ་ཨིན། ག་ར་གིས་མཁྱེན་ཟེར་ཞུ་ནི། ལགས་སོ། ད་ང་ར་ཁ་ཐུག་ལས་ངོ་སྤྲོད་ཨ་ནེམ་ཅིག། ད་ང་བཅས་ར་ངོ་ཚབ་ཚུ་ཏེ་ད་རང་སོ་སོ་གི་ཐུགས་ཀྱི་སྟབས་བདེ་ཧིང་དང་འཁྲིལ་ཏེ་གིས་སྦེ་ཏེ་མར་བཞུགས་རུང་ཡར་བཞེངས་ཏེ་གིས་སྦེ་གསུང་རུང་ཏེ་ཁྱོད་ར་གི་བདེ་སྡུག་དང་འཁྲིལ་ཏེ་གིས་སྦེ་མཛད་གནང་ད། ད་གོ་སྐབས་དང་པ་འགོ་བཙུགས་ཀྱི་གསལ་བཤད་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་སྐར་མ་གསུམ་གྱི་རིང་ལུ་ཕུལཝ་ཨིན་ལགས། ལགས་སོ། ད་རེས་སྤྱི་ཚོགས་གསུམ་པའི་བཙག་འཐུའི་རྩོད་བསྡུར་གྱི་ལས་རིམ་ནང་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་ང་ར་གི་མཉམ་རོགས་གསུམ། ལས་རིམ་འགོ་འདྲེན་འཐབ་གནང་མི་དེ་ལས་དྲི་མེད་རྩེ་སྔ་ཚང་འདེམས་ཁོངས་ཀྱི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དང་པ་ར་ ངེ་གི་ངོ་སྤྲོད་ལོག་སྟེ་ར་ཞུ་བ་ཅིན་ཏེ་ང་ར་གི་མིང་འདི་སྟོབས་རྒྱས་ཟེར་སླབ་ཨིན། ཨིན་འབད་བ་ཅིན་ཡ་འདི་རྒེད་འོག་ནགས་ཚང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཤེས་ཚད་ཀྱི་སྐོར་ལས་འབད་བ་ཅིན་ང་ར་ལོ་ངོ་25ཚུན་ཚོད་ཤེས་ཡོན་སྦྱངས་ཏེ་སྡོད་ཡི་ཟེར་ཞུ་ནི་ཨིན་ལགས། དེ་ཡང་ང་ར་གྲོང་གསེབ་ཀྱི་ཨ་ལོ་ཅིག་ཨིན་རུང་འབྲུག་གཞུང་གིས་བཀའ་དྲིན་ཆེ་ཆེ་སྟེ་སྦེ་ལོ་རིམ་12པ་མཐར་འཁྱོལ་བའི་ཤུལ་ལས་ས་གཏེར་དང་རྡོ་གཏེར་གྱི་སྐོར་ལས་དཔེ་ཆ་ལྟ་ནི་གི་གོ་སྐབས་ཕྱིའི་རྒྱལ་ཁབ་ཨོསི་ཊེ་ལི་ཡ་དང་ཨ་མེ་རི་ཀ་ཟེར་ས་ལུ་ཐོབ་ཅི་ཟེར་ཞུ་ནི་ཨིན་ལགས། ད་དེ་གི་ཤུལ་ལས་གནམ་ལོ་2001ལས་གནམ་ལོ་2013ཚུན་ས་གཏེར་ལས་ཁུངས་ལུ་ས་གཏེར་གྱི་མཁས་མཆོག་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ངེ་གི་ཁ་ཐུག་ལས་གནམ་ལོ་2013ལུ་འབྲུག་གི་མི་སེར་ཚུ་གིས་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་གི་གོ་སྐབས་གནང་མི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། དུས་ཅི་གནམ་ལོ་2018ཀྱི་སྤྱི་ཚོགས་གསུམ་པའི་བཙག་འཐུ་ནང་ང་ར་འདེམས་ངོ་སྦེ་བཅའ་མར་གཏོགས་དགོ་མི་འདི་ཡང་ང་བཅས་ར་མི་དབང་འབྲུག་རྒྱལ་བཞི་པའི་ཐུགས་ལས་འཁྲུངས་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་མི་སེར་ག་ར་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་བཞག་ནི་གི་ཨིན་པས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་སྒྲུབ་ནི་ལུ་ཐབས་ལམ་ལེ་ཤ་ཡོད་པའི་ནང་ལས་དྲག་ཤོས་འདི་དབང་ཚད་ཕྱིར་སྤེལ་འདི་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་ལྟ་བ་འདི་ཡང་དབང་ཚད་ཕྱིར་སྤེལ་འདི་ཨིན་པའི་ཁར་དམིགས་ཡུལ་སྒྲུབ་ཐབས་ལུ་འདས་པའི་གཞུང་གིས་ལོ་5གི་རིང་ལུ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། སྤྱི་ཚོགས་ཚོགས་པ་འདི་གིས་2013ལུ་ཁས་བླངས་གསལ་བསྒྲགས་སྦེ་ཕུལ་མི་འདི་ལོ་5གི་རིང་ལུ་ག་ར་སྒྲུབ་པས་མ་ཚད་ཁས་བླངས་གསལ་བསྒྲགས་ནང་མེད་མི་ཁག་ལེ་ཤ་ཅིག་ར་དཔེ་འབད་བ་ཅིན་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་རྒྱ་སྐྱེད་དེ་ལས་སློབ་གྲྭ་ལྟེ་བ་གཞན་དང་གཞན་ཁག་ལེ་ཤ་སྒྲུབ་ཅི་ཟེར་ཞུ་ནི་ཨིན་ལགས། དེ་མ་ཚད་འཆར་གཞི་12པའི་གི་དོན་ལུ་གཞུང་དང་མི་སེར་གྱི་བར་ན་ཕན་རླབས་ཆེ་བའི་ལས་སྣ་ཚུ་སྔར་བ་ལྷག་ཡར་རྒྱས་གོང་འཕེལ་ལུ་དམིགས་ཏེ་ལེགས་ཤོམ་སྦེ་བརྩམས་གནང་ཡོདཔ་ཨིན་ཟེར་ཞུ་ནི་ཨིན་ལགས། སྤྱི་ཚོགས་གསུམ་པའི་གི་དོན་ལུ་དབང་ཚད་ཕྱིར་སྤེལ་གྱི་ལྟ་བ་ལུ་དམིགས་ཐོག་ལས་ཁས་བླངས་གསལ་བསྒྲགས་ཚུ་གཞན་དང་མ་འདྲཝ་སྦེ་བརྩམས་ཡོདཔ་ཨིན་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་ཚུ་མགྱོགས་པ་ར་ང་བཅས་ཀྱིས་གསལ་སྟོན་འབད་འོང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ཀུན་མཉམ་ཚོགས་པ་གི་ཁ་ཐུག་ལས་གསལ་བཤད་ལགས། ད་རེས་ནཱ་ལུ་བྱོན་གནང་མི་སྐུ་མགྲོན་ཡོངས་ལུ་ད་ཀུན་མཉམ་ཚོགས་པ་གི་ངོ་ཚབ་ཚེ་རིང་དབང་ཆེན་ང་གིས་སྦེ་ག་ར་ལུ་སྐུ་གཟུགས་བཟང་པོ་དང་ཏེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། དང་པ་ར་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ཞི་བདེ་དང་ཏེ་གཅིག་མཐུན་བཟོ་གནང་མི་ང་བཅས་ར་གི་གོང་མ་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཕུལ་ནི་ཟེར་ཞུ་ནི། དེ་དང་གཅིག་ཁར་ཀུན་མཉམ་ཚོགས་པ་གི་ངོ་རྟགས་འདི་ཀུན་མཉམ་འཁོར་ལོ་གི་ནང་ན་ནོར་བུ་སྣ་ལྔ་ཡོདཔ་ཨིན་ཟེར་ཞུ་ནི་ལགས། ཀུན་མཉམ་ཟེར་བའི་གི་དོན་དག་འདི་ང་བཅས་ར་ན་གཞོན་ཟེར་ནི་མེད། རྒས་ཤོས་ཟེར་ནི་མེད། གཡུས་ཁ་ལུ་སྡོད་མི་ཟེར་ནི་མེད། གྲོང་གསེབ་དང་ལྟེ་བ་ནང་ལུ་ཟེར་ནི་མེད། ག་འབད་དེ་འབད་ས་ཅི་རུང་ག་ར་མི་གཅིག་ཨིན་ཟེར་བའི་གི་ད་ཞི་བདེ་ལུ་གཞི་བཞག་སྟེ་གི་སྦེ་ཀུན་མཉམ་ཟེར་དེ་སྦེ་སླབ་ཨིན་ཟེར་ཞུ་ནི་ཨིན་ལགས། ཀུན་མཉམ་ཚོགས་པ་གི་ལྟ་བ་འདི་གཞན་ཕན་དང་ལོ་ལྔའི་རྒྱབ་ལས་ཟེར་མི་འདི་ཨིན་ལགས། གཞི་རྩ་ཡང་གསུམ་ཡོད་པའི་གཞི་རྩ་གསུམ་འདི་དང་པམ་འདི་ངན་ལྷད་བཀག་ཐབས་འབད་ནི་འདི་ཨིན་ཟེར་ཞུ་ནི་ཨིན་ལགས། གཉིས་པ་འདི་གི་ཐད་ཁར་ལྷོདཔ་ད་ལུ་ད་ཅི་ཞུ་དོ་བཟུམ་ཅིག་འཕྲལ་ལུ་རྐྱངམ་ཅིག་མེན་པར་ཕུགས་ལུ་དམིགས་ཏེ་གི་སྦེ་སྲིད་བྱུས་ལམ་ལུགས་འདི་ཚུ་བརྩམ་ནི་ཨིན་ཟེར་ཞུ་ནི་ལགས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཀུན་མཉམ་ཚོགས་པ་འདི་རང་དབང་སྦེ་བཞག་ནི་འདི་ཨིན་ཟེར། གཞི་རྩ་གསུམ་གཞི་རྩ་འདི་འདི་གསུམ་ལུ་གཞི་བཞག་སྟེ་གི་སྦེ་དེ་སྦེ་ཡོདཔ་ཨིན་ཟེར་ཞུ་ནི། ལྟ་བ་དང་གཞི་རྩ་དང་འཁྲིལ་བའི་གི་ད་གཙོ་འཛིན་འདི་ང་བཅས་ར་ད་དཔེ་ཆ་ནང་ལས་ནང་པའི་གི་དཔེ་ཆ་ནང་ལས་ག་དེ་སྦེ་ཐོནམ་སྨོ་ཟེར་བ་ཅིན། བྱ་བ་ཟིན་པ་མེད་པ་ན། གྲུ་ཡི་ཕ་རོལ་ཕྱིན་མི་འགྱུར་ཟེར། ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐར་མིན་ཟེར། ལྟ་བ་ག་དེ་ཅིག་ལེགས་རུང་ལེགས། གཞི་རྩ་ག་དེ་ཅིག་ལེགས་རུང་ལེགས། འདི་གི་གཙོ་འཛིན་འདི་སྒྲིང་སྒྲི་སྦེ་ལག་ལེན་འཐབ་མི་མི་འདི་སྒྲིང་སྒྲི་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ལྟ་བ་དང་གཞི་རྩ་འདི་ག་དེ་སྦེ་ལེགས་ཏེ་འབད་ས་ཅི་རུང་ཁུངས་མེད། ང་བཅས་ཀུན་མཉམ་ཚོགས་པ་ནང་འབད་བ་ཅིན་ལྟ་བ་དང་གཞི་རྩ་དང་མཐུན་པའི་གི་ ཏེ་ད་གཙོ་འཛིན་དྲག་ཤོས་ཨམ་གནས་བརྟན་བཟང་མོ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་བཀོད་ཁྱབ་འདི་ང་བཅས་ར་འབྲུག་མཉམ་རུབ་ཚོགས་པ་ལུ་ཨིན་པས། ཏེ་མ་པ་ལས་རིམ་ནང་བྱོན་མི་ཚུ་གིས་འདི་མཁྱེན། ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་གིས་ཏེ་ད་ང་བཅས་ཀྱི་འགོ་བཙུགས་ཀྱི་གསལ་བཤད་ཀྱི་གནད་དོན་ག་ཅི་ཨིན་ན་ཟེར་མི་འདི་ཏེ་འདི་ཚུ་ང་ར་ད་ཅི་ལས་ར་ང་བཅས་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ལས་རིམ་འགོ་མ་བཙུགས་པའི་ཧེ་མ་ལས་ར་ཁོང་ར་ལུ་མ་བཏུབ་བཏུབ་སྦེ་ར་ཏེ་ཞུ་ཡི་ཟེར་ཞུ་ནི་ལགས། གཙོ་བོ་ང་བཅས་ར་གི་འདེམས་ཁོངས་དང་དེ་ལས་ཚོགས་པ་གི་ལྟ་བ་གཞི་རྩ་འདེམས་ཁོངས་ནང་ལུ་ཁག་ཆེ་བའི་གནད་དོན་གྱི་ཐོག་ལས་འགོ་བཙུགས་ཀྱི་གསལ་བཤད་ནང་ལུ་ཏེ་ཁོང་ར་གི་ཐུགས་འདོད་ལྟར་དུ་སྦེ་གསུང་ནི་ཨིན་ཟེར། དེ་ལས་གཅིག་འདི་ད་ངོ་ཚབ་ཚུ་གི་ཁ་ཐུག་ལས་ད་ཨ་ནི་བཟུམ་གསལ་བཤད་ཕུལཝ་ད་ལུ་ཏེ་ད་དྲི་བ་འདི་ཨ་ནི་གི་ནང་ན་ལས་གསུང་དགོཔ་ལས་བརྟེན་ཏེ་གིས་སྦེ་ཏེ་ད་ག་ཅི་གསུང་ཡི་ག་ཏེ་ཟིན་བྲིས་རེ་འཐབ་གནང་ཚུགས་པ་ཅིན་ཏེ་ང་བཅས་ལྟ་མ་དྲི་བ་འདི་དྲིཝ་ད་ལུ་ཏེ་སྟབས་བདེ་ཏོག་ཏོ་འོང་ནི་མས་ལགས། འདི་ང་ཐུགས་ཀྱི་དྲན་གསོ་སྦེ་ཚོགས་པ་བཞི་ཆ་ར་ལུ་ཏེ་ཐུགས་ཀྱི་དྲན་གསོ་སྦེ་ཞུ་ཡི་ཟེར་ཞུ་ནི་ལགས། ད་གོ་སྐབས་ཕུལ་ནི་ལགས། སྐུ་གཟུགས་བཟང་པོ་ལགས། ད་རིས་རྫོང་ཁག་21 རྒེད་འོག་205གི་མི་སེར་ཆེ་འབྲིང་ཆུང་གསུམ་ཆ་མཉམ་གྱི་སྐུ་མདུན་ལུ་ད་རུང་ར་ང་བཅས་འབྲུག་མཉམ་རུབ་ཚོགས་པ་བཅར་དོ་ཟེར་ཞུ་ནི། ཨ་ནེ་སྦེ་བཅར་དགོ་མི་གི་རྒྱུ་མཚན་འདི་ཡང་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་གསརཔ་འབད་ནི་འདི་གིས་ཏེ་ང་བཅས་ར་ག་ར་འབད་རུང་ར་དམངས་གཙོ་གི་རིང་ལུགས་མི་ཆེ་འབྲིང་ཆུང་གསུམ་ཆ་མཉམ་གྱིས་དམངས་གཙོ་གི་རིང་ལུགས་འདི་གཞི་འགྱམ་སྒྲིང་སྒྲི་བཙུགས་དགོ་ཟེར། ང་བཅས་ར་དམངས་གཙོ་གི་རིང་ལུགས་འདི་ཕོ་རྒྱ་བཙུགས་བཅུག་དགོ་ཟེར་ང་བཅས་ག་ར་གིས་ཞལ་འཆམ་པས་ཟེར་ཞུ་ནི། དེ་འབད་ནི་འདི་གིས་ཏེ་དམངས་གཙོ་གི་རིང་ལུགས་འདི་གཞི་འགྱམ་སྒྲིང་སྒྲི་སྦེ་བཙུགས་དགོ་པ་ཅིན་ང་བཅས་ཀྱི་དམངས་གཙོ་གི་རིང་གསརཔ་འགོ་བཙུགསཔ་ད་ར་ང་བཅས་ར་གི་ཚོགས་པ་མངམ་སྦེ་འཐོན་མ་ཚུགས་པ་ཅིན་ཏེ་ནཱ་ཚོགས་རྒྱན་བཙུགས་མི་གི་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་གདམ་འཐུ་རྐྱབ་ནི་གི་དོན་ལས་གདམ་ཁ་མངམ་སྦེ་མི་ཐོབ་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་ང་བཅས་ནཱ་མི་སེར་ཚོགས་རྒྱན་བཙུགས་མི་ཆ་ཁྱབ་ལུ་ཏེ་ང་བཅས་ར་གིས་གདམ་ཁ་མངམ་སྦེ་གདམ་འཐུ་མངམ་སྦེ་མཛད་ནི་གི་དོན་ལས་ཏེ་གདམ་ཁ་ཅིག་ང་བཅས་ཡང་ཕུལ་དོ་ཟེར་ཞུ་ནི། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་གསརཔ་འབད་ནི་འདི་གིས་ང་བཅས་ར་གི་དམངས་གཙོ་གི་རིང་ལུགས་འདི་ལུ་ཏེ་ཕོ་རྒྱ་བཅུག་ནི་གི་དོན་ལས་ང་བཅས་ཀྱིས་ཐབས་ཤེས་གནས་སྐབས་མ་བཏོནམ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ང་བཅས་ར་གི་དམངས་གཙོ་གི་རིང་ལུགས་འདི་རོགས་ཕྱིའི་རྒྱལ་ཁབ་མེདཔ་འགྱོ་ས་ལེ་ཤ་ར་མཇལ་ཡི། དེ་བཟུམ་སྦེ་མེདཔ་འགྱོ་ནི་གི་ཉེན་ཁ་སྦོམ་སྦེ་ར་མཇལ་དོ་ཟེར་ཞུ་ནི་ཨིན་ལགས། ཚོགས་པ་རེམ་ཉིནམ་གྱི་ཕྱག་ལུ་ར་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ནངས་པ་གནངས་ཚེ་ཏེ་ཡུན་ཐག་རིངམོ་སྦེ་འགྱོ་བའི་སྒང་ལས་ཏེ་ཚོགས་པ་འདི་ཡང་དང་པ་ར་བཏང་འོང་། གཉིས་པ་ལུ་ཏེ་ང་བཅས་ར་གི་གདམ་ཁ་ཕུལ་མི་མངམ་སྦེ་འཐོན་མི་བཏུབ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་དམངས་གཙོ་རིང་ལུགས་འདི་སྒྲིང་སྒྲི་བཟོ་དགོ་པ་ཅིན་ཏེ་ང་བཅས་ར་གིས་གདམ་འཐུ་རྐྱབ་ནི་གི་དོན་ལས་གདམ་ཁ་མངམ་སྦེ་ཕུལ་ནི་འདི་གལ་ཆེ་ཟེར་ཞུ་ནི། རྒྱུ་མཚན་འདི་ལུ་བརྟེན་ཏེ་གིས་སྦེ་ད་རིས་ང་བཅས་ནཱ་མི་སེར་འདི་ཚུ་གི་སྐུ་མདུན་ལུ་བཅར་དོ། ཏེ་ང་བཅས་ར་གི་ཏེ་ང་བཅས་ཀྱིས་ཞུ་མི་འདི་ཏེ་ང་བཅས་ར་ལོ་ལྔ་ལྔ་གི་རྒྱབ་ཁ་ལུ་ཏེ་ང་བཅས་ར་གི་ཚོགས་རྒྱན་བཙུགས་ནི་གི་ལམ་ལུགས་བཟོ་བཞག་མི་འདི་ཡང་ཏེ་ང་བཅས་ར་མངམ་སྦེ་ཏེ་ང་བཅས་ར་གི་མི་སེར་འདི་ཚུ་གིས་ཏེ་གདམ་ཁ་མངམ་སྦེ་ཐོབ་ནི་གི་དོན་ལས་ཨིན་ཟེར་ཞུ་ནི། དེ་འབད་ནི་འདི་གིས་ཏེ་ང་བཅས་ར་གི་ད་རིས་ང་བཅས་མི་སེར་དམངས་ཀྱིས་ཏེ་ང་བཅས་ར་གི་ཏེ་ལོ་ལྔ་ལྔ་གི་རྒྱབ་ཁ་ལས་ཏེ་ཚོགས་པ་འོས་འབབ་ཡོད་མི་ཚོགས་པ་འདི་ཚུ་སོ་ཡི་སོ་ཡི་གནང་ནི་འདི་གལ་ཆེ་ཟེར་ཞུ་ནི་ལགས། ཏེ་ཨ་ནེ་སྦེ་ནཱ་རྐྱབ་ད་ལུ་ད་རུང་ར་ང་བཅས་ཀྱིས་ཨ་ནེ་སྦེ་གལ་ཆེ་ཟེར་ང་བཅས་ར་གིས་སོ་ཡི་སོ་ཡི་གནང་དགོ་ཟེར་ཨ་ནེ་སྦེ་ར་ལགཔ་སྟོངམ་སྦེ་རྐྱབ་རྩ་ལས་ར་མེན་ཟེར་ཞུ་ནི་ལགས། ང་བཅས་ཀྱིས་ནཱ་གི་སྦུག་གི་སྐུ་མདུན་ལུ་ང་བཅས་ཀྱི་ཕྱག་མཇལ་ཏེ་ལེ་ཤ་ཡོད་པའི་ནང་ལས་ང་བཅས་ཀྱི་གསོ་བའི་གི་ཞབས་ཏོག་འདི་ཚུ་ཏེ་ཡར་རྒྱས་བཏང་ནི། ཏེ་ག་ར་སླབ་ནི་འདི་ཏེ་དུས་ཚོད་མིན་འདུག། ཤེས་རིག་གི་ནང་ལུ་ཡང་གནམ་མེད་ས་མེད་ལེགས་ཤོམ་སྦེ་བཟོ་སྟེ་ཡོད། དེ་ལས་སོ་ནམ་གོང་འཕེལ་འདི་ཡང་གནམ་མེད་ས་མེད་ཁག་ཆེ། ང་བཅས་ཀྱི་ནཱ་སོ་ནམ་གྱི་འབྲས་བུ་འདི་ཚུ་ག་ཅི་ར་འབད་རུང་ར་ང་བཅས་གཞུང་གིས་སྦེ་ཉོ་སྟེ་གིས་སྦེ་ཏེ་ང་བཅས་ཀྱིས་བཀྲམ་སྤེལ་འབད་དེ་གིས་སྦེ་ནཱ་བུ་དཀའཝ་མ་སྤྱད་སྦེ་བཟོ་ནི་གི་འཆར་གཞི་དང་སྲིད་བྱུས་འདི་ཚུ་ཡོད། ཨམ་སྲུ་འདི་ཚུ་འབད་རུང་ར་ཏེ་ང་བཅས་ར་གི་གཞུང་གིས་ཏེ་གཞུང་གཡོག་འབད་མི་རྐྱངམ་ཅིག་ལུ་མ་གཟིགས་པར་འབད་ཞིནམ་ལས་ང་བཅས་ལུ་གཞུང་གོ་སྐབས་ཐོབ་པ་ཅིན་ཏེ་ཨམ་སྲུ་གཡུས་ཁ་ལུ་ཡོད་མི་ཨམ་སྲུ་འདི་ཚུ་ལུ་ཡང་ཏེ་ང་བཅས་ཀྱིས་ཏེ་ད་ལས་རིམ་འདི་ལེགས་ཤོམ་སྒྲིག་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་འགོ་བཙུགས་གསལ་བཤད་ཀྱི་འདི་ང་བཅས་འབྲུག་ཕུན་སུམ་ཚོགས་པ་ལུ་ཕུལ་ཡི་ལགས། ལགས་སོ། སྐུ་གཟུགས་བཟང་པོ་ལགས། ཏེ་ད་རིས་ང་བཅས་ར་ནཱ་ང་བཅས་ར་སྲིད་ཚོགས་བཞི་གི་ངོ་ཚབ་ཀྱི་བར་ན་ཏེ་གྲོས་བསྡུར་གྱི་ལས་རིམ་ནང་ཏེ་གཟིགས་པར་བྱོན་གནང་མི་སྐུ་མགྲོན་ལྷན་རྒྱས་ཡོངས་ལུ་ཏེ་ང་རའི་ཁ་ཐུག་ལས་ཏེ་དྲོ་པ་བདེ་ལེགས་དང་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་ལོ་100གི་རིང་ལུ་ཏེ་མངའ་བདག་རིན་པོ་ཆེ་རིམ་བྱོན་གྱི་དབུ་ཁྲིད་བཟང་པོ་གི་མངའ་འོག་ལུ་ཏེ་གོང་འཕེལ་མ་འདྲཝ་སྦེ་ཐལ་ཏེ་གིས་སྦེ་ང་བཅས་མི་སེར་འདི་ཚུ་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་སྡོད་པའི་གི་ནམ་དུས་ར་2008གི་ལུ་ཏེ་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱིས་དམངས་གཙོ་གི་རིང་ལུགས་འདི་ཏེ་ང་བཅས་ར་མི་སེར་འདི་ཚུ་ལུ་སྤྲོད་གནང་། ཏེ་ང་བཅས་ར་གཞུང་སྐྱོང་ནི་གི་འགན་ཁུར་མི་སེར་ལུ་སྤྲོད་གནང་ཡི་ཟེར་ཞུ་ནི། ཏེ་དེ་སྒང་ལུ་ང་ར་ཡང་ཏེ་ནཱ་མི་སེར་ཆ་ཁྱབ་ཀྱི་ཏེ་ཆ་རོགས་ ཏེ་མཛད་པ་ལས་བརྟེན་ཏེ་འདི་ནང་ལུ་བཅའ་མར་གཏོགས་ནི་གི་དུས་ཚོད་སྐལ་བ་བཟང་པོ་གི་དུས་ཚོད་ནང་ལུ་ཏེ་གོ་སྐབས་ལེགས་ཤོམ་སྦེ་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ནང་ཐོབ་མི་འདི་ལུ་ཏེ་གཙོ་བོ་ར་ང་བཅས་ར་མངའ་བདག་རིན་པོ་ཆེ་ཡབ་སྲས་གཉིས་དང་མི་སེར་ཚུ་གི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ལོ་ངོ་ལྔ་གི་རིང་ལུ་ཏེ་གཞུང་སྐྱོང་དང་ཏེ་ལྡོག་ཕྱོགས་ཀྱི་ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཕྱག་ཕྱིད་ཞུ་ནི་གི་ཉམས་མྱོང་ལེགས་ཤོམ་སྦེ་ར་ཐོབ་སྟེ་ཡོད་ཟེར་ཞུ་ནི། ཏེ་ད་ལས་ཕར་འབད་དེ་འབད་རུང་ཉམས་མྱོང་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ལོག་སྟེ་ར་མི་སེར་དང་ཏེ་རྒྱལ་ཁབ་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་གྱི་ཏེ་མངའ་འོག་ལུ་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་ནི་སྦེ་རྩིས་ཚོགས་གསུམ་པའི་གི་ནང་ལུ་ཡང་ལོག་སྟེ་ར་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ཏེ་གཞི་རྩ་འདི་ཏེ་མ་གཞི་གི་སྤྱིར་བཏང་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ནི་ར་ཨིན་ལགས། ཏེ་འདི་གི་ནང་ན་ལས་ཏེ་ལྷག་པར་དུ་ང་བཅས་ར་གཙོ་བོ་བསྟེན་དགོཔ་འདི་ང་བཅས་ར་འབྲུག་རྒྱལ་ཁབ་འདི་ཏེ་དམངས་གཙོ་གི་རྩ་ཁྲིམས་ཅན་གྱི་རྒྱལ་བརྒྱུད་ཀྱི་རིང་ལུགས་འདི་ཨིན་ཟེར་ཞུ་ནི། ཏེ་ཨ་ནི་རྒྱལ་བརྒྱུད་ཀྱི་རིང་ལུགས་འདི་བརྟན་ཏོག་ཏོ་སྦེ་བཟོ་ནི་གི་ཏེ་ཐབས་ཤེས་སྒྲིག་དགོ་ཟེར་ཞུ་ནི་ལགས། ཏེ་འདི་ང་བཅས་ར་རང་དབང་རང་བཙན་དང་ཏེ་སྲུང་སྐྱོབ་ཏེ་མི་སེར་གྱི་བདེ་སྲུང་དང་ཞི་བདེ་གཅིག་སྒྲིལ་དང་མཐུན་ལམ་ཏེ་དགའ་སྐྱིད་ཕུན་སུམ་ཚོགས་པའི་གི་མི་སྡེ་ཏེ་སྒྲིང་སྒྲིང་ཅིག་བཟོ་ནི་གི་ཏེ་ཐབས་ཤེས་ང་བཅས་ར་ཁ་ཐུག་ལས་ཏེ་ཕུལ་དོ་ཟེར་ཞུ་ནི་ལགས། ཏེ་ང་བཅས་རའི་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་བཟུམ་ཅིག་འབད་བ་ཅིན་དུས་ཅི་ཏེ་དུམ་གྲ་ཅིག་དབྱེ་བ་གསུམ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་དང་པ་ང་བཅས་ར་གི་རྒྱལ་ཡོངས་ཀྱི་དཀའ་ངལ་སེལ་ནི་གི་ཁས་བླངས་ཅིག། གྲོང་གསེབ་ཀྱི་དཀའ་ངལ་སེལ་ནི་གི་ཁས་བླངས་ཅིག། ཏེ་མཐའ་མ་ལུ་ཏེ་ང་བཅས་ར་ཁྲོམ་ཚོགས་ནང་ལུ་ཞུ་མི་གི་ཏེ་འདི་ཚུ་གི་དོན་ལས་ཏེ་ཁས་བླངས་ཏེ་ལོགས་སུ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཏེ་དུམ་གྲ་ཅིག་ཞུ་བ་ཅིན་ལགས། ཏེ་ང་བཅས་ར་རྒྱལ་ཡོངས་ཀྱི་ཏེ་ཁས་བླངས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རང་མགོ་རང་འདྲོངས་ཀྱི་སྲིད་བྱུས་2020གི་ཨིན་ལགས། ཏེ་ཨིནམ་ད་ལུ་ཏེ་དེ་ལུ་ང་བཅས་ར་སྲིད་ཚོགས་འདི་ཚུ་གིས་ཏེ་ཆ་གནས་ཅིག་མ་བཞགཔ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་2025ལུ་ཏེ་ལོག་སྟེ་ར་རང་མགོ་རང་འདྲོངས་བཟོ་ནི་གི་ཏེ་དམིགས་གཏད་འདི་ང་བཅས་ཀྱིས་ཤུགས་བཏོན་ནི་ཟེར་ཞུ་ནི་ལགས། ཏེ་གཅིག་འདི་དཀའ་ངལ་འདི་ལཱ་གཡོག་ཨིན་མས་ལགས། ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་ཏེ་འབོར་ཆེ་ཏོག་ཏོ་སྦེ་ར་ལོ་གཅིག་བ་གཅིག་ཡར་སེང་འགྱོ་སྟེ་ར་ཡོད་ཟེར་ཞུ་ནི་ལགས། ཏེ་དེ་ལུ་ཡང་ང་བཅས་ཀྱི་ཁ་ཐུག་ལས་ཏེ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་2གི་འོག་འཇུག་བཞག་ནི་གི་ཏེ་ཁས་བླངས་ཕུལ་དོ་ཟེར། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ལྡོག་སྟེ་སྒྲུབ་ནི་གི་ཁས་བླངས་ཅིག་ག་ཅི་ཡོདཔ་ཟེར་བ་ཅིན་ཏེ་གློག་མེ་གི་འཕྲུལ་ཁང་གསུམ་ཉུང་ཤོས་ར་གསུམ་བཙུགས་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། དེ་གི་གྲས་ལས་གཅིག་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གློག་ཤུགས་ཐོན་ཤུགས་སྦོམ་ཤོས་ཅིག་ཨིན་མི་ཏེ་ཀུ་རི་གོང་རི་འདི་བཙུགས་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་ང་བཅས་ཀྱི་འགོ་བཙུགས་ཀྱི་གསལ་བཤད་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ནཱ་ལས་ཕར་ང་བཅས་དྲི་བཀོད་ཀྱི་ལས་རིམ་ཨིན་ལགས། ཏེ་ད་དྲི་བཀོད་ཀྱི་ལས་རིམ་འབདཝ་ད་ལུ་ད་ང་ད་ཅི་ཞུ་དོ་བཟུམ་སྦེ་ད་དྲི་བ་འདི་སྐར་མ་1་ལན་འདི་སྐར་མ་2ཨིན། ད་གོ་རིམ་འདི་ད་ནཱ་ལས་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཕར་ར་འགོ་བཙུགས་ཏེ་གི་སྦེ་འགྱོ་ནི་ཨིན་ལགས། ད་ཨ་ནི་འབདཝ་ད་ད་ལྟོ་གི་ད་ཅི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་གསལ་ཞུ་ཕུལ་མི་འདི་ནང་ལུ་ད་ཁོང་ངོ་ཚབ་གསུམ་གྱི་ཁ་ཐུག་ལས་ད་གོ་སྐབས་རིམ་པ་དང་འཁྲིལཝ་ད་ལུ་ཀུན་མཉམ་ཚོགས་པ་ཨིན་པས། ཀུན་མཉམ་ཚོགས་པའི་གི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་ལུ་ཏེ་དྲི་བ་བཀོད་ནི། ད་ལན་ཕུལ་ནི་གི་དང་པ་འདི་ང་བཅས་དམངས་གཙོ་ཚོགས་པ་ལུ་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ་ལགས། དྲི་བ་བཀོད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀུན་མཉམ་ཚོགས་པ་གི་ཁོངས་དེ་ལས་དྲི་བ་ཟེར་དེ་འབད་ས་ཅིག་རུང་ད་ང་བཅས་ལྟ་བ་ཟེར་མི་འདི་ག་བཟུམ་ཅིག་ཨིན་ན་འདི་གི་སྐོར་ལས་བཤད་པ་ཐུང་ཀུ་ཅིག་རྐྱབ་གེ་ལགས། ལྟ་བ་ཟེར་མི་འདི་ལོ་ལྔ་གི་བར་ན་ལུ་སོ་ཡི་སོ་ཡི་འགྱོ་དཔ་འདྲཝ་ཅིག་འབད་བ་ཅིན་ལྟ་བ་གི་གྲལ་ཁར་མི་ཚུདཔ་འོང་ཟེར་མནོཝ་མས། ད་ང་བཅས་ར་ཀུན་མཉམ་ཚོགས་པ་གི་ལྟ་བ་འདི་ད་གཞན་ཕན་དང་ལོ་ལྔའི་རྒྱབ་ལས་ཟེར་མི་འདི་ཨིན་ལགས། ད་ནཱ་མི་སེར་དམངས་གཙོ་ཚོགས་པ་གི་ཁོངས་ལས་ལྟ་བ་འདི་ད་དབང་ཚད་ཕྱིར་སྤེལ་གྱི་ཨིན་མས། ད་འདི་ལོ་ལྔ་གི་ནང་འཁོད་ལུ་དབང་ཚད་ཕྱིར་སྤེལ་འདི་ག་དེ་སྦེ་ད་མི་སེར་ལུ་དབང་ཚད་སྤྲོད་ནི་ཨིན་ན་དེ་གི་སྐོར་ལས་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། མ་པ་ང་བཅས་ཀྱི་ལྟ་བ་འདི་མ་པ་དབང་ཚད་ཕྱིར་སྤེལ་ཨིན། ཏེ་དབང་ཚད་ཕྱིར་སྤེལ་ལུ་ཏེ་ལོ་ལྔ་གི་རིང་ལུ་འདས་པའི་ལོ་ལྔ་གི་རིང་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་ཏེ་དབང་ཚད་ཕྱིར་སྤེལ་ཟེརཝ་ད་ལུ་མ་པ་དབང་ཚད་འདི་གཞུང་ལྟེ་བ་ལུ་རྐྱངམ་ཅིག་མེན་པར་འབད་ཞིནམ་ན་ཏེ་ཡར་རྒྱས་གོང་འཕེལ་འགྱོ་དགོ་པ་ཅིན་ཏེ་དབང་ཚད་འདི་ཕར་ས་གནས་གཞུང་ལས་ཕར་ཏེ་འབྲེལ་བ་ཡོད་པའི་ལས་སྡེ་དང་ཨ་ནི་ཚུ་ལུ་སྤེལ་དགོཔ་འདི་གལ་ཆེ་ཟེར་ཏེ་ནཱ་བུ་གིས་མཁྱེན་ད་གཟིགས་ས་ཨིན། ཏེ་ཨ་ནི་འབད་ནི་འདི་གིས་ད་འདས་པའི་ལོ་ལྔ་གི་རིང་ལུ་ཏེ་དམངས་གཙོ་ཚོགས་པ་གཞུང་སྐྱོང་སྦེ་བཞུགས་པའི་སྐབས་སུ་ལུ་ཏེ་ད་ས་གནས་གཞུང་འདི་ག་དེམ་ཅིག་སྒྲིང་སྒྲིང་བཟོ་ཡི་ག་ནཱ་བུ་གིས་མཁྱེན། ཏེ་འཆར་དངུལ་ལས་འབད་རུང་ཏེ་ག་ཅི་ར་འབད་རུང་ཏེ་དབང་ཚད་འདི་ཏེ་ས་གནས་གཞུང་གནངམ་ད་ལུ་དབང་ཚད་དང་གཅིག་ཁར་ལུ་འགན་ཁུར་དང་འགན་འཁྲི་ཏེ་རིགས་སྦོམ་སྦེ་གནང་། ཏེ་འགན་ཁུར་དང་འགན་འཁྲི་རིགས་སྦོམ་སྦེ་གནངམ་ད་ལུ་ཏེ་ལཱ་ཡང་གནམ་མེད་ས་མེད་འབད་དགོ་པས། ཏེ་ཨ་ནི་འབད་ནི་འདི་གིས་ཏེ་ཁོང་ས་གནས་གཞུང་གི་འགོ་ཁྲིདཔ་ཆ་ཁྱབ་ལུ་ཏེ་ ལྟོ་ལུ་སྦེ་ཡར་སེང་འབད། དེ་ལས་ཏེ་ཕར་ཚུར་འགྲོ་འགྲུལ་འབད་ནི་དེ་གིས་འབད་ནི་གི་དོན་ལུ་ཏེ་ག་རི་བོ་ལེ་རོ་ཏེ་ཨ་ནི་ཚུ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་འབད་རུང་ར་ང་བཅས་ཀྱིས་འཕྲོ་མཐུད་ཏེ་དབང་ཚད་ཕྱིར་སྤེལ་གྱི་འཕྲོ་མཐུད་ཀྱི་ལཱ་འབད་ནི་གི་ད་གཙོ་རིམ་ཚུ་མ་འདྲཝ་ཁག་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་གཙོ་རིམ་གཅིག་འདི་ཁག་ཆེ་ཤོས་གཅིག་འདི་ད་རྒེད་འོག་ནང་བཞིན་མ་དངུལ་ཧེ་མ་འབད་བ་ཅིན་ད་འབུམ་20་ར་ཨིན། ད་གལ་སྲིད་ག་དེམ་ཅིག་སྦེ་ང་བཅས་དམངས་གཙོ་ཚོགས་པ་འདི་གཞུང་སྐྱོང་སྦེ་ལོག་བྱོན་པ་ཅིན་ད་རྒེད་འོག་ནང་བཞིན་མ་དངུལ་འདི་ཡང་ཏེ་འབོར་ཆེ་ཏོག་ཏོ་སྦེ་འབུམ་50་ལུ་བསྐྱེད་དོ་ཟེར་ཞུ་ནི་ཨིན་ལགས། འདི་གི་ནང་དེ་ཉིད་ལས་ད་ང་བཅས་ར་གི་རྒེད་འོག་གི་ཨ་ནི་ལགས་སོ་བཀའ་དྲིན་ཆེ། ད་དྲི་བ་ཕུལ་ནི་འདི་འབྲུག་མཉམ་རུབ་ཚོགས་པ་ལགས་ད་རུང་། ལགས་སོ་ལགས། ང་བཅས་ཀྱི་ད་འཆར་གཞི་12པ་འདི་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་གི་འགོ་ཁྲིད་ཐོག་ལས་སྦེ་བཞེངས་ནི་འདི་གིས་ད་ང་བཅས་ར་གི་གསར་ཤོག་ཨ་ནི་ནང་ལུ་ཏེ་ང་བཅས་ར་གི་སློབ་གྲྭ་འདི་586་ཡོད་ས་ལས་ཏེ་200་ལུ་མར་ཕབ་རྐྱབ་ནི་ཨིན་ཟེར་སློབ་གྲྭ་ལྟེ་བ་བཟོ་ནི་ཨིན་ཟེར་མས། འདི་ཚུ་ག་དེ་སྦེ་འཆར་གཞི་ག་དེ་སྦེ་བརྩམས་ཏེ་གི་སྦེ་གཡུས་ཁ་ལུ་སློབ་གྲྭ་མ་བཞག་ནི་གི་འཆར་གཞི་ཨིན་ན། ཏེ་ག་དེ་སྦེ་ཡོདཔ་ཨིན་ན་འདིའི་སྐོར་ལས་ཨ་ཙི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ཏེ་ང་བཅས་ཨ་ནི་དམངས་གཙོ་ཚོགས་པ་གིས་སློབ་གྲྭ་འདི་200་ལས་མར་ཕབ་བཏང་ནི་ཟེར་མི་འདི་ཏེ་ཨ་ཙི་ཅིག་ད་ཅི་ལས་ཕར་བཏང་མི་གི་ཨ་ནི་གནས་ཚུལ་འདི་མི་བདེན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་འཆར་གཞི་ག་ཅི་སྨོ་ཡོད་ཟེར་བ་ཅིན་ད་སློབ་གྲྭ་འདི་ཁག་ཆེཝ་སྦེ་ག་གིས་ཡང་མཁྱེན་ལགས། ད་ཨ་ནི་འབད་ནི་འདི་གིས་ད་གདམ་ནི་འདི་ཕར་བཞག་ལོག་སྟེ་ར་ལགས་ང་བཅས་ད་ལྟོ་སློབ་གྲྭ་ལྟེ་བ་65་གཞི་བཙུགས་འབད་དེ་ད་ལྟོ་ཚུན་ཚོད་ཏེ་ནཱ་ལས་ཕར་བསྡོམས་ལུ་སློབ་གྲྭ་ལྟེ་བ་205་ལུ་ཏེ་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ད་གདམ་ནི་གི་མེན་པར་ལགས་ང་བཅས་ར་སློབ་གྲྭ་འདི་གནམ་མེད་ས་མེད་ཁག་ཆེ། ད་སློབ་གྲྭ་ལྟེ་བ་205་གཞི་བཙུགས་འབད་ནི་ཟེརཝ་ད་ལུ་དོ་རུང་སློབ་གྲྭ་ཆེ་བ་དང་མི་སྡེ་གི་ཨ་ནི་ག་ཅི་ལོ་སློབ་གྲྭ་ཆུང་བ་ཚུ་གདམ་ནི་གི་ཨིན་སྨོ་ཟེར་མནོ། འདི་ཡང་མེན་ཟེར་ཞུ་ནི་ཨིན་ལགས། ད་སློབ་གྲྭ་ཡོད་རིགས་ཚུ་ཅིག་ནེ་སྦེ་ར་བཞག་སྦེ་ཏེ་སློབ་གྲྭ་ལྟེ་བ་འདི་ང་བཅས་ར་ད་སློབ་གྲྭ་ལྟེ་བ་གི་ཕན་པ་འདི་རྒྱ་ཆེ་སྦེ་ར་ཏེ་ད་མི་སེར་ཚུ་གིས་མཁྱེན། ཨ་ནི་འབད་ནི་འདི་གིས་སློབ་གྲྭ་ལྟེ་བ་འདི་ཡར་205་ལུ་ང་བཅས་ཡར་སེང་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ང་ར་གི་དྲི་བ་ཡང་ཡོདཔ་ཅིག་ཏེ་གཅིག་མཚུངས་ཙམ་ཅིག་སྦེ་མས་ལགས། ཨིན་ནི་འབད་རུང་ང་ར་གི་འདི་ད་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་ཨིན། ཏེ་དབང་ཚད་འདི་མར་ས་གནས་གཞུང་ལུ་གནང་ནི་ཟེར་ཏེ་ཕྱིར་སྤེལ་ཨིན་ཟེར་མས་ལགས། ཏེ་དེ་འབདཝ་ད་ཏེ་མར་ས་གནས་གཞུང་གིས་ཏེ་ཁོ་ར་གི་བློ་འདོད་དང་འཁྲིལ་ཏེ་རོགས་ཁོང་གི་བསམ་པའི་གི་རེ་འདོད་དང་འཁྲིལ་ཏེ་ཏེ་སློབ་གྲྭ་འདི་ཚུ་ཏེ་ཆུང་ཀུ་ཨ་ལོ་ཆུང་ཀུ་འདི་ཚུ་བཙུགས་ནི་གི་དོན་ལས་རང་གི་གཡུས་དང་གཡུས་སྒོ་གི་ཉེ་འདབས་ལུ་བཞག་དགོ་ཟེརཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ལོག་བསྡམ་བཅུག་དགོ་ཟེར། ཏེ་ད་དཔེར་ན་ཏེ་ཤེས་རིག་བློན་པོ་ཁོ་ར་གི་སྦས་བམ་གྱི་སློབ་གྲྭ་སྒོ་བསྡམ་ཅི་འདུག་ལགས། ཏེ་རྩྭ་གླིང་བཟུམ་ཅིག་འབད་བ་ཅིན་སྟག་ཁམས་བི་ཟེར་མི་འདི་ནང་ལུ་ཏེ་རྩྭ་གླིང་ལུ་སློབ་གྲྭ་གཉིས་དེ་ཅིག་དེ་དང་འདྲཝ་སྦེ་རྒྱལ་ཁབ་མཐའ་དབུས་མེད་པར་སློབ་གྲྭ་ལེ་ཤ་ཅིག་ར་བསྡམས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལོག་ཅིག་ཁ་ལས་དབང་ཚད་འདི་མར་ཕུལ་ཡི་ཟེར། རོགས་ཀྱི་དབང་ཚད་འདི་ལོག་སྤྱོད་ནི་གི་ཏེ་གོ་སྐབས་ཅིག་ལེན་པའི་སྒང་ལས་དབང་ཚད་འདི་ལོག་རང་གིས་ཆོག་འབདཝ་ད་ལུ་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་འདི་ཏེ་ག་དེ་སྦེ་ལྟ་མཐུན་ག་ཟེར། ཏེ་ཕྱིར་སྤེལ་གྱི་ལྟ་བ་འདི་ཏེ་རང་མོས་རྣམ་དག་གི་ཐོག་ལས་ཨིན་ན་མེན་ན་ཅིག་གསུང་གནང་ཟེར་ཞུ་ནི། ད་དབང་ཚད་ཕྱིར་སྤེལ་གྱི་ལྟ་བ་གི་བརྟེན་སྦེ་ང་བཅས་མི་སེར་གྲོང་གསེབ་གཙོ་བོ་ར་གྲོང་གསེབ་ཀྱི་མི་སེར་ཆ་ཁྱབ་ལུ་ཡར་རྒྱས་གོང་འཕེལ་འགྱོ་ཡི་འདི་ཏེ་ནཱ་བུ་གི་མི་སེར་ཆ་ཁྱབ་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ད་སློབ་གྲྭ་གི་ཐད་ཁར་ལྷོདཔ་ད་ལུ་ལགས། ད་སློབ་གྲྭ་བསྡམ་པའི་གི་དྲི་བ་ཅིག་ཨིན་མས། ད་སློབ་གྲྭ་བཞག་ནི་གི་དོན་ལགས། དང་པ་ག་ཅི་དགོ་ཟེར་བ་ཅིན་ད་སློབ་ཕྲུག་ཚུ་དགོ་པས་པ་ལགས། ད་སློབ་ཕྲུག་ཚུ་ད་ཕར་ཨ་ནི་གཡུས་ཁ་ལས་ཕར་སློབ་གྲྭ་ནང་ད་ཕུད་རྡོག་གཉིས་གསུམ་འདི་ཅིག་ཡོད་པ་ཅིན་ཏེ་སློབ་གྲྭ་བཞག་སྟེ་འབད་རུང་ར་འདི་ཨ་ཙི་ཅིག་ཏེ་ཡུན་བརྟན་གྱི་ཏེ་ཨ་ནི་ག་མི་འགྱོ་བས་ཟེར་ཞུ་ནི་ཨིན་ལགས། ཏེ་ང་བཅས་དམངས་གཙོ་ཚོགས་པ་གཞུང་གིས་བསྡམ་བསྡམ་མེན་པར་ད་དམངས་གཙོ་ཚོགས་པ་གཞུང་གིས་སྦེ་བཞག་ནི་ཨིན་ཟེར་འབད་རུང་ར་ཏེ་སློབ་ཕྲུག་ཏེ་མ་པ་ལས་ར་མེད་པ་ཅིན་ཏེ་བསྡམ་ནི་གི་མ་པ་ང་འབད་བ་ཅིན་ཨ་ནི་སྦེ་ར་བསྡམ་ནི་གི་བསྡམ་དགོཔ་བཟུམ་སྦེ་ར་ཨ་ནི་འགྱོཝ་མས་ཟེར་ཞུ་ནི་ཨིན་ལགས། ད་སློབ་ཕྲུག་སློབ་གྲྭ་བཞག་ནི་གི་དོན་ལས་ལགས། ཏེ་སློབ་ཕྲུག་འདི་ཨིན་ཅི་མིན་ཅི་ཏེ་མང་མང་ཉུང་ཉུང་འདི་ག་ཅི་ལོ་དགོཔ་འདི་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ལན་ཕུལ་ནི་གི་འདི་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཨིན། ད་རིམ་པ་དང་འཁྲིལཝ་ད་ལུ་ད་དྲི་བ་འདི་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་འགོ་བཙུགས་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ། ད་དྲི་བ་ཟེར་རུང་ད་བྷུ་ཊཱན་ཀུན་མཉམ་པར་ཊི་ཟེར་ལགས། ད་ཁོང་གི་ལྟ་བ་འདི་ཅིག་དབང་ལོག་ཨ་ནི་ངན་ལྷད་འདི་རྩ་མེད་བཏང་ནི་མེན་པར་ངན་ལྷད་འདི་ཨ་ཙི་ཅིག་མར་ཕབ་ནི་གི་ཨིན་པས་པ་ལགས། ད་ཏེ་གཉིས་པ་ཟེརཝ་ད་ལུ་ཁོང་ར་གི་ལྟ་བ་འདི་རང་གོང་རང་གྲོང་བཟོ་ནི་ཟེར་མས་ཟེར། ད་ངེ་གི་དྲི་བ་འདི་ད་སྤྱི་ལས་བལྟ་བ་ཅིན་མང་ཤོས་ར་ངན་ལྷད་ཀྱིས་གནམ་མེད་ས་མེད་ཨ་ནི་བཙན་ཤུགས་བསྐྱེད་དེ་ཏེ་རང་གོང་རང་གྲོང་འདི་ག་དེ་སྦེ་བཟོ་ན་འདི་ཨ་ཙི་ཅིག་ནཱ་གིས་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཐད་ཀར་གྱི་ལན་འདི་ཕུལ་གེ་ཟེར་ཞུ་ནི་ལགས། ད་ངན་ལྷད་འདི་གི་སྐོར་ལས་ད་ང་བཅས་ཀྱི་ཀུན་མཉམ་ཚོགས་པ་གི་གཞི་རྩ་གཅིག་འདི་ངན་ལྷད་བཀག་ཐབས་འབད་ནི་འདི་ཨིན་ཟེར་ཞུ་ནི་ལགས། ད་ངན་ལྷད་བཀག་ཐབས་ཟེརཝ་ད་ལུ་མང་ཆེ་ཤོས་ཀྱིས་གོ་བ་ག་དེ་སྦེ་ལེནམ་སྨོ་ཟེར་བ་ཅིན་ངན་ལྷད་ནང་ལུ་བཅའ་མར་གཏོགས་མི་ཚུ་ང་བཅས་ཀྱིས་འཛིན་བཟུང་འབད་དེ་གིས་སྦེ་བཙོན་ཁྲིམས་བཀལ་ཏེ་གིས་སྦེ་དེ་སྦེ་ད་འབད་ནི་བཟུམ་ཅིག་སྦེ་མང་ཆེ་ཤོས་ཀྱིས་གོ་བ་དེ་སྦེ་ལེནམ་མས་ཟེར་ཞུ་ནི་ལགས། འདི་གོ་བ་འདི་ད་ཅི་ཟེར་ཞུ་ཡི། འདི་ད་གཞུང་སྐྱོང་ག་བྱོན་ཏེ་འབད་ས་ཅི་རུང་ཚོགས་པ་འདི་གི་འགན་ཁུར་རྩ་དང་སྤུ་ལས་ར་མེན། འདི་འགན་ཁུར་ལེན་མི་འདི་ག་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཟེར་རུང་སོ་སོ་སྦེ་ར་ཡོདཔ་ཨིན་ཟེར་ཞུ་ནི་ལགས། ཚོགས་སྡེ་སོ་སོ་སྦེ་ར་ཡོདཔ་ཨིན། ད་ང་བཅས་ཀུན་མཉམ་ཚོགས་པ་གི་ཧོངས་ལས་འདི་ངན་ལྷད་ཀྱི་བཀག་ཐབས་ཀྱི་ལགས། བཀག་ཐབས་བཀག་ནི་འདི་ཨིན་ལགས། ངན་ལྷད་འབད་མ་བཅུག་ནི་འདི་ལགས། འགོ་དང་འགོ་ལས་ར་ངན་ལྷད་འབད་མ་བཅུག་ནི་གི་དཔེ་འབད་བ་ཅིན་ས་གོ་ག་བཟུམ་ཅིག་སྨོ། འདི་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ལགས། ཞི་གཡོགཔ་འབད་དེ་འབད་ས་ཅི་རུང་འདྲ། ཁག་འབག་གི་ལཱ་འབད་མི་ཕྱག་ལཱ་གནང་མི་ག་འབད་དེ་འབད་ས་ཅི་རུང་ངན་ལྷད་འདི་ད་འབད་མ་བཅུག་ནི་གི་ཁྲིམས་འདི་ཚུ་སྟབས་བདེ་ཏོག་ཏོ་སྦེ་ལགས། ངན་ལྷད་འབད་མ་བཅུག་ནི་གི་ལགས། ད་ང་བཅས་ད་ལྟོ་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ལཱ་ག་ཅི་ར་འབད་དེ་འབད་ས་ཅི་རུང་ཏེ་ད་གནམ་མེད་ས་མེད་རེངམ། ད་རིས་འབད་ནི་གི་ལཱ་ཏེ་ད་ཉིནམ་གཅིག་ནང་འབད་ནི་གི་ལཱ་འདི་ཟླཝ་གཅིག་འགོར། ཨ་ནི་འབདཝ་ད་ལུ་ཏེ་མི་ཚུ་འདི་ད་སྟབས་མ་བདེཝ་ཐོནམ་ད་ར་ཏེ་མི་ཚུ་གིས་ངན་ལྷད་ནང་ལུ་དེ་སྦེ་འགྱོཝ་མེན་ན་ཟེར་ང་བཅས་ཀྱི་དོགས་པ་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་སྟབས་བདེ་ཏོག་ཏོ་ཁྲིམས་འདི་ཁྲིམས་ཟེར་མི་བཟོ་མི་འདི་ར་མི་འདི་ཉེས་བྱ་བཀལ་ནི་གི་མེན་པར་འབད་ཞིནམ་ད་ལུ་ཁྲིམས་ཟེར་མི་འདི་གིས་འདི་མི་འདི་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཨིན་ལགས། ད་ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་ད་ངན་ལྷད་བཀག་ཐབས་ཀྱི་ལས་རིམ་མ་འདྲཝ་དེ་སྦེ་སྒྲིག་ནི། གཙོ་འཛིན་འདི་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཕྱག་ཞུ་མི་ཨིན་ལགས། ག་ར་གིས་མང་ཆེ་ཤོས་ཀྱིས་ཏེ་ད་ཕྲང་ཕྲང་ས་སྨོ་ད་ས་ཁྲ་ཅིག་ཨིན་ཟེར་ཏེ་ད་བཙོན་ཁྲིམས་བཀལ་མི་བཟུམ་ཅིག་སྦེ་དེ་སྦེ་མཇལཝ་མས། ནང་ན་ལེགས་ཤོམ་སྦེ་འབྲེལ་བ་འཐབ་སྟེ་གིས་འབད་བ་ཅིན་ང་བཅས་ཀྱི་གཙོ་འཛིན་འདི་བྱང་ཆུབ་སེམས་དཔའ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་། ལགས་སོ་ལགས། ད་ད་ཅི་ནཱ་ང་གི་མཉམ་རོགས་འདི་ཏེ་དུས་ཚོད་མ་ཐོབ་ནི་འདི་གིས་ཏེ་གནམ་མེད་ས་མེད་ཅིག་གསུང་ས་མ་མཇལ། ཨིན་དེ་ར་འབད་རུང་ད་ལྟོ་གི་འཕྲོ་མཐུད་དེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་ནཱ་གིས་ཏེ་ངན་ལྷད་བཀག་སྡོམ་འབད་ནི་གི་དོན་ལས་སྲིད་བྱུས་དང་ལམ་ལུགས་འདི་ཚུ་བཟོ་ཡོད་ཟེར་གསུངམ་ཨིན་མས། ཏེ་ལམ་ལུགས་རྡོག་རྡོག་རིལ་རི་ག་བཟུམ་ཅིག་ཨིན་ན་དཔེ་ཅིག་གསུང་གནང་པ་ཅིན་འདི་གིས་བཏུབ་པས་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་རུང་གཞི་འདི་གུ་ར་ཨིན་མས། ད་ཨ་ཙི་ཅིག་ངན་ལྷད་འདི་ཏེ་བཀག་མ་རྐྱབ་ཟེར་སླབ་དོ་བཟུམ་ཅིག་དེ་སྦེ་གོ་བ་ལེནམ་མས་ཟེར་ཞུ་ནི་ཨིན་ལགས། ཨིན་ས་ཅི་རུང་ལགས། ད་མ་པ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་ལགས། ངན་ལྷད་ཀྱི་སྐོར་ལས་ལོག་ཅི་ལོག་ཅི་དྲི་མི་འདི། ང་བཅས་ཀྱི་ངན་ལྷད་ཀྱི་འདི་ད་སྲིད་བྱུས་ལམ་ལུགས་འདི་ཚུ་རེ་རེ་བཞིན་དུ་ཕྲ་ཞིང་ཕྲ་བ་སྦེ་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་འདི་ཏེ་ད་འདི་གཞུང་སྐྱོང་ཚོགས་པ་ག་བྱོན་ཏེ་འབད་ས་ཅི་རུང་འདི་འགན་ཁུར་ང་བཅས་ལུ་ཡང་མེན། ང་བཅས་ཀྱི་འདི་གཞི་རྩ་ཅིག་ད་དཔེ་འབད་བ་ཅིན་དོན་ཚན་ཅིག་ད་འདི་ག་དེ་སྦེ་འབད་ཐབས་ཅིག་ད་གོ་བ་ཨ་ཙི་ཅིག་ཡངས་དྲགས་སྦེ་ལེན་དགོ་ཟེར་ཞུ་ནི་ཨིན་ལགས། ད་འདི་ནང་ང་བཅས་ཞི་གཡོགཔ་འདི་ཚུ་ཡོད་ལགས། ད་ངན་ལྷད་བཀག་ཐབས་ག་དེ་འབད་ནི་འདི་བསྟུན་གྲོས་འབད་དགོ་ཟེར་ཞུ་ནི་ཨིན་ལགས། གཞུང་སྐྱོང་གིས་འབད་མི་འདི་བང་ཆ་ཚང་ཨ་ནེ་སྦེ་འབད་དགོ་སྨ་རེ་ཟེར་ཡར་ལས་བཀའ་གནང་ནི་མེན་པར་འབད་ཞིནམ་ད་ལུ་དམངས་གཙོ་གི་རིང་ལུགས་ཟེར་མི་འདི་ར་ག་ར་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ར། ད་ངན་ལྷད་འདི་ང་བཅས་རྒྱལ་ཁབ་ནང་ལུ་ཁྱབ་ཆེཝ་སྦེ་ཡོདཔ་འདྲཝ་ཅིག་འབད་བ་ཅིན་བཀག་ཐབས་ཀྱི་ལས་རིམ་ག་དེ་སྦེ་ར་སྒྲིག་དྲག་ནི་མས་ག་ཟེར། ཤེས་རིག་གི་ཧོངས་ལས་འབད་བ་ཅིན་ང་བཅས་ཀྱི་ན་གཞོན་ཚུ་ཆུང་ཀུ་སྒང་ལས་ར་དཔེ་ཆ་ལྟ་བའི་གི་སྒང་ལས་ར་ནམ་དུས་ལས་ར་ཏེ་བསམ་པ་སེམས་བསྐྱེད་འདི་ལེགས་ཤོམ་ག་དེ་ཅིག་བརྩི་མཐོང་ཤེས་ཡོན་འདི་ག་དེ་ཅིག་བྱིན་ཚུགས་ཚུགསཔ་ཅིག་ང་བཅས་ཀྱིས་བྱིན་པ་ཅིན་ལས་ཀྱིས་ར་ངན་ལྷད་འདི་བཀག་ཐབས་ཀྱི་ལས་རིམ་འདི་འདི་བཟུམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནེ་སྦེ་འབད་ནི་འདི་གིས་ཞི་གཡོགཔ་ནང་འབད་དེ་འབད་ས་ཅི་རུང་ཁག་འབག་གི་ནང་འབད་དེ་འབད་ས་ཅི་རུང་བསྟུན་གྲོས་འབད་དགོ་ལགས། ད་ཁག་འབག་གི་ངན་ལྷད་ག་ཅི་སྦེ་འབདཝ་ཨིན་ན། ཁག་འབག་གི་ཕྱག་ལཱ་གནང་མི་འདི་ཚུ་ཞི་གཡོགཔ་འདི་ཚུ་ག་ཅི་སྦེ་ངན་ལྷད་ཀྱི་ཕྱག་ལཱ་གནང་ངན་ལྷད་ཀྱི་ལཱ་ནང་ལུ་འབདཝ་ཨིན་ན་ཟེར་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ད་ངན་ལྷད་བཀག་ཐབས་འདི་ག་དེ་སྦེ་འབདཝ་དྲག་ག་ཟེར་ཏེ་འདི་བཟུམ་མའི་གི་ད་འཆར་གཞི་ཚུ་ཕྲ་ཞིང་ཕྲ་བ་སྦེ་འདི་ད་ལྟོ་ང་གིས་ཞུ་ནི་མེད་ལགས། ད་འབདཝ་ད་ལུ་ང་བཅས་ཀྱིས་གཞི་རྩ་འདི་གུ་གཞི་བཞག་སྟེ་གིས་སྦེ་ལཱ་འབད་བའི་སྒང་ལས་ ངམ་ངམ་ཤུགས་ཀྱིས་ར་ཏེ་གཞན་མི་འདི་ཚུ་འདི་ཏེ་ཐོན་འོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། མཇུག་ར་འབྲུག་ཕུན་སུམ་ཚོགས་པའི། ལགས་སོ་ལགས། ཏེ་མ་པ་ང་ར་ཡང་ངན་ལྷད་བཀག་སྡོམ་ནང་ལུ་ཧེ་མ་ཕྱག་ཞུ་ནི་འདི་གིས་ཏེ་ངན་ལྷད་ཀྱི་ཏེ་སྐོར་ལས་འདི་ང་ར་གིས་ཤེས་ཟེར་ཞུ་ནི། དེ་འབད་ནི་འདི་ང་ངན་ལྷད་སྐོར་ལས་མི་ཞུ་ལགས། ཏེ་ཁོ་གི་ཁ་ཐུག་ལས་ཅིག་འདི་ཏེ་གསལ་བཤད་ནང་ལུ་ག་ཅི་ཞུ་དེས་ཟེར་བ་ཅིན་ང་བཅས་ར་ཀུན་མཉམ་པར་ཊི་འདི་ཏེ་ཀུན་མཉམ་གྱི་སྲིད་ཚོགས་འདི་མི་ག་དང་ཡང་རེ་མ་དགོ་པར་ཏེ་རང་དབང་རང་བཙན་སྦེ་ཏེ་སྡོད་ནི་ཨིན་ཟེར་དེ་སྦེ་གསུངས་མི་མས། ཏེ་ང་ར་གི་ཉམས་མྱོང་ལས་དཔྱད་པ་ཅིན་ཏེ་དམངས་གཙོ་གི་ལམ་ལུགས་དང་ཏེ་གཞི་སྒྲིང་སྒྲིང་བཟོ་དགོ་པ་ཅིན་མི་སེར་མང་ཧེང་ཟེར་ཅིག་གིས་སྤྱི་རུབ་ཀྱི་ཐོག་ལས་སྦེ་རྒྱབ་སྐྱོར་འབད་ཏེ་ང་བཅས་ར་ཐོ་བཀོད་འབད་མི་གི་མི་ངོམ་རེ་རེ་གིས་ཏེ་དངུལ་ལས་དཔྱད་པ་ཅིན་ཏེ་འབུམ་ལྔ་ལྔ་དེ་རེ་མཐོ་ཤོས་ང་བཅས་ལུ་ཕུལ་ཆོག་ལགས། ཏེ་ད་ཨ་ནི་འདི་ཚུ་མེད་པ་ཅིན་ནཱ་གི་སྲིད་ཚོགས་སྒྲིང་སྒྲིང་བཟོ་སྟེ་གིས་དམངས་གཙོ་གི་ལམ་ལུགས་སྒྲིང་སྒྲིང་བཟོ་ནི་གི་འདི་ཏེ་ཁས་བླངས་མེདཔ་བཟུམ་ཅིག་སྦེ་མཇལཝ་ཨིན་མས། ཏེ་ཉེ་བའི་ཨིན་པ་ཅིན་ཏེ་དམངས་གཙོ་གི་ལམ་ལུགས་ནང་ཏེ་ཁྱོད་ར་དང་ཏེ་གཙོ་འཛིན་གཅིག་རྐྱངམ་གཅིག་གིས་ཏེ་དམངས་གཙོ་གི་ལམ་ལུགས་ནང་བཅའ་མར་གཏོགས་ནི་གི་ཏེ་རང་དབང་རང་བཙན་སྦེ་སྡོད་ནི་ཟེརཝ་ད་ཏེ་ཨ་ཙི་ཅིག་སྟབས་མ་བདེཝ་བཟུམ་ཅིག་མཇལ་ཡི། འདི་སྐོར་ལས་གསུང་གནང་ཟེར་ཞུ་ནི། བཀའ་དྲིན་ཆེ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ཀྱི་གཞི་རྩ་འདི་གནམ་མེད་ས་མེད་ཀུན་མཉམ་ཚོགས་པ་གི་ཧོངས་ལས་འབད་བ་ཅིན་གལ་ཆེ་ཏོག་ཏོ་སྦེ་བརྩིཝ་ཨིན་ལགས། ཏེ་གཞི་རྩ་གསུམ་ཡོད་པའི་གི་ནང་ལས་ཏེ་གཅིག་མཇུག་ར་གནམ་མེད་ས་མེད་ཁག་ཆེ་བའི་གི་ཀུན་མཉམ་ཚོགས་པ་འདི་རང་དབང་སྦེ་བཞག་མི་འདི་གི་སྐོར་ལས་ཏེ་དྲི་བ་བཀོད་གནང་མི་འདི་ལུ་ད་ང་ཡང་ཁ་རྗེ་བཟང་ཡི་ལགས། འདི་གི་སྐོར་ལས་ད་ཅི་བཤད་པ་རྐྱབ་ནི་གི་གོ་སྐབས་ཅིག་ཡང་མ་ཐོབ། ཚོགས་པ་ག་ར་འབད་དེ་འབད་ཟེར་ཅི་རུང་རང་དབང་སྦེ་བཞག་དགོ་པའི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཚོགས་པ་འདི་རང་དབང་མེདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་སྦེ་ད་འདི་ཚོགས་པ་འདི་གཞུང་སྐྱོང་ཟེར་བའི་གི་ནམ་དུས་ནང་ལུ་གཞུང་དབུ་བརྙེས་པའི་གི་ནམ་དུས་ནང་ལུ་ད་མ་དངུལ་འབོར་ཆེ་ཏོག་ཏོ་གནང་མི་འདི་ཚུ་གིས་མིག་གིས་མ་མཐོང་མི་གི་བློན་ཆེན་མིག་ཏོ་གིས་མ་མཐོང་མི་གི་བློན་པོ་འདི་ཚུ་གིས་ཏེ་གཞུང་སྐྱོང་གི་ལཱ་འདི་ཕྱག་ལཱ་འདི་ཚུ་ལེགས་ཤོམ་སྦེ་འབད་མི་བཏུབ་ཟེར་ཞུ་ནི་ཨིན་ལགས། འདི་ང་གིས་ལོགས་སུ་ཅིག་སྦེ་དཔེ་དང་དོན་སྦྲགས་ཏེ་གིས་སྦེ་ཞུ་དགོཔ་མེད། ང་བཅས་མི་སེར་ཚུ་གིས་མཁྱེན་ལགས། ཁས་བླངས་གསལ་བསྒྲགས་འདི་ནང་ལུ་ཕྲ་ཞིང་ཕྲ་བ་སྦེ་འདུག་ལགས། ཁས་བླངས་གསལ་བསྒྲགས་འདི་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་འདི་གི་གཟུགས་སྐྱོན་ང་གིས་འདི་མཇལཝ་མས་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་འདི་ག་ལུ་དམིགས་ཏེ་གིས་སྦེ་ཏེ་ད་བརྩམས་བརྩམསམ་ཨིན་ན། ད་ཨ་ནི་སྦེ་འབད་ནི་འདི་གིས་ཚོགས་པ་འདི་ང་བཅས་ཀུན་མཉམ་ཚོགས་པ་གི་ཧོངས་ལས་ཁྲིམས་ལྟར་དུ་འབུམ་ལྔ་ཚུན་ཚོད་འདི་ཏེ་ད་ཞལ་འདེབས་འདི་ཚུ་ལེན་ཆོག་ཟེར་ཞུ་ནི་ཨིན་ལགས། ཏེ་འབུམ་ལྔ་ལས་ལྷག་པའི་གི་ད་ཨ་ནི་འདི་ཚུ་འབདན་རྩ་དང་སྤུ་ལས་ང་བཅས་ཀྱིས་མི་ལེན། ཁྲིམས་དང་མཐུན་ཏེ་འདི་ལེན་འོང་ལགས། ཏེ་ད་ཁྲིམས་ལས་འགལ་བའི་གི་ད་སླབ་མི་ཤེས་པས་པ་ལགས། ང་བཅས་ཁྲིམས་ལས་འགལ་བའི་གི་འདི་ཚུ་ག་ར་མིག་གིས་མིག་མཐོང་ལག་བཟུང་འབད་དེ་ག་གིས་ཡང་མི་སྤྲོད་པས་ཟེར་ཞུ་ནི། ག་དེམ་ཅིག་སྦེ་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཚོགས་པ་འདི་རང་དབང་མེདཔ་རང་དབང་ཤོར་བའི་སྒང་ལས་ཏེ་གཞུང་གི་ཁས་བླངས་གསལ་བསྒྲགས་ག་དེམ་ཅིག་ཡོད་མི་འདི་ག་དེ་སྦེ་འགྲུབ་ནི། མི་སེར་གྱི་མཐའ་དོན་ག་དེ་སྦེ་སྐྱིད་སྡུག་ག་དེ་སྦེ་སེལ་ནི། ད་ཨ་ནི་སྦེ་འབད་ནི་འདི་གིས་ང་བཅས་ཚོགས་པ་འདི་རང་དབང་སྦེ་བཞག་ནི་ཟེར་ད་གཞི་རྩ་འདི་གུ་གཞི་བཞག་སྟེ་གིས་སྦེ་དེ་སྦེ་བརྩམས་བརྩམསམ་ཨིན། འདི་ཡང་མི་གཅིག་གིས་བརྩམས་བརྩམསམ་མེན་ལགས། ང་བཅས་ག་ར་གཅིག་ཁར་བསྡོམས་ཏེ་གིས་སྦེ་གྲོས་བསྡུར་འབད་དེ་གིས་སྦེ་འདི་གུ་ལ་ལུ་གིས་མ་བཏུབ་པའི་གི་སྐོར་ལས་གསུངས། ལ་ལུ་གིས་བཏུབ་པའི་གི་སྐོར་ལས་དེ་ལས་དམངས་འཆམ་འཛོམས་ཏེ་གིས་སྦེ་ཏེ་ཁ་འཆམ་འཆམ་གྱི་གཞི་རྩ་ཅིག་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ལན་ཞུ་ནི་གི་འདི་ང་བཅས་འབྲུག་མཉམ་རུབ་ཚོགས་པ་ཨིན། ད་དོ་རུང་དྲི་བ་འདི་ནཱ་རིམ་པ་དང་འཁྲིལ་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལགས། ལགས་སོ་ལགས། ངེ་གི་དྲི་བ་འདི་ད་འབྲུག་མཉམ་རུབ་ཚོགས་པ་གི་གཙོ་འཛིན་གྱིས་གསུངས་གསུངས་ས་ར་འདུག། ད་གཞུང་སྐྱོང་ཚོགས་པ་འདི་ལོག་ཅི་ལོག་ཅི་སྲིད་དོན་ཚོགས་པ་གཅིག་ལུ་བྱིན་ནི་མི་འོང་ཟེར་ར་བཏགས་བཅུག་ནི་མི་འོང་ཟེར་ཏེ་སྲིད་དོན་གཙོ་འཛིན་གྱིས་གསུངས་ཏེ་ཏེ་ད་ནཱ་མཉམ་རུབ་ཀྱིས་གསུངས་ཏེ་ད་ང་ར་གི་ཁ་ཐུག་ལས་འབད་བ་ཅིན་ལགས། ཏེ་ལེགས་ཤོམ་མི་སེར་ལུ་ཕྱག་ཞུ་མི་གི་ཚོགས་པ་འདི་ར་བཏགས་བཅུག་པ་ཅིན་མི་དྲག་ག་ཟེར། ད་ར་བཏགས་བཅུག་ནི་མི་འོང་ཟེར་མི་འདི་ད་དོན་དག་དཔེ་འབད་བ་ཅིན་རྒྱལ་ཁབ་སིང་ག་པུར་དང་ཇ་པཱན་ལགས། ད་ཁོང་ར་ནི་སྲིད་དོན་ཚོགས་པ་གཅིག་གིས་ར་གཞུང་སྐྱོང་འབད་དེ་ཧ་ལམ་ལོ་30་ཨ་ནི་སྦེ་འགྱོ་སྟེ་ཨིན། ད་ར་བཏགས་བཅུག་ནི་མི་འོང་ཟེར་མི་འདི་ཨ་ཙི་ཅིག་མི་བདེན་པས་མནོཝ་མས་ལགས། འོས་འབབ་མེད་པའི་གི་ཨ་ནི་ཅིག་ཨིན་མས་ཟེར་ད་ནཱ་གི་བསམ་འཆར་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ད་ཅི་དུས་ཚོད་མ་ཐོབ་ཟེར་ཏེ་ད་ལྟོ་ཀྲིག་ཀྲི་བཏང་ཡི་ཟེར་ཞུ་ནི་ལགས། ད་ར་བཏགས་མ་བཅུག་པར་བཞག་དགོ་ཟེར་ཞུ་མི་འདི་ད་ལྟོ་ང་བཅས་ཀྱི་དམངས་གཙོའི་རིང་ལུགས་འདི་གཞན་ཕྱིའི་རྒྱལ་ཁབ་དང་གཅིག་ཁར་མི་འདྲ་ལགས། ཁོང་གི་འདི་དམངས་གཙོའི་རིང་ལུགས་འདི་ལེགས་ཤོམ་འགྱོ་མི་འདི་ཚུ་འདི་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ཁོང་ག་ར་གོང་འཕེལ་ཐལ་ཐལ་བའི་གི་རྒྱལ་ཁབ་ཨིན་མས་ལགས། ང་བཅས་འདི་གསརཔ་འབད་ནི་འདི་གིས་ད་ང་བཅས་ར་གི་ཚོགས་པ་ནཱ་བུ་ལུ་གདམ་ཁ་ཕུལ་ནི་གི་དོན་ལས་ཚོགས་པ་མངམ་སྦེ་མ་ཐོནམ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་ཏེ་དཔེར་ན་ཚེམ་ཅིག་འབད་རུང་ར་ལྟོ་བཟའ་ནི་གི་ཚེམ་ལྷམ་པ་གཉིས་རྐྱངམ་ཅིག་ཡོད་པ་ཅིན་ཨ་ནི་གཉིས་ཆ་ར་རང་གི་མ་དགའཝ་གི་ཚེམ་ཨིན་པ་ཅིན་ལྟོ་འདི་བཟའ་དགོ་ནི་འདི་གིས་དེ་ལས་གཅིག་གདམ་ཁ་རྐྱབ་སྟེ་གིས་སྦེ་བཟའ་ར་བཟའ་དགོ་ཟེར་ཞུ་ནི་ལགས། ཏེ་ཚེམ་འདི་ལྷམ་པ་མངམ་སྦེ་ཡོད་པ་ཅིན་ རང་གི་མ་དགའ་མི་གི་ཚེམ་འདི་བཀོ་བཞག་ཞིནམ་ལས་དགའ་མི་གི་ཚེམ་འདི་འཐུ་སྟེ་གི་སྦེ་རང་ཞིམ་ཏོག་ཏོ་སྦེ་བཟའ་ཚུགས་དོ་བཟུམ་སྦེ་ཏེ་ང་བཅས་ཀྱི་ཏེ་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་འགྱོ་དགོ་པ་ཅིན་ནཱ་བུ་ལུ་གདམ་ཁ་ག་དེ་མང་མང་ཕུལ་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ང་གིས་ཞུ་མི་འདི་ཚོགས་པ་འདི་ར་ལྟ་བཅུག་ནི་མི་འོང་ལགས། དམངས་གཙོ་གི་རིང་ལུགས་འདི་ཞི་འཇམ་སྒྲིང་སྒྲིང་སྦེ་བཙུགས་དགོ་ལགས། ཚོགས་པ་འདི་ར་ར་ལྟ་ཡར་སོང་པ་ཅིན་དེ་ལས་ང་བཅས་ཀྱི་ཞབས་ཏོག་ཞུ་མི་གི་ཚོགས་པ་མེན་པར་འབད་ཞིནམ་ལས་ང་བཅས་ཀྱིས་སླབ་པའི་གི་མ་ཉན་པའི་གི་ཚོགས་པ་ཅིག་ལུ་འགྱུར་འགྱོ་འོང་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་ལྟོ་འགོ་དང་འགོ་ལས་ར་ང་བཅས་མི་སེར་འདི་ཚུ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ནང་ལུ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ནི་གི་ཐུགས་བཞེད་ཡོད་པ་ཅིན་ཏེ་ད་ལྟོ་དམངས་གཙོ་གི་རིང་ལུགས་འདི་གསརཔ་སྦེ་ཡོདཔ་ད་ར་ཏེ་ཞི་འཇམ་སྒྲིང་སྒྲིང་སྦེ་ཕོ་རྒྱས་བཅུག་ནི་འདི་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་འབྲུག་མཉམ་རུབ་ཚོགས་པ་གིས་ང་བཅས་ར་དྲག་ང་བཅས་དགོ་ཟེར་ཞུ་རྩ་ལས་ར་མེན། ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་དགོ་པ་ཅིན་ཐུགས་རྗེ་ཅིག་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ཀུན་མཉམ་གྱི་ཁ་ཐུག་ལས་ཚུར་བ་ལགས། ལགས་སོ་ལགས། ངེའི་ཧོངས་ལས་ད་ཀུན་མཉམ་ཚོགས་པ་གི་ངོ་ཚབ་སྦེ་དྲི་བ་འདི་ག་ཅི་ཡོདཔ་སྨོ་ཟེར་བ་ཅིན་འབྲུག་མཉམ་རུབ་ཚོགས་པ་གི་ད་ཁས་བླངས་གསལ་བསྒྲགས་འདི་ང་གིས་ད་ག་ར་མཇལ་ཡི་ཟེར་ཞུ་ནི་ཨིན་ལགས། འདི་ནང་ལུ་ཅིག་ང་གིས་ག་ཅི་མཇལ་ཡི་གོ་ཟེར་བ་ཅིན་ཁས་བླངས་གསལ་བསྒྲགས་ནང་ལུ་སྐམ་ཞིང་ནང་ལས་ད་ཆུ་ཞིང་འདི་སྐམ་ཞིང་གུ་བསྒྱུར་བཅོས་འབད་ནི་གི་ད་ཁས་བླངས་གསལ་བསྒྲགས་དེ་སྦེ་འདུག་ཟེར་ཞུ་ནི། ཨ་ནི་འདི་ད་སའི་དབང་ཆ་བཟུམ་ཅིག་མས། འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁེ་དབང་ཨིན། འདི་ག་དེ་སྦེ་ཅིག་ཨིན་ན་འདི་ད་ཡང་ཅིན་ནཱ་གིས་ད་འདི་གི་སྐོར་ལས་ཁ་གསལ་སྦེ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། འདི་ཡང་ང་བཅས་ཀྱི་མངའ་བདག་རིན་པོ་ཆེ་གི་ཁེ་དབང་འདི་ང་བཅས་ཀྱིས་ལག་ལེན་འཐབ་རྩ་ལས་ར་མེན་ཟེར་ཞུ་ནི་ཨིན་ལགས། འདི་ཡང་ཏེ་ང་བཅས་ཀྱིས་བསྒྱུར་བཅོས་ད་ས་ཨ་ནེ་སྦེ་བསྒྱུར་བཅོས་འབད་མ་ཆོག་པར་སྦེ་བཞག་སྟེ་གི་སྦེ་ཏེ་ས་འདི་ལག་ལེན་མ་འཐབ་པར་ཆུ་མེད་པར་མ་ལངམ་པར་ལག་ལེན་མ་འཐབ་པར་བཞགཔ་ལས་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་འདི་བསྒྱུར་བཅོས་འབད་དེ་གི་སྦེ་ཏེ་ལོ་ཐོག་འདི་ཚུ་བཏབ་སྟེ་གི་སྦེ་བཟའ་ནི་འཐུང་ནི་ཡོདཔ་ཅིག་བཟོ་བ་ཅིན་ག་དེ་སྦེ་དྲག་ག་ཟེར། ཨ་ནི་སྦེ་འབད་ཆོག་པའི་གི་ལམ་ལུགས་ཅིག་བཟོ་བ་ཅིན་ཏེ་ང་བཅས་མི་སེར་འདི་ཚུ་ལུ་ཕན་མི་ཐོགས་ག་ཟེར་མནོ་སྟེ་གི་སྦེ་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ཨ་ནི་བཏབ་ར་མ་བདེ་མི་གི་ས་ད་ལྟོ་འདི་བཏབ་མ་བདེ་རུང་ར་ཆུ་མེད་རུང་ར་ཡོད་རུང་ར་ཏེ་ཡོད་མི་འདི་ཚུ་འདི་ཐབས་ར་མིན་འདུག། མེད་རུང་ར་ཏེ་ཁོང་ལུ་བསྒྱུར་བཅོས་འབད་མ་བཏུབ་པར་ཨ་ནེ་སྦེ་ར་ས་སྟོང་སྦེ་བཞག། ག་ནི་ཡང་ལོ་ཐོག་ག་ནི་ཡང་མ་བཙུགས་པར་བཞགཔ་མས་ཟེར། ཏེ་ས་སྟོང་སྦེ་བཞགཔ་ལས་འདི་ཏེ་ང་བཅས་ཀྱིས་ཏེ་བསྒྱུར་བཅོས་འབད་བཅུག་སྟེ་གི་སྦེ་ཏེ་ང་བཅས་ར་མི་སེར་འདི་ཚུ་ལུ་ཞབས་ཏོག་ཟེར་རུང་ར་ཨ་ནི་མས། ཏེ་ལོ་ཐོག་སྐྱེ་བཅུག་པ་ཅིན་ག་དེ་སྦེ་འཚམ་ག་ཟེར་སྲིད་བྱུས་འདི་ནི་ཨ་ནི་སྦེ་མནོ་བསམ་བཏང་སྟེ་གི་སྦེ་བརྩམས་བརྩམསམ་ཨིན་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་ཀྱི་ཁེ་དབང་འདི་ཆོག་ཆོག་རྩ་ལས་ར་མེན། ཁེ་དབང་འདི་ག་དེ་བཟུམ་སྨོ་ཟེར་བ་ཅིན་ཁེ་དབང་འདི་ང་བཅས་ཀྱི་ས་གི་སྐྱིད་སྡུག་ང་བཅས་ཀྱིས་གནང་ནི་ཨིན་ཟེར། ས་འདི་ང་བཅས་ཀྱི་ཁེ་དབང་མངའ་བདག་རྒྱལ་པོ་གི་ཁེ་དབང་མེན། ང་བཅས་ཀྱི་སྐྱིད་སྡུག་གནང་ཆོག། མི་སེར་འདི་ཚུ་མེད་མི་འདི་ཚུ་ལུ་ང་བཅས་ཀྱིས་བལྟ་སྟེ་གི་སྦེ་གནང་ནི་ཨིན་ཟེར་བ་ཅིན་ཁེ་དབང་ཆོག་ཆོག་ཨིན་མས། ས་འདི་ཁོང་ར་གི་ས་ར་ཨིན་མས་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་བཅས་ཀྱི་ཁེ་དབང་གི་སྐོར་ལས་འདི་ད་ནཱ་ང་བཅས་སྲིད་ཚོགས་ཀྱི་ནང་ལུ་ཏེ་རོགས་གོམ་དཔོན་གྱི་མཚན་འདི་ཚུ་མ་བཙོང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། འབྲུག་ཕུན་སུམ་ཚོགས་པའི་གི་དྲི་བ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་དྲི་བ་འདི་གཅིག་མཚུངས་ཙམ་ཅིག་ར་ཨིནམ་འོང་ནི་མས། ཨིན་དེ་འབད་རུང་ཏེ་མ་གཞི་ནཱ་ང་བཅས་རའི་སྲིད་ཚོགས་ལེགས་ཤོམ་སྒྲིང་སྒྲིང་ཡོད་མི་འདི་ཚུ་ར་བལྟ་མི་བཅུག་བཅུག་ནི་མི་འོང་ཟེར་མས། ཏེ་ར་བལྟ་བཅུག་པ་ཅིན་ཏེ་ང་རའི་ཁ་ཐུག་ལས་འབད་བ་ཅིན་འདི་ར་བལྟ་མི་འདི་སྒྲིང་སྒྲིང་ར་འོང་ཟེར་མནོཝ་མས་ལགས། ཏེ་ང་བཅས་ར་ངན་ལྷད་བཀག་སྡོམ་ཡང་ར་བལྟ་དགོ། བཙག་འཐུ་ལྷན་ཚོགས་ཡང་ར་བལྟ་དགོ། དེ་དང་འདྲཝ་སྦེ་དམངས་གཙོ་གི་ནང་ལུ་བཅའ་མར་ཁག་ཆེ་ཤོས་གཏོགས་མི་འདི་སྲིད་ཚོགས་འདི་ཚུ་མས། ཏེ་ར་བལྟཝ་ད་འདི་ལེགས་ཤོམ་ཨིན་པའི་གི་རྟགས་མཚན་ཅིག་སྦེ་མཇལ་ཡི། ཏེ་དེ་འབདཝ་ད་ནཱ་གིས་གསུངས་མི་མས། ཏེ་སྲིད་ཚོགས་མངམ་སྦེ་བཅའ་མར་གཏོགས་བཅུག་དགོ། གསརཔ་འདི་ཚུ་གོ་སྐབས་བྱིན་དགོ་ཟེར། ཏེ་ང་གིས་ད་རེས་ཚུན་ཚོད་ཀྱི་ཉམས་མྱོང་ལས་འཕྲོས་པ་ཅིན་ཏེ་སྲིད་ཚོགས་གསརཔ་འདི་ཚུ་གིས་ག་ཅི་མཛདཔ་མས་ཟེར་བ་ཅིན་བཙག་འཐུ་ཐེངས་གཅིག་ནང་ལུ་བཅའ་མར་གཏོགས་ཏེ་རང་གི་མནོ་དོན་འདི་འགྲུབ་མ་ཚུགས་པའི་སྒང་ལས་རང་གི་སྲིད་ཚོགས་ཡང་བཀོ་སྦེ་ཏེ་རོགས་ཀྱི་སྲིད་ཚོགས་དང་གཅིག་ཁར་ཏེ་སྤྱི་རུབ་སྦེ་འགྱོ་བའི་སྒང་ལས་ཏེ་ར་འདི་ག་དེ་སྦེ་ཏེ་རང་གི་མི་སེར་གྱི་ཕྱག་འདི་ག་དེ་སྦེ་ཞུ་ནི་ཨིན་ན་ཟེར། ད་ཨ་ནི་སྦེ་འབདཝ་ད་རོགས་སྲིད་ཚོགས་སྒྲིང་སྒྲིང་ཡོད་མི་ཏེ་ར་བལྟ་མི་མི་སེར་དང་རྒྱལ་ཁབ་མངའ་བདག་རིན་པོ་ཆེ་གི་ཏེ་ཕྱག་ལེགས་ཤོམ་སྦེ་ཞུ་མི་འདི་འདི་ལུ་ར་རྒྱབ་སྐྱོར་ཅིག་ཕུལ་ནི་གི་ཏེ་མ་བཏུབ་ཅིག་མི་མཇལ་ཟེར། ཏེ་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་དམངས་གཙོ་གི་རིང་ལུགས་འདི་ག་ར་གིས་ཞི་འཇམ་སྒྲིང་སྒྲིང་སྦེ་བཙུགས་དགོ། དམངས་གཙོ་གི་རིང་ལུགས་འདི་གསརཔ་ཨིན་མས། ཕོ་རྒྱས་བཅུག་དགོ་ཟེར་ག་ར་གིས་ཞལ་འཆམ་སྦེ་ཟེར་ང་གིས་ད་ཅི་ལས་ར་ཞུ་ཡི་ཟེར་ཞུ་ནི་ལགས། ཏེ་དམངས་གཙོ་གི་རིང་ལུགས་ནང་ལུ་ད་ལྟོ་འདི་ཤོག་ཐེངས་གཉིས་ཙམ་ཅིག་ཨིན་མས་ལགས། ད་ང་བཅས་ར་གི་མི་གི་མནོ་ཐངས་ཡོད་པ་ལགས། གཞན་ཁ་ལས་ང་ར་དྲག། གཞན་ནཱ་གསུམ་ལས་ང་དྲག་ཟེར། ཨ་ནི་བཟུམ་སྦེ་ཐུགས་བཞེད་མ་གནང་ཟེར་ཞུ་ནི་ལགས། རྟ་ལུ་ཁུར་ཆ་བཀལ་ར་མ་བཀལ་བ་གི་མ་བཀལཝ་ད་མ་བཀལཝ་ སྦེ་དེ་ལས་ནཱ་བུ་གིས་ཁུར་ཆ་འབག་མི་ཚུགས་པས་ཟེར་མི་འདི་ཤོབ་ཨིན་ཟེར་ཞུ་ནི་ལགས། ཁུར་ཆ་བཀལཝ་ད་ལུ་འབག་མ་ཐེག་པ་ཅིན་དེ་ལས་འབདན་ཏེ་ཨ་ནི་རྟ་གི་ཁུར་ཆ་འབག་མི་ཐེག་པས། ཏེ་ཨ་ནི་འབད་བ་ཅིན་ཏེ་ཁོ་གིས་སླབ་མི་འདི་ང་བཅས་འབྲུག་མཉམ་རུབ་ཚོགས་པ་གིས་ཞུ་མི་འདི་འཛོལ་བ་ཨིན་མས་ཟེར། ང་བཅས་ཀྱིས་ད་ང་བཅས་དང་ད་དམངས་གཙོ་དང་ཕུན་སུམ་ཚོགས་པ་དང་གཅིག་ཁར་ལུ་ག་དེ་སྦེ་འགྲན་བསྡུར་འབད་ནི་ལགས། ང་བཅས་ཀྱིས་ད་ལྟོ་གོ་སྐབས་ར་ནཱ་བུ་གིས་མ་གནང་ཟེར་ཞུ་ནི་ལགས། གོ་སྐབས་གནང་གཟིགས་པ་ཅིན་ཡང་ང་བཅས་ཀྱིས་ཁོང་ལས་ལྷག་སྟེ་གིས་སྦེ་འབད་འོང་ག་ཡང་མི་ཤེས་ལགས། ཏེ་ཨ་ནི་འབད་ནི་འདི་གིས་རྟ་གུ་ཁུར་ཆ་མ་བཀལ་བའི་སྔོན་མ་ར་ཏེ་རྟ་གི་ཁུར་ཆ་འབག་མི་ཐེག་པས་ཟེར་མི་འདི་འདི་འཛོལ་བ་ཨིན་ཟེར་ཞུ་ནི་ལགས། ཏེ་འགན་ཁུར་བཀལ་ཞིནམ་ལས་ཏེ་འབད་མ་ཚུགས་པ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ལོ་ལྔ་ལྔ་གི་རྒྱབ་ཁ་ལས་ནཱ་བུ་གི་མི་སེར་གྱི་དབང་ཚད་འདུག་ལགས། ད་ཨ་ནི་གིས་འབད་མི་ཚུགས་པས་སྨ་རེ། ཨ་ནི་ར་དྲག་པས་ཟེར་མི་འདི། ད་ཨ་ནི་འབད་ནི་འདི་གིས་ཨ་ནི་སྦེ་སོ་ཡི་སོ་ཡི་འབད་འབད་ག་དྲག་པས་ག་ག་སྐྱོ་ཡི་ག་ཨ་ནི་འདི་གདམ་ཁ་རྐྱབ་ནི་གི་དོན་ལས་འདི་ད་ལྟོ་དམངས་གཙོ་གི་རིང་ལུ་གསརཔ་འབད་ནི་འདི་གིས་ཨ་ནི་འདི་ཚུ་ལམ་ལུགས་བཙུགས་པ་ཅིན་འདི་དྲག་ཟེར་ཞུཝ་ཨིན་ཟེར་ཞུ་ནི་ལགས། ཏེ་ར་རྟ་བཙུགས་པ་ཅིན་འདི་ཏེ་ནངས་པ་གནངས་ཚེ་ད་ཅི་གོང་ང་གིས་ཚེམ་གཉིས་ཀྱི་དཔེ་ཡང་ཞུ་ཡི་ལགས། དེ་ལས་གཞན་མི་འཐེན་མི་བཏུབ་ལགས། མ་བཏུབ་ད་ར་ཏེ་ཨ་ནི་གཉིས་ལས་ཏེ་ཁོང་གིས་སྒོ་ཕྱེ་རུང་མ་ཕྱེ་རུང་ཨ་ནི་གཉིས་ལས་གཅིག་གདམ་ཁ་རྐྱབ་ར་རྐྱབ་དགོ་ལགས། ལམ་ལུགས་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་འདི་ག་ཏེ་བསྐྱལ་ནི་ཨིན་ན་འདི་ཚུ་ཡང་ཐུགས་ཞིབ་གནང་དགོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་གིས་ཞུ་མི་འདི་ང་བཅས་ར་དགོ་ཟེར་ཞུཝ་མེན་པར་འབད་ཞིནམ་ལས་ཏེ་ང་བཅས་ར་དམངས་གཙོ་གི་རིང་ལུགས་ནང་ལུ་ཞི་འཇམ་སྒྲིང་སྒྲིང་བཙུགས་དགོ་པ་ཅིན་ཨ་ནི་འདི་ཚུ་ཡང་ལག་ལེན་འཐབ་གནང་ཟེར་ཞུཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ད་འགོ་གཙོ་གསལ་བཤད་ཀྱི་ལན་ཕུལ་ནི་གི་མཇུག་འདི་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་ཨིན། ད་དོ་རུང་རིམ་པ་དང་འཁྲིལ་ཏེ་གིས་སྦེ་དྲི་བ་འདི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་གསུང་གནང་ཤིག་ལགས། ལགས་སོ་ལགས། འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་ཨིན། ད་འདི་གི་ཐོག་ཁར་དུས་ཅི་གནམ་ལོ་2018ཀྱི་དོན་ལུ་ཁོང་ར་གི་དམིགས་གཏད་འདི་རང་མགོ་རང་འདྲོངས་བཟོ་ནི་གི་ཨིན་པས་ལགས། ད་དྲག་ཤོས་ཕྱོགས་ཧེ་མ་གཞུང་སྐྱོང་སྦེ་ཡང་ཕྱག་ཞུ་ཡི། ད་ལྡོག་ཕྱོགས་སྦེ་ཡང་ཕྱག་ཞུ་ཡི། ད་ཕྱག་ཞུ་བའི་ནམ་དུས་ནང་ལུ་ད་ང་བཅས་འབྲས་མེ་རྩི་སྔགས་འཆང་འདེམས་ཁོངས་ཀྱི་རྒེད་འོག་བདུན་འདི་གོང་འཕེལ་འདི་འདྲ་མཉམ་དྲང་བདེན་ག་དེ་སྦེ་ར་འགྱོ་ཡི་ག་ཟེར་ཏེ་ནཱ་ལུ་ཨ་ནི་ཅིག་ཞུ་ནི། ལགས་སོ། བཀའ་དྲིན་ཆེ། ཏེ་ང་གིས་ཏེ་གཞུང་སྐྱོང་དང་ལྡོག་ཕྱོགས་ཀྱི་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་འདྲ་མཉམ་དང་དྲང་བདེན་འདི་ཐེག་ག་མ་ཐེག་ག་ཏེ་ནཱ་ཁྱོད་ར་གིས་ར་མཁྱེན་དོ་འོང་ཟེར་ཞུ་ནི། ཏེ་ཁྱོད་ར་གིས་ནཱ་སྔགས་འཆང་གི་རྒེད་འོག་ཨིན་མས། སྔགས་འཆང་གི་རྒེད་འོག་འདི་ང་བཅས་ར་འབྲུག་རྒྱལ་ཁབ་རྫོང་ཁག་ནང་ལུ་ཏེ་སྣུམ་འཁོར་གྱི་ལམ་ཐོན་པའི་སྒང་ལས་ར་ཏེ་ནཱ་གཞུང་ལམ་གྱི་ལྟེ་བ་སྦེ་བཞུགས་ནུག་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ར་གཞན་མི་རྒེད་འོག་དྲུག་གི་ནང་ན་ལས་ཕར་ཏེ་སྣུམ་འཁོར་གྱི་ལམ་དྲ་མེ་རྩི་དང་ཐང་རོང་ལྕགས་མཁར་འདི་སྡོད་ནུག། ཏེ་དེ་འབདཝ་ད་གསེར་གཞོང་ཡང་སྡོད། ཏེ་བར་ལམ་དང་ནཱ་རང་བཟུམ་ཅིག་མེད་ཟེར་ཞུ་ནི་ལགས། ཏེ་ཐ་ན་གློག་མེ་ཡང་མེད་པར་སྡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ལམ་ཨིན་མི་གུ་ཏེ་ཧེང་སྐལ་ར་མེན་པར་ཞིནམ་ལས་ཏེ་ནཱ་རང་གི་ཡང་ལམ་ཏེ་བར་ལམ་གྱི་རྒེད་འོག་ནང་ལས་ལམ་མེད། ཏེ་ང་བཅས་ར་གི་འཐུང་ཆུ་དང་ཏེ་བརྒྱུད་འཕྲིན་གྱི་མཐུན་རྐྱེན་ག་ར་ཏེ་གཅིག་མཚུངས་སྦེ་ར་གནང་དོ་བཟུམ་ཅིག་སྦེ་ར་ཏེ་མཇལ་ཡི་ཟེར་ཞུ་ནི་ལགས། ཏེ་ད་རེས་གཞུང་གིས་འབད་དེ་འབད་རུང་ཏེ་ང་ར་གི་འདེམས་ཁོངས་ནང་ལུ་ཏེ་སློབ་གྲྭ་ལྟེ་བ་གསུམ་ལགས། ནཱ་ལྕགས་མཁར་ནཱ་གི་གཅིག་ཨིན་མས། ཏེ་དྲ་མེ་རྩི་ལུ་ཨིན་མས། ཏེ་ཨ་ནི་བཟུམ་གྱི་གསུམ་རེ་ཏེ་གཞི་བཙུགས་གནང་འབདཝ་ད་ལུ་ཏེ་འདྲ་མཉམ་དང་དྲང་བདེན་འདི་ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་ལེགས་ཤོམ་སྦེ་ར་གྲུབ་དོ་བཟུམ་ཅིག་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། ཏེ་མ་པ་འདྲ་མཉམ་དང་དྲང་བདེན་སྦེ་འབད་དགོ་པ་ཅིན་ཏེ་དཔེ་ང་ལུ་བཞག་དགོ་ལགས། ང་རའི་གཡུས་འདི་བ་རྒན་ཟེར་ས་ལུ་ཨིན་ལགས། ཏེ་ང་ར་གི་ཁྱིམ་གྱི་རྩ་བ་ང་ར་གི་གཡུས་ཚན་ནང་ལུ་ཏེ་ག་རི་ལམ་མེད་ཟེར་སྣུམ་འཁོར་གྱི་ལམ་མ་བཏོན་ཟེར་ཞུ་ནི། ད་ཨ་ནི་འདི་རང་གི་གཞི་རྩ་འདི་འདྲ་མཉམ་དང་དྲང་བདེན་བཞག་ཞིནམ་ལས་ཧེ་མ་ར་རོགས་ལུ་ཏེ་དཀའ་ངལ་འདི་སེལ་ཏེ་རང་གིས་འདི་གོ་ལེ་སྦེ་འབད་རུང་མ་བཏུབ་མིན་འདུག་ཟེར། ཏེ་ཐ་ན་ཨ་ནི་བཟུམ་གྱི་གནས་སྟངས་ལུ་ཡོད་ཟེར་ཞུ་ནི་ལགས། ཏེ་དེ་འབདན་འདི་ང་ར་ཁ་ཐུག་ལས་འབད་བ་ཅིན་ཏེ་ལྡོག་ཕྱོགས་འབད་རུང་གཞུང་ཕྱོགས་འབད་རུང་ཏེ་ག་གིས་ར་མཛད་དེ་འབད་རུང་ཏེ་རྒེད་འོག་བདུན་ནང་ལུ་འདྲ་མཉམ་གྱི་ཐོག་ལས་ར་ཏེ་གོང་འཕེལ་འདི་འགྱོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ང་ར་གིས་ད་དྲི་བ་ཟེར་མེན་པར་འབད་ཞིནམ་ད་ལུ་བསམ་འཆར་བཟུམ་ཅིག་ཨིན་ལགས། ང་བཅས་ཀྱི་འདས་པའི་གི་ཚོགས་པ་གཉིས་ཀྱི་ཐད་ཁར་ལྷོདཔ་ད་ལུ་ད་བཙག་འཐུ་གི་བྱ་སྒོ་རིམ་པ་དང་འཁྲིལ་ཏེ་གིས་བཙག་འཐུ་ནང་ལུ་གཅིག་རྒྱལ་དགོ་པས་གཅིག་ཕམ་དགོ་པས། དེ་འབདཝ་ད་ལུ་དཔེ་འདི་ད་རྒྱལ་མི་གིས་རྒྱལ་མ་ཤེསཔ་བཟུམ་ཅིག་དང་ཕམ་མི་གིས་ཕམ་མ་ཤེསཔ་བཟུམ་ཅིག་སྦེ་དེ་སྦེ་མཇལ་ཡི། ད་དུས་ཅི་འབདཝ་ད་ལུ་དུས་ཅི་ད་ང་བཅས་ཚོགས་པ་བཞི་གི་གྲས་ལས་འགོ་ཐོག་བཙག་འཐུ་ནང་ལུ་ཚོགས་པ་གཉིས་ད་ཚོགས་པ་གཉིས་འདི་ད་སྤྱིར་བཏང་བཙག་འཐུ་ནང་ལུ་འགྱོ་འོང་ལགས། ཏེ་ཚོགས་པ་གཉིས་ལུས་འོང་། ག་དེམ་ཅིག་སྦེ་འབྲུག་ཕུན་སུམ་ཚོགས་པ་འདི་ལུསཔ་འདྲཝ་ཅིག་འབད་བ་ཅིན་ད་འདི་གིས་རྒྱལ་མི་གིས་ད་ཕམ་མི་གིས་ཨིན་མས་ལགས། ཕམ་ད་ལུ་འདི་གིས་ངོས་ལེན་ག་དེ་སྦེ་མཛད་ནི་ཨིན་ན་འདི་གི་སྐོར་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཏེ་མ་གཞི་ནཱ་གི་དྲི་བ་འདི་ནཱ་ལུ་ཏེ་ཞུ་དགོཔ་ཨིན་ན་མེན་ན་ཏེ་ང་གིས་འདི་དོགས་པ་ཅིག་ཡང་ཆགས་མས་ཟེར་ཞུ་ནི། ལན་ཞུ་དགོ་པ་ཅིན་ཏེ་ཆུ་ཚོད་སྦེ་ལས་བཅད་དེ་གིས་ཏེ་དགོ་ནི་གི་ཉེན་ཁ་འདུག། ད་འདི་ངོ་ཚབ་བཞི་ག་གིས་ར་དྲི་བ་ལན་གསུམ་པའི་གི་སྐབས་འདི་ལུ་ ཏེ་ང་བཅས་ཀྱི་སྒྲིག་གཞི་དང་ལམ་ལུགས་དང་འཁྲིལ་དགོ་ཟེར་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་གི་ཁ་ཐུག་ལུ་ད་འདི་ད་ཅི་གསལ་བཤད་ཀྱི་འདི་ནང་ལུ་མ་ཚུདཔ་ལས་བརྟེན་ཏེ་གིས་སྦེ་ད་ང་བཅས་ནཱ་ཀུན་མཉམ་ཚོགས་པའི་གི་ཁ་ཐུག་ལས་ད་རུང་གོ་སྐབས་ཐེངས་གཅིག་ཕུལ་ཏེ་གིས་སྦེ་འབད་ཞིནམ་ད་ཏེ་འདི་ནང་ལུ་མེདཔ་འདྲཝ་ཅིག་འབད་བ་ཅིན་ང་བཅས་གོ་སྐབས་སོ་སོ་ལུ་ཕུལ་འགྱོ་ནི། ད་འདི་ནཱ་ལས་གསུང་གནང་ཤིག་ལགས། ལགས་སོ་ལགས། ལགས་སོ། དེ་འབད་བ་ཅིན་ཏེ་ང་ར་གིས་འབད་བ་ཅིན་འོས་འབབ་ཡོདཔ་བཟུམ་ཅིག་སྦེ་མཇལ་ཡི། ཨིན་ས་ཅི་རུང་ད་དྲི་བ་སོ་གེ་ལགས། འདི་ལུ་དཀའ་ངལ་ག་ནི་ཡང་མེད་ལགས། དེ་འབད་རྒྱལ་ཁ་ཐོབ་ནི་གི་ར་ཏེ་ད་ཐུགས་བཞེད་ཡོདཔ་མས། ད་འདས་པའི་གི་ད་གཞུང་གཉིས་ཆ་ར་གིས་ད་གཞུང་སྐྱོང་མཛད་པའི་གི་སྐབས་ལུ་འགོ་ཐོག་ར་ག་ཅི་གི་ཏེ་ད་ཁས་བླངས་གསལ་བསྒྲགས་དང་མ་འཁྲིལ་བའི་གི་དང་པ་ར་ག་ཅི་མཛད་ཅི་གོ་ཟེར་བ་ཅིན་ཏེ་ད་དངུལ་ཕོགས་ཀྱི་ཐོབ་ལམ་གྱི་སྐོར་ལས་དེ་སྦེ་གཞུང་དང་པ་ནང་ཡང་དེ་སྦེ་མཛད་ཅི། གཉིས་པ་ནང་ཡང་དེ་སྦེ་མཛད་ཅི། ད་གསུམ་པ་ནང་ལུ་འབདཝ་ད་ལུ་ག་དེ་སྦེ་ཅིག་འདི་ད་རུང་གཞུང་སྐྱོང་ག་དེམ་ཅིག་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་ད་རུང་འོས་འབབ་ཡོད་ག་མ་ཤེས། ད་ག་དེ་སྦེ་འདི་གི་སྐོར་ལས་གསུང་གནང་ཟེར་ཞུ་ནི་ལགས། ད་འདི་ད་ང་ཐད་ཀར་ཞུ་དགོ་པས། ད་ང་ལུ་གོ་སྐབས་ཕུལ་མི་ཚུགས་པས་ལགས། དགོངས་མ་ཁྲེལ། ད་ནཱ་མཉམ་རུབ་ལུ་གོ་སྐབས་ཕུལ་ད་གེ་ལགས། ད་ཨ་ནི་ང་བཅས་ར་ནཱ་ད་ལྟོ་གི་ནི་ད་ལྟོ་འགོ་ཨིན་པས་ལགས། ནཱ་གཟིགས་གནང་མི་དང་སྙན་གསན་གནང་མི་ག་ར་གིས་གཟིགས་ས་དང་མཁྱེན་ས་ལུ་ཨིན། ད་དོ་རུང་ལྟ་མ་ང་བཅས་ཀྱི་ནཱ་འདི་བ་ཁག་ཆེ་བའི་གི་གནད་དོན་གྱི་ཐོག་ཁ་ལུ་དོ་རུང་ར་གསལ་བཤད་དང་དྲི་བ་དྲི་བཀོད་ཀྱི་ལས་རིམ་ཡོད། ཏེ་འདི་ཨ་ནི་ང་བཅས་ད་འགོ་བཙུགས་པའི་སྒང་ལས་ར་དམ་དམ་སྦེ་མ་ཞུ་དྲག་ཅིག་འབད་བ་ཅིན་ཏེ་སྟབས་མི་བདེ་ནི་ཨིན་པས། ད་མཉམ་རུབ་ཁ་ཐུག་ལས་གསུང་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ། ད་ནཱ་ང་བཅས་ར་གི་དྲག་ཤོས་གྲལ་གྱིས་གསུང་མི་མས། ཏེ་བ་རྒན་ལུ་ཏེ་འདྲ་མཉམ་དང་དྲང་བདེན་གྱིས་སྦེ་འབད་ཞིནམ་ལས་ཁོ་ར་གི་གཡུས་ཁ་ལུ་ག་རི་ལམ་མ་བྱིན་ཟེར། ག་རི་ལམ་བ་རྒན་འདི་དྲག་ཤོས་གྲལ་ཨོ་རྒྱན་དབང་འདུས་ཀྱི་ག་ར་དྲག་ཤོས་ཨོ་རྒྱན་དབང་འདུས་ཀྱི་ཁྱིམ་ཨིན་པ་ཅིན་ཏེ་འདྲ་མཉམ་ཨིན་མས་ཟེར་ཞུ་ནི་ལགས། ཏེ་ཕར་མི་སེར་འདི་ཚུ་ལུ་མ་ཐོབ་འབདཝ་ད་ལུ་འདྲ་མཉམ་ག་དེ་སྦེ་འགྱོ་ཡི་ག་ཟེར་ཅིག་ཨ་ནི་ཅིག་ལགས། ཏེ་གཉིས་པ་འབདཝ་ད་ལུ་ང་བཅས་ར་གཞུང་སྐྱོང་དང་ལྡོག་ཕྱོགས་སྦེ་ནཱ་གཉིས་ཆ་ར་ཞུ་ཡི། ཏེ་ཨ་ནི་སྐབས་ལུ་ཏེ་ང་བཅས་ར་གི་ད་ལཱ་གཡོག་གི་སྲིད་བྱུས་དང་ལམ་ལུགས་ལེ་ཤ་ཡོད་ཟེར་གསུངས་ཏེ་ཏེ་ད་ལྟོ་ལོ་10གྱི་བར་ན་འདི་ཏེ་སེལ་མ་ཚུགས་མི་གི་དཀའ་ངལ་འདི་ག་དེ་སྦེ་ལུས་སོ་ཡི་ན་འདི་གི་སྐོར་ལས་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ཏེ་དང་པ་ར་ལཱ་གཡོག་གི་སྐོར་ལས་ཞུ་གེ་ལགས། ཏེ་ལཱ་གཡོག་གི་སྐོར་ལས་འདི་ཏེ་དུས་ཅི་གི་ལོ་ངོ་ལྔ་གི་རིང་ལུ་འདི་ང་བཅས་ཀྱིས་ཏེ་ཞུ་ནི་གི་མེད་ཟེར་ཞུ་ནི་ལགས། གཞུང་སྐྱོང་མི་སོ་སོ་ཨིན་མས། ང་བཅས་ར་ལྡོག་ཕྱོགས་པའི་གི་ཆ་ལས་ཏེ་ལྡོག་ཕྱོགས་ཀྱི་འགན་ཁུར་འབག་ཡི་ཟེར་ཞུ་ནི། ཏེ་དེ་འབདཝ་ད་ནཱ་ལས་ཕར་ཏེ་ང་བཅས་ར་གི་ཁས་བླངས་ནང་ལུ་ཏེ་མ་པ་ལཱ་གཡོག་འཚོལ་མི་གི་ལོ་ངོ་ལྔ་གི་ནང་ལུ་འཚོལ་ཚད་ལས་དཔྱད་པ་ཅིན་63,000དེ་ཅིག་ཐོན་ནི་མས་ཟེར་མས་ལགས། ཏེ་ཨིན་རུང་ང་བཅས་ཀྱིས་ལོག་ལྟབ་སྦེ་ཏེ་ 123,000དེ་ཅིག་ཏེ་ལཱ་གཡོག་གི་གོ་སྐབས་བཟོ་ནི་ཨིན་ཟེར། ཏེ་ཨ་ནི་འདི་ཚུ་ཡང་ཏེ་ནངས་པ་གནངས་ཚེ་ཏེ་ཁས་བླངས་ནང་ལུ་ལེ་ཤ་ཡོད་ལགས། ཏེ་གློག་མེ་ང་བཅས་ར་གི་ཏེ་ལྟ་བཤལ་དེ་ལས་བཟོ་གྲྭ་ཏེ་ས་གཏེར་ག་ཅི་ར་འབད་དེ་འབད་རུང་ཏེ་ཐབས་ཤེས་བཏོན་ཏེ་གིས་སྦེ་ཏེ་ཐ་ན་ལུ་ཏེ་ཟ་ཁང་ཏེ་ག་ཅི་ར་ཨིན་ཏེ་འབད་རུང་ཏེ་ནཱ་ལས་ཕར་ལཱ་གཡོག་གི་གོ་སྐབས་ལེ་ཤ་བཟོ་དགོཔ་འདུག་ཟེར་ཞུ་ནི་ལགས། ཏེ་དེ་བཞིན་གྱི་འབད་བ་ཅིན་ཏེ་2008ལས་13ཚུན་ཚོད་ང་བཅས་གཞུང་ཐོབ། དེ་གི་དུས་ལས་ཏེ་འཕྲོ་མཐུད་དེ་མཛད་ནི་གི་གོ་སྐབས་ཅིག་ཏེ་ཐོབ་པ་ཅིན་ཏེ་ང་བཅས་ར་གི་འདི་ནང་ལུ་ཁས་བླངས་ལོགས་སུ་ཅིག་སྦེ་ར་སྡོད་ཡི་ཟེར་ཞུ་ནི་ལགས། ཏེ་ལཱ་གཡོག་འདི་ཨིན་ཅི་མིན་ཅི་ཏེ་ལཱ་གཡོག་གི་འགན་ཁུར་འབག་མི་གི་མི་ངོམ་ཅིག་ཏེ་ལོགས་སུ་སྦེ་ར་འགན་ཁུར་སྤྲོད་དེ་གིས་སྦེ་འབད་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་གཞུང་གི་སྐབས་ལུ་འབདན་ཏེ་ལཱ་གཡོག་བློན་པོ་གིས་ཏེ་ཚ་ཁ་མ་ཚུད་ས་ཡོདཔ་ཅིག་ཁ་ལས་ཏེ་ཁོ་ར་ཡང་ཡར་ལས་དགོངསམ་ཞུ་སྦེ་ཏེ་གཞུང་གི་ཁ་ཐུག་ལས་ཕྱིར་དབྱུང་བཏང་སྦེ་འབད་བའི་སྒང་ལས་ཏེ་སྟབས་མ་བདེཝ་འདི་ཨ་ནི་སྦེ་ཐོན་སོ་ཡི་ཟེར་ཞུ་ནི། ཏེ་ང་བཅས་ཁ་ཐུག་ལས་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་མཛད། ཏེ་ལཱ་གཡོག་གི་གོ་སྐབས་ལེ་ཤ་བཟོ་སྟེ་གིས་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ཁྱེད་ཀྱི་སྐོར་ཐེངས་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ལགས། འགོ་བཙུགས་གསལ་བཤད་ཀྱི་དྲི་བཀོད་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ད་དོ་རུང་ཡང་ལོག་ཚར་གཅིག་ཐུགས་ཀྱི་དྲན་གསོ་སྦེ་ཞུ་དགོ་པས། ངོ་ཚབ་ཚུ་གི་ཁ་ཐུག་ལས་ད་དཔེར་ན་ལུ་ད་ཅི་ནཱ་དྲི་བ་ཞུ་འབདཝ་ད་ལུ་དྲི་བ་ཡང་གནམ་མེད་ས་མེད་ག་ར་གིས་གཟིགས་མཁྱེན་ཡི། དྲི་བ་ལེགས་ཤོམ་འདུག། ལན་ཡང་གསུངས་ཏེ་འབད་དེ་འབད་ས་ཅི་རུང་ཏེ་མི་སེར་གྱི་སེམས་ཁ་ལུ་སྤྲོ་བ་ཆེ་ནི་མས་ལགས། ཨིན་རུང་ང་བཅས་སྒྲིག་གཞི་དང་ལམ་ལུགས་ནང་ཏེ་དེ་སྦེ་མེདཔ་ལས་བརྟེན་ཏེ་གིས་སྦེ་ཏེ་ལས་རིམ་བཟོ་མི་ང་བཅས་ཁ་ཐུག་ལས་ཏེ་འདི་ནང་ལུ་བཀག་འཛིན་འབད་དགོཔ་ཐོན་སོ་ཡི། ཏེ་དོ་རུང་ཡང་ནཱ་ལས་ཕར་ང་བཅས་ཀྱི་ཁག་ཆེ་བའི་གི་གནད་དོན་ཏེ་ཅིག་ཡོད། ད་ཅི་ཞུ་དོ་བཟུམ་སྦེ་ར་ད་དེ་དེ་སྦེ་ར་ཨིན་ལགས། ད་འདི་ད་ཅི་ང་བཅས་ལས་རིམ་འགོ་མ་བཙུགས་པའི་ཧེ་མ་ལས་ར་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གི་ཁ་ཐུག་ལས་ཏེ་དྲི་བ་འདི་ང་བཅས་ཀྱི་ལེགས་པར་གསལ་ཅིག་ནང་ལས་ཁ་དཔེ་འདི་གིས་སྦེ་ཡོད་མི་འདི་ཨིན། ད་ཨ་ནི་ནཱ་ཁོང་ར་བཞི་ལུ་ཏེ་གོ་སྐབས་སྤྲོད་དེ་གིས་སྦེ་འབད་ཞིནམ་ད་ཏེ་དེ་ཡང་ང་བཅས་ནཱ་ལས་ཕར་རིམ་པ་བཞིན་དུ་དེ་སྦེ་འགྱོ་ནི་ཨིན། ད་ཨ་ནི་གི་སྒྲ་ཅིག་ཏེ་ད་ཅི་ནཱ་ཁ་དཔེ་ཅིག་ར་ང་ར་གི་ལག་པ་ལུ་ཐོབ་ལས་བརྟེན་ཏེ་གིས་སྦེ་ག་ར་གིས་གཟིགས་ས་ལུ་ཨིན་ལགས། ཏེ་ང་བཅས་ཀྱི་ནཱ་བཅའ་ཁྲིམས་ཀྱི་ཐོག་ཁ་ལས་ག་ཏེ་འབག་མ་འགྱོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དོན་ཚན་རྩ་དོན་འདི་བརྗོད་དོན་ཟེར་རུང་འདྲ་རྩ་དོན་ཟེར་རུང་འདྲ་ ཨ་ནི་འདི་ནཱ་ངོ་ཚབ་བཞི་གི་ཁ་ཐུག་ལས་མཁྱེན་དགོཔ་ཁག་ཆེ། ད་རེས་ཀྱི་ང་བཅས་ངོ་ཚབ་ཚུ་གི་བར་ན་ལུ་གྲོས་བསྡུར་འབད་དགོ་པའི་གི་རྩ་དོན་འདི་མི་སྡེའི་བརྡ་བརྒྱུད་ཟེར་ཨིན་པས་ལགས། ཨ་ནི་ཐུགས་ལུ་རྣམ་དཀར་བཅངས་གནང་ལགས། མི་སྡེའི་བརྡ་བརྒྱུད་ཟེར་མི་འདི་ག་ར་གིས་མཁྱེན། ག་ར་གི་ཧེམ་ཅུ་ནང་ལུ་ཏེ་ད་མི་སྡེ་གི་བརྡ་བརྒྱུད་བསྣམས་ཏེ་གི་སྦེ་ར་ཡོད། འགྲུལ་འཕྲིན་མོ་བཱའིལ་འདི་ཚུ་ནང་ལུ་སྨོ་ཤིག་ལགས། ཨ་ནི་ཚུ་ག་ར་མི་སྡེའི་བརྡ་བརྒྱུད་ཨིན། ད་ཨ་ནི་རྩ་དོན་འདི་ཨ་ནི་གི་ཐོག་ཁ་ལུ་སྦེ་ད་ང་བཅས་ཀྱིས་ནཱ་ལས་མར་དོན་ཚན་བཞི་ཨ་ནི་ནང་ལུ་བླུགས་ཏེ་གི་སྦེ་ཡོད། ད་འདི་གོ་སྐབས་འདི་ནཱ་མི་སེར་དམངས་གཙོ་ཚོགས་པ་ལས་མར་སྦེ་ཏེ་དེ་ལས་རིམ་པ་དང་འཁྲིལ་ཏེ་གི་སྦེ་དེ་སྦེ་སྤྲོད་འགྱོ་ནི། ད་ཨ་ནི་འབདཝ་ད་ལུ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཨ་ནི་གི་དོན་ཚན་འདི་འཐུ་ཞིནམ་ད་དོན་ཚན་བཞི་གི་ནང་ལས་ཀ་ཁ་ག་ང་སྦེ་ཡོད་པས་ལགས། ཨ་ནི་ག་འཐུ་སྟེ་འབད་དེ་འབད་ཟེར་ཅི་རུང་ཁོ་ར་ཁ་ཐུག་ལས་གསལ་བཤད་ཕུལ་ཞིནམ་ལས་འཕྲོ་མཐུད་དེ་གསལ་བཤད་མེན་པར་འབད་ཞིནམ་ད་དྲི་བ་ཨིན་ལགས། ཁོང་གསུམ་གྱི་ཁ་ཐུག་ལས། དེ་ལས་དེ་མཇུག་བསྡུ་ཞིནམ་ལས་དེ་ལས་རིམ་པ་གོ་རིམ་གཉིས་པ་འདི་དེ་ལས་ཀུན་མཉམ་ལུ་འགྱོ་ནི་ཨིན་པས། ཀུན་མཉམ་གྱི་ཁ་ཐུག་ལས་གསལ་བཤད་ཕུལ་ཞིནམ་ལས་དེ་ལས་ཁོང་གསུམ་གྱི་ཁ་ཐུག་ལས་དྲི་བ་བཀོད་ནི་ཨིན་ལགས། ད་ཨ་ནི་སྦེ་ཨིན། བཀའ་དྲིན་ཆེ། ད་ཁོ་གི་ཨང་གཉིས་པ་འདི་འཐུ་ཞིནམ་ལས་བརྟེན་ཏེ་གི་སྦེ་རྩ་དོན་མི་སྡེའི་བརྡ་བརྒྱུད་ཀྱི་དོན་ཚན་གཉིས་པ་མིང་ངོ་མ་མ་བཀོད་མི་དང་ངོ་རྟགས་རྫུན་པ་བཟོ་མི་གི་ཁ་ཐུག་ལས་ད་གསལ་བཤད་སྐར་མ་3་གྱི་རིང་ལུ་ཕུལ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་མི་སྡེའི་བརྡ་བརྒྱུད་ལས་ཕར་ད་མི་ངོ་རྟགས་མ་བསྟན་པར་སྦེ་ཏེ་གནམ་མེད་ས་མེད་དར་ཁྱབ་འབད་དེ་འདུག་ཟེར་ཞུ་ནི་ལགས། དེ་ཡང་ག་ཏེ་ལས་དར་ཁྱབ་འགྱོ་ནུག་ཟེར་བ་ཅིན་དང་པ་ཨིན་ཊར་ནེཊ་མས། གཉིས་པ་ཟེརཝ་ད་ལུ་ད་ཝི་ཅེཊ་ལགས། ཝི་ཅེཊ་ད་མང་ཤོས་ཀྱིས་ར་ལག་ལེན་འཐབ་སྟེ་ར་ཡོད། ད་གྲོང་གསེབ་ནང་ཕར་ལས་ཕར་ལག་ལེན་འཐབ་ས་ར་འདུག་ཟེར་ཞུ་ནི་ལགས། ཏེ་གཅིག་དོ་རུང་གཅིག་འདི་ཊེ་ལི་གརམ་མས་ལགས། ཏེ་མཇུག་ར་ཕེསི་བུཀ་ལགས། མང་ཤོས་ར་ད་ལྟོ་ང་བཅས་ཀྱི་རྫུན་མ་འདི་ཕེསི་བུཀ་ལགས། གདོང་དེབ་ཟེར་ཞུཝ་མས། རྫོང་ཁ་ལས་འབད་བ་ཅིན། ཏེ་ནི་ལུ་ད་ང་བཅས་ར་གི་མི་སྡེའི་བརྡ་བརྒྱུད་འདི་མ་པ་གཅིག་ལས་བལྟ་བ་ཅིན་ང་བཅས་ར་ལག་ལེན་འཐབ་ཐངས་ཀྱི་འགྱོཝ་མས་ཟེར་ཞུ་ནི་ལགས། ལག་ལེན་ལེགས་ཤོམ་སྦེ་འཐབ་པ་ཅིན་ད་ང་བཅས་ར་གནས་ཚུལ་འབད་རུང་ག་ཅི་འབད་རུང་ད་ལྟོ་སྦེ་ཟེར་ད་ལྟོ་ར་ཐོབ་པས། ཏེ་འདི་མ་ཚད་ཞིབ་འཚོལ་ག་ཅི་འབད་རུང་ར་ལགས། ང་བཅས་ར་གི་ཨིན་ཕོར་མེ་ཤཱན་ལགས། ཏེ་མི་སྡེའི་བརྡ་བརྒྱུད་ལས་ཕར་ཐོབ་མས་ཟེར་ཞུ་ནི། དེ་འབདཝ་ད་ལུ་ལག་ལེན་རྫོགསཔ་སྦེ་ལེན་ད་པ་ཅིན་འདི་ཨ་ཙི་ཅིག་ད་སྟབས་མ་བདེཝ་སྦེ་འགྱོཝ་མས་ཟེར་ཞུ་ནི་ལགས། འདི་ཡང་ད་སྟབས་མ་བདེཝ་འདི་ཅིག་ད་ལྟོ་ང་བཅས་ར་སྲིད་ཚོགས་ཀྱི་སྦེ་བཙག་འཐུ་རན་པའི་སྐབས་ལུ་ད་གཅིག་གིས་གཅིག་གི་ད་ངོ་རྟགས་མ་བསྟན་པར་སྦེ་ད་གནམ་མེད་ས་མེད་གཅིག་གིས་གཅིག་གི་གནོད་པ་རྐྱབ། ཨ་ནི་སྦེ་གནམ་མེད་ས་མེད་འབད་དེ་འདུག་ཟེར་ཞུ་ནི་ལགས། ད་འདི་འདི་བདེན་ག་ཅི་སྨོ་ཟེར་བ་ཅིན་ད་སྲིད་དོན་ཚོགས་པ་འབད་རུང་རྒྱབ་སྐྱོར་པ་འབད་རུང་ད་དམིགས་པ་འདི་ང་བཅས་རྒྱལ་ནི་གི་ཨིན། ད་རྒྱལ་ནི་གི་དོན་ལས་ད་མ་བདེན་པའི་གཏམ་ཚུ་དར་ཁྱབ་འབད། ད་ཨ་ནི་སྦེ་ཨིན་པས་ལོ་ཟེར་ཨ་ནི་སྦེ་ཨིན་པས་ལོ་ཟེར་གནམ་མེད་ས་མེད་དར་ཁྱབ་འགྱོ་སྟེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་དར་ཁྱབ་འགྱོ་མི་འདི་ལགས། ད་ལྟོ་ང་བཅས་ཨ་ནི་ཝི་ཅེཊ་འདི་ལག་ལེན་འཐབ་སྟེ་གང་མ་འགྱོ་ལགས། ལོ་གཉིས་གསུམ་དེ་ཅིག་འགྱོཝ་མས། ད་ནི་འབདཝ་ད་ལུ་ད་ང་བཅས་ར་ད་ལག་ལེན་འཐབ་ཐངས་ཀྱི་ཁྲིམས་ལམ་ལུགས་ཚུ་ག་ནི་ཡང་གནམ་མེད་ས་མེད་ཅིག་སྒྲིང་སྒྲིང་ཅིག་མིན་འདུག། ཨ་ནི་འབདཝ་ད་ལུ་ད་ཨིང་ལིཤ་ལས་འབད་བ་ཅིན་ཨེ་ཀའུན་ཊེ་བི་ལི་ཊི་ལགས། ག་ལུ་ག་དེ་སྦེ་ཉེས་ཁྲིམས་ག་ཅི་ལོ་ཨ་ནི་བཟུམ་འབད་བ་ཅིན་ག་དེ་སྦེ་བཀལ་ན་འདི་ཡང་ཏན་ཏན་ཅིག་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་འདི་ད་ཁྲིམས་མིན་འདུག། ད་ཁྲིམས་ལས་འགལ་སྦེ་ཨིན་པས་ཟེར་འདི་ཡང་ཏེ་ཞུ་མི་ཆེ་བས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ར་ད་ལྟོ་མི་སྡེ་བརྡ་བརྒྱུད་ལག་ལེན་འཐབ་ད་ལུ་འཐབ་ནི་གི་དོན་ལས་ད་ང་བཅས་ར་སྲིད་བྱུས་ལམ་ལུགས་ཚུ་ད་ཨ་ཙི་ཅིག་ལེགས་ཤོམ་སྦེ་སྒྲིང་སྒྲིང་སྦེ་བཟོ་དགོཔ་འདི་ང་རའི་ཁ་ཐུག་ལས་འགྱོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་མིང་ངོ་མ་མ་བཀོད་མི་དང་ངོ་རྟགས་རྫུན་པ་བཟོ་མི་ཟེར་མི་གི་ཏེ་ད་གནད་དོན་འདི་ཁར་ལུ་དོན་ཚན་འདི་ཁར་ལུ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་གསལ་བཤད་ཕུལ། ད་དྲི་བ་འདི་ནཱ་ལས་ཕར་རིམ་པ་དང་འཁྲིལ་ཏེ་གིས་སྦེ་འབདཝ་ད་ཀུན་མཉམ་ཚོགས་པའི་གི་ཁ་ཐུག་ལས་བཀོད་གནང་འོང་ནི་མས་ལགས། དང་པ། ལགས་སོ་ལགས། མི་སྡེ་བརྡ་བརྒྱུད་ཀྱི་ནང་ལུ་ཏེ་ད་མིང་ངོ་མ་སྦེ་མེན་པར་འབད་བཞིན་དུ་ལུ་རྫུན་པ་བཟོ་སྟེ་གིས་ཏེ་ཐོན་མི་གི་འདི་ཏེ་ད་དང་ཞག་ ཟླཝ་གཉིས་གསུམ་ཅིག་གི་སྔོན་མ་ལུ་ཏེ་ད་བརྡ་བརྒྱུད་དང་དམངས་གཙོ་གི་ལྟེ་བ་གི་ཡིག་ཚང་གིས་སྦེ་ཏེ་ད་གཙོ་འཛིན་ཚུ་གི་བར་ན་ལ་ལུ་འདི་གཙོ་འཛིན་འོགམ་བྱོན་ཏེ་གིས་སྦེ་ཏེ་གྲོས་བསྡུར་གྱི་ལས་རིམ་ཅིག་ཏེ་བཟོ་སྟེ་གིས་ཕུལ་ཡི་ལགས། དེ་སྒང་ལུ་ང་བཅས་ཏེ་ད་གཙོ་འཛིན་ཨམ་གནས་བརྟན་བཟང་མོ་མཆོག་གིས་ཏེ་ད་འཕྲལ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 ་ར་འབབ་བཙུགས་པའི་གི་ཅིག་བསྟན་ཡི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་རྫུན་མ་བཟོ་མི་འདི་གིས་ང་གིས་འབད་བ་ཅིན་ཕན་པ་ཅིག་ཡང་འོང་ནི་མས། ད་ཕན་པ་འདི་ག་བཟུམ་ཅིག་འོང་ནི་མས་ག་འདི་གི་སྐོར་ལས་གསུང་གནང་ཟེར་ཞུ་ནི་ཨིན་ལགས། འདི་ང་ར་ལས་བསམ་འཆར་གྱིས་འབད་བ་ཅིན་ད་ཕན་པ་འདི་མེན་པར་འདི་ད་མི་ངོ་མ་མེན་པར་ངོ་མ་ག་ཅི་ལོ་རྫུན་མ་བཟོ་ཨ་ནི་ག་ཅི་ལོ་གནས་ཚུལ་བཀྲམ་སྤེལ་གནམ་མེད་ས་མེད་འབད་དེ་ལས་གཞན་ལུ་དམའ་ཕབ་རྐྱབ་ད་ལུ་ཏེ་ཕན་པ་འདི་ག་དེ་སྦེ་ཨིན་ན་ང་ར་གིས་ཐེ་ཚོམ་ཆགས་མས་ཟེར་ཞུ་ནི་ལགས། ད་འདི་ལུ་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་རྫོང་ཁ་ནང་སླབ་ནི་འདུག་སྨོ་ལགས། ད་མི་རྐངམ་ལུ་ཞྭ་ནག་ཟེར་ཨ་ནི་བཟུམ་སྦེ་ཨིན་མས། ད་ཌི་ཕེ་མེ་ཤཱན་ལགས། ཏེ་ཕན་པ་མེན་པར་ད་ཕན་པ་འདི་ང་ལས་ཁ་ཐུག་ལས་མི་འགྱོ་མས་ཟེར་ཞུ་ནི་ལགས། ཕན་པ་མེན་པར་གནོད་པ་ད་མི་རྐངམ་ལུ་ཞྭ་ནག་ཨ་ནི་སྦེ་ཨ་ནི་བཟུམ་འགྱོ་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། དྲི་བ་གསུང་གནང་ཤིག་ལགས། ད་བརྡ་བརྒྱུད་ནང་ལུ་མི་རྫུན་མ་དང་ཏེ་ངོ་རྟགས་རྫུན་མ་བཏགས་ཏེ་གིས་སྦེ་སྟབས་མ་བདེཝ་ཐོན་དོ་ཐོན་མི་འདི་ཏེ་སྟབས་མ་བདེཝ་ཐོན་དོ་ཟེར་ནཱ་གིས་གསུངམ་ཨིན་མས་ཟེར་ཞུ་ནི་ལགས། དེ་སེལ་ཐབས་ལུ་ཏེ་སེལ་ཐབས་ཅིག་འདུག་ག་མིན་འདུག་ག། ཡོད་པ་ཅིན་ད་ང་བཅས་མི་སེར་ཆ་མཉམ་ལུ་ཕན་ནི་མས། ཡོད་པ་ཅིན་ག་དེ་སྦེ་འབད་བ་ཅིན་ཏེ་སེལ་ནི་མས། དེའི་སྐོར་ལས་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། འདི་གི་ལན་ལུ་ལགས། ད་སེལ་ཐབས་ཀྱི་དོན་ལས་ང་བཅས་ར་དང་ཁྲིམས་ལུ་ར་གནས་དགོ་ལགས། ད་ལྟོ་འབད་ཚེ་ཁྲིམས་སྒྲིང་སྒྲིང་ཅིག་ང་མ་མཇལ། ད་ཁྲིམས་འདི་ར་ལེགས་ཤོམ་སྦེ་བཟོ་ད་པ་ཅིན་ང་བཅས་ར་མ་པ་ཨིན་ནི་འདི་ཕེསི་བུཀ་དཔེ་འབད་བ་ཅིན་ཕེསི་བུཀ་ལགས། ཕེསི་བུཀ་གི་མ་ནི་ཁོང་གི་ཌེ་ཊ་བེསི་འདི་ནཱ་མེན་ལགས། ད་ཕར་ཕྱི་རྒྱལ་ཁབ་ཨ་མེ་རི་ཀ་ལུ་ཨིན་མས། ཏེ་ཁོང་ར་གི་ག་ཅི་ལོ་ཨ་ནི་པར་སོ་ནཱལ་སི་ཀུ་རི་ཊི་པ་རའི་ཝེ་སི་གི་སྦེ་ལགས། ཨ་ནི་གི་དོན་ལས་ཏེ་ཕར་ཕེསི་བུཀ་གི་ཨ་ནི་སྦེ་གནས་ཚུལ་ཨ་ནི་སྦེ་དར་ཁྱབ་འབདཝ་མས་ཟེར་སླབ་རུང་ར་ཁོང་གིས་ག་ནི་ཡང་འབད་མི་བཏུབ། ཏེ་ཅིག་ད་འབད་དགོཔ་དཀའ་ངལ་སེལ་ནི་གི་འདི་ཅིག་ཁྲིམས་ར་བཟོ་དགོ་ལགས། ང་བཅས་ཁྲིམས་ར་བཟོ་དགོ། གཉིས་པ་འབདཝ་ད་ལུ་ཡང་ཕེསི་བུཀ་འདི་ད་ནཱ་ང་བཅས་འབྲུག་རྒྱལ་ཁབ་ལུ་ཨ་ནི་བཟུམ་ལག་ལེན་འཐབ་པ་ཅིན་ཏེ་ལག་ལེན་འཐབ་མི་ཆོག་ཟེར་བཟོ་རུང་འདི་ཡང་སྟབས་མ་བདེཝ་ཨ་ནི་སྦེ་འགྱོཝ་མས་ཟེར་ད་ཁྲིམས་ལུ་ར་གནས་དགོ་ཟེར་ཞུ་ནི་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ཨ་ནི་ང་བཅས་ར་མི་སྡེ་གི་བརྡ་བརྒྱུད་ནང་ལས་ཕར་མིང་མ་བཏོན་པར་རྫུན་མ་བཟོ་སྟེ་འབད་མི་འདི་ཏེ་སྐྱོན་ཅིག་ཡོད་པའི་གི་རྟགས་ཅིག་ར་ཨིན་ཟེར་ཞུ་ནི་ལགས། ཏེ་རང་གིས་ར་ཁུངས་ཅིག་ལེགས་ཤོམ་སྦེ་བཀལ་ནི་མེད། ཏེ་དེ་འབདཝ་ད་སླབ་དགོ་མནོ་རོགས་ལུ་རྐྱེན་བལྟ་དགོ་མནོཝ་ད་ལུ་ཏེ་ཨ་ནི་བཟུམ་གྱི་མིང་རྫུན་མ་བཟོ་སྟེ་གིས་སྦེ་འབདཝ་ཨིན་མས་ཟེར་ཞུ་ནི། ཏེ་ཧེ་མ་ང་བཅས་ར་གཞུང་སྐྱོང་མི་སྒང་ལུ་བྷུ་ཊཱན་ནོ་མིགསི་ཟེར་འདུག་ལགས་ཕེསི་བུཀ་ནང་ལུ། ད་ཨ་ནི་འདི་ཚུ་གིས་གནམ་མེད་ས་མེད་དར་ཁྱབ་འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ད་རེས་འདི་བྷུ་ཊཱན་ནིའུསི་ཨེནཌ་ཕོ་རམ་ཟེར་ཏེ་མང་ཤོས་ཅིག་ཏེ་ཕེསི་བུཀ་དང་འདི་ནང་ལུ་ཨིན་མས། ད་ནཱ་གི་ཁ་ཐུག་ལས་འབད་བ་ཅིན་ག་དེམ་ཅིག་སྦེ་ནཱ་ཏེ་གཞུང་སྐྱོང་ནི་གི་ཏེ་བཙག་འཐུ་གྲུབ་ཡར་སོང་པ་ཅིན་ད་ཨ་ནི་བཟུམ་མིང་རྫུན་མ་ཡོད་པའི་གི་མི་ངོམ་འདི་ཚུ་གིས་ཏེ་འདི་ཚུ་གིས་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་བློ་ཨ་ནི་བཟུམ་གྱི་རྐྱབ་མ་ཆོག་པའི་གི་ཁྲིམས་ཅིག་བཟོ་ནི་ལུ་ཏེ་རྒྱབ་སྐྱོར་ག་དེ་སྦེ་གནང་ནི་གི་རེ་བ་ཡོད་ག་ཟེར་ཞུ་ནི་ལགས། མ་པ་ད་ལྟོ་ང་བཅས་ཨ་ནི་བཟུམ་ད་མི་ངོ་རྟགས་མ་བསྟན་པར་རྫུན་མ་སྦེ་ཨ་ནི་སྦེ་འཐེན་སོང་པ་ཅིན་ད་ང་བཅས་ད་ལྟོ་ཁྲིམས་ཟེར་རུང་ར་ཕྲང་ཕྲང་ས་ར་ད་ལྟོ་ང་བཅས་ཨ་ནི་འགག་སྡེ་ལུ་འབད་རུང་ར་ཨ་ནི་བཟུམ་འབད་བ་བཅའ་ས་མཇལ་ཡི་ཟེར་ཞུ་ནི་ལགས། ད་ད་ལས་ཕར་མ་པ་ཁྲིམས་ད་ཅི་ང་གོང་ལས་ཞུ་ཡི་ལགས། ཁྲིམས་འདི་དགོཔ་ཁག་ཆེ། འདི་ལུ་ང་གིས་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཕུལ་འོང་ཟེར་ཞུ་ནི་ལགས། ཨ་ནི་ད་མི་འདི་ད་ཅི་ད་གནམ་མེད་ས་མེད་གཅིག་གིས་གཅིག་རྐྱེན་ད་མི་རྐངམ་ལུ་ཞྭ་ནགཔ་ཨ་ནི་སྦེ་སྤུབ་ཨ་ནི་སྦེ་འབད་ནི་བཀག་ཐབས་ལུ་ད་ཁྲིམས་བཟོ་ནི་གི་རྒྱབ་སྐྱོར་འདི་ང་ཁ་ཐུག་ལས་ད་ག་དེ་དྲག་དྲག་འབད་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ནཱ་ད་ལྟོ་གི་རྩ་དོན་གཅིག་གི་ནང་གསེས་དོན་ཚན་དབྱེ་བ་བཞི་ཡོད་མི་གི་སྐོར་རྒྱབ་དང་པ་འདི་མི་སེར་དམངས་གཙོ་ཚོགས་པ་གིས་འདི་མཇུག་བསྡུ་ཡི། ད་གོ་རིམ་དང་འཁྲིལ་ཏེ་གིས་སྦེ་འབདཝ་ད་གཉིས་པ་འདི་ད་ཨ་ནི་ནང་ཡོད་མི་དྲི་བ་ལྷག་ལུས་གསུམ་ཡོད་མི་འདི་ད་འདི་ནང་ལས་ཁོ་ར་གིས་འཐུ་ནི་ལགས། ད་གོ་སྐབས་འདི་ང་ད་ཅི་ཞུ་དོ་བཟུམ་སྦེ་ར་ཨིན། གཅིག་འདི་ད་ང་བཅས་ར་གཟིགས་གནང་མི་ སྙན་གསན་གནང་མི་ཚུ་གིས་མཁྱེན་དགོཔ་འདི་ང་བཅས་ངོ་ཚབ་ཚུ་གི་བར་ན་ལུ་གྲོས་བསྡུར་ཨ་ནི་སྦེ་འབདཝ་ད་ལུ་ད་ལྟོ་གི་རྩ་དོན་འདི་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཨིན། ཏེ་ལ་ལུ་ཐུགས་བཞེད་གནང་དོ་འོང་། ང་བཅས་ར་ནཱ་མོང་སྒར་རྫོང་ཁག་གི་དགྲ་མེད་རྩེ་ལྔ་ཚང་འདེམས་ཁོངས་ཀྱི་ནང་ལུ་ཁག་ཆེ་བའི་གི་གནད་དོན་སོ་སོ་ཡོད། མི་སྡེ་བརྡ་བརྒྱུད་ཀྱི་ལོ་རྒྱུས་ག་དེ་སྦེ་ཨིན་ན་ཟེར། དེ་འབདཝ་ད་ལུ་ནཱ་གི་ཁག་ཆེ་བའི་གི་གནད་དོན་ནི་ད་ཅི་ང་བཅས་འགོ་བཙུགས་ཀྱི་སེ་ཤན་ནང་ལུ་མཇུག་བསྡུ་གི་སེ་ཤན་ནང་ལུ་ཁོང་ར་ངོ་ཚབ་ཚུ་གི་ཁ་ཐུག་ལས་ད་ཅི་གསུངས་དེས་ལགས། ཚོགས་པའི་གི་ལྟ་བ་དང་གཞི་རྩ། ཏེ་དེ་ལས་རང་སོ་སོའི་གི་འདེམས་ཁོངས་ནང་གི་ཁག་ཆེ་བའི་གི་གནད་དོན་འདི་ཚུ་གསུངས་ཏེ། ཨ་ནི་བཟུམ་ད་ལྟོ་གི་རྩ་དོན་དང་དོན་ཚན་འདི་ཁོང་ག་ར་ཨིན་ཏེ་འབད་དེ་འབད་ས་ཅི་རུང་ང་བཅས་རའི་གཞུང་རྩ་བ་གསུམ་རྒྱལ་ཡོངས་ཀྱི་ནང་ལུ་རྒྱལ་སྤྱི་གི་ནང་ལུ་ཕྱག་ཞུ་མི་གི་མི་ངོམ་ཨིན་པ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་གནད་དོན་ཚུ་ཡང་ཁོང་གིས་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨ་ནི་དྲི་བ་འདི་ང་ད་ཅི་ཞུ་ཡི། གསལ་ཏོག་ཏོ་སྦེ་ར་ང་བཅས་རའི་གི་ཚོགས་པ་ཅིག་གཞི་བཙུགས་འབད་དེ་གིས་སྦེ་ར་ཞིབ་འཚོལ་འབད་དེ་བཟོ་བཟོཝ་ཨིན་ཟེར་ལགས། ཐུགས་ཀྱི་དྲན་གསོ་སྦེ་ཞུ་ཡི། བཀའ་དྲིན་ཆེ། དང་པ་ལགས། ལགས་སོ། ཨང་དང་པ་འདི་ཨིན་པས་ལགས། ཨང་དང་པ་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་དོན་ཚན་འདི་ག་ཅི་ཐོན་ནུག་ཟེར་བ་ཅིན་མི་སྡེ་བརྡ་བརྒྱུད་ཀྱི་ཕན་ཡོན་ཟེར་ལགས། ད་ཨ་ནི་འདི་ང་བཅས་ར་གི་ད་ངོ་ཚབ་ཚུ་གིས་མཁྱེན། ག་དེམ་ཅིག་སྦེ་མ་མཁྱེན་པ་ཅིན་ང་བཅས་རྫོང་ཁ་ཨིང་སྐད་གཉིས་ཆ་ར་ཟུང་འབྲེལ་སྦེ་ཡོད། དེ་ད་ཅི་ལས་ར་ཞུ་ཡི་ལགས། ད་ཨ་ནི་འབདཝ་ད་ལུ་མི་སྡེ་བརྡ་བརྒྱུད་འདི་གི་ཕན་པ་ག་དེ་སྦེ་འདུག་ག་གནོད་པ་ག་དེ་སྦེ་འདུག་ག་ཟེར་ཕན་ཡོན་ཟེར་གཅིག་ཁར་སྦེ་བཞག་ནུག་པ་ལགས། ཨ་ནི་ཅིག་ནང་ལས་གསུང་གནང་། ལགས་སོ་ལགས། མི་སྡེ་བརྡ་བརྒྱུད་ཀྱི་ཕན་པ་དང་གནོད་པ་གི་སྐོར་ལས་ཨིན་མས་ཟེར་ཞུ་ནི་ཨིན་ལགས། Unethical use of social media. ད་དང་པ་ར་མི་སྡེ་བརྡ་བརྒྱུད་འདི་ད་ང་བཅས་ར་ནཱ་མང་ཆེ་ཤོས་སྐུ་མགྲོན་སྦེ་བྱོན་མི་འདི་ཚུ་ཏེ་ད་གྲོང་གསེབ་ནང་ལས་ཕར་བཞུགས་མི་འདི་ཚུ་ཨིན་མས་ལགས། ཏེ་ད་མི་སྡེ་བརྡ་བརྒྱུད་ཟེར་སླབ་ད་ལུ་གདོང་དེབ་ཕེསི་བུཀ་ལགས། དེ་ལས་ཝི་ཅེཊ་སྡེ་ཚན་སྡེ་ཚན་མ་འདྲཝ་མ་འདྲཝ་བཟོ་སྟེ་གིས་ཡོད། དེ་ལས་ཝཊས་ཨེཔ་ལོ་ཊུ་ཝི་ཊར་ལོ་བརྡ་བརྒྱུད་ཀྱི་ལམ་པ་མ་འདྲཝ་ལེ་ཤ་འདུག་པ་ལགས། ཏེ་འདི་ནང་ལུ་ད་ང་བཅས་ཀུན་མཉམ་ཚོགས་པ་གི་ཧོངས་ལས་འབད་བ་ཅིན་མི་སྡེ་བརྡ་བརྒྱུད་ཀྱི་ཏེ་ད་ངན་ལྷད་བཀག་ནི་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་གནོད་པ་ཡང་ཡོད་ལགས། གནོད་པ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་གཙོ་བོ་དེ་ལགས་ང་བཅས་མི་སྡེ་བརྡ་བརྒྱུད་ལག་ལེན་འཐབ་མི་ལུ་རག་ལས་པས་ཟེར་ཞུ་ནི་ཨིན་ལགས། ལག་ལེན་འཐབ་མ་ཤེས་པ་ཅིན་རྒྱལ་ཁབ་ནང་ལུ་ཏེ་ད་ཕུང་སློང་ནི་ལ་སོགས་པ་མི་སེར་གྱི་བར་ན་ལུ་བརྡབ་གསིག་རྐྱབ་ནི་ལ་སོགས་པ་འདི་ཚུ་ཡང་མི་སྡེ་བརྡ་བརྒྱུད་ཀྱི་ཝི་ཅེཊ་ལ་སོགས་པ་ཕེསི་བུཀ་ལ་སོགས་པ་ཨ་ནི་ཚུ་ནང་ལུ་མ་བདེ་མི་གི་གཏམ་འདི་ཚུ་ཡང་འདི་ནང་བཙུགས། ད་ཨ་ནི་འབདཝ་ད་ལུ་གནོད་པ་ཡང་ད་སྦོམ་སྦེ་ར་ཡོད། ད་འབདཝ་ད་ལུ་གཙོ་བོ་འདི་ར་ཁག་ཆེ་ཤོས་འདི་ལག་ལེན་འཐབ་ཐངས་ལག་ལེན་འཐབ་མི་མི་ངོམ་འདི་གིས་རག་ལས་ཟེར་ཞུ་ནི་ཨིན་ལགས། ང་བཅས་ར་མི་སྡེ་བརྡ་བརྒྱུད་འདི་ང་བཅས་འབྲུག་པའི་མི་སེར་ཡོངས་ཀྱིས་ལག་ལེན་འཐབ་ཐངས་འདི་ར་ཏེ་ལེགས་ཤོམ་སྦེ་ལྷག་བསམ་རྣམ་དག་གི་སྒོ་ལས་རང་མོས་རྣམ་དག་གི་སྒོ་ལས་ང་བཅས་འབྲུག་པའི་མི་སེར་དང་འབྲུག་རྒྱལ་ཁབ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་ཐ་དམ་ཚིག་བསྟེན་ལས་རྒྱུ་འབྲས་རྩིས་ཤེས་ཏེ་གིས་སྦེ་མི་སྡེ་བརྡ་བརྒྱུད་འདི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཕན་པ་འདི་སྦོམ་སྦེ་ར་ཡོད་ལགས། ག་ཅི་སྦེ་ཟེར་བ་ཅིན་གནས་ཚུལ་འདི་ཚུ་ཐལ་མོ་གཅིག་གུ་ཏེ་ད་གྲོང་གསེབ་ག་ག་གི་གུ་ག་ཏེ་འབད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་ད་གནས་ཚུལ་འདི་ཚུ་ལྷོད་ཚུགས་ཟེར་ཞུ་ནི། ཨིནམ་ད་ལུ་ད་ཅི་ལོག་ཅི་ལོག་ཅི་ར་ཞུ་དགོ་པས། ག་ཅི་སྦེ་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་སླབ་དོ་བཟུམ་སྦེ་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་དོ་ག། གནས་ཚུལ་ཚུ་ཨིནམ་ཨིནམ་དང་མེན་པ་མེནམ་འདི་སྤེལ་དོ་ག། ཨ་ནི་འདི་ཐུགས་བསམ་མི་རང་རེ་རེ་བཞིན་དུ་གིས་གནང་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ཁྲིམས་ག་བཟུམ་བརྩམ་རུང་བརྩམ་ག་བཟུམ་བརྩམ་རུང་བརྩམ་ད་ང་བཅས་མི་སྡེ་གི་ཤེས་ཡོན་འདི་ཐོབ་དགོཔ་གནམ་མེད་ས་མེད་གལ་ཆེ། ཏེ་ལག་ལེན་འཐབ་མི་འདི་གིས་ར་མནོ་བསམ་ར་ཏེ་ད་གནོད་སེམས་ཀྱི་མནོ་བསམ་བཏང་སྟེ་གིས་སྦེ་ཐུགས་བསམ་དེ་སྦེ་བཞེསཔ་འདྲཝ་ཅིག་འབད་བ་ཅིན་མི་སྡེ་བརྡ་བརྒྱུད་ཀྱི་གནོད་པ་འདི་སྦོམ་སྦེ་ར་ཏེ་བཀལ་ས་བཀལ་ནི་གི་ཉེན་ཁ་སྦོམ་སྦེ་ར་འབྱུང་འོང་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་དྲི་བ་འདི་མི་སེར་དམངས་གཙོ་ཚོགས་པ་ཁ་ཐུག་ལས་འགོ་བཙུགས་གནང་ཤིག་ལགས། ལགས་སོ་ལགས། ད་མི་སྡེ་བརྡ་བརྒྱུད་ཀྱི་ཏེ་ངན་ལྷད་འདི་བཀག་ཐབས་ཟེར་རུང་ད་དམའ་ཕབ་འབད་ནི་གི་གནམ་མེད་ས་མེད་ཏེ་ཕན་ཐོགས་ནི་མས་ཟེར་མས། ད་ནི་འབདཝ་ད་ལུ་ང་ར་གི་ཁ་ཐུག་ལས་ག་ཅི་ཧ་གོ་ཡི་ཟེར་བ་ཅིན་ད་ཨ་ནི་མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་འདི་ཁྲིམས་མ་དགོ་པས་ལགས། ད་ཐང་བཏང་བཞག་ཁྲིམས་མ་དགོ་པས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ནཱ་གི་ཏེ་ད་བཙག་འཐུ་གྲུབ་འབད་བ་ཅིན་ཁྲིམས་ལུ་རྒྱབ་སྐྱོར་མེདཔ་ཨིན་ན་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ད་ཁག་ཆེ་ཤོས་འདི་ར་ད་ནཱ་ལས་མར་ང་བཅས་བློ་སླབ་པའི་གི་སྐབས་ལུ་གོ་བ་འདི་ཨ་ཙི་ཙི་ཡངས་སུ་ཅིག་སྦེ་ད་ ཏེ་དམ་སུ་ཅིག་མེན་པར་འབད་བཞིན་དུ་གོ་བ་འདི་ཡངས་སུ་ཅིག་སྦེ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། དུས་ཚོད་ཐུང་ཀུ་ཅིག་ནང་འབདཝ་ད་ལུ་ཏེ་ད་ཨ་ནི་སྐབས་ལུ་གོ་བ་ཕྲང་ཕྲང་ས་ཏེ་ནཱ་ལས་ཚིག་རེ་རེ་བཞིན་དུ་གིས་མེན་པར་འབད་བཞིན་དུ་ད་མི་སྡེ་བརྡ་བརྒྱུད་ཀྱི་ངན་ལྷད་བཀག་ནི་ལུ་ག་དེ་སྦེ་ཕན་པ་ཐོབ་སྨོ་ཟེར་བ་ཅིན་གནས་ཚུལ་འདི་ལགས། ངན་ལྷད་ཀྱི་ད་ང་བཅས་ད་དཔེར་ན་འབད་བ་ཅིན་གཙོ་བོ་འདི་ར་ང་བཅས་མི་དང་མི་འབྲེལ་བ་འཐབ་དགོཔ་འདི་གལ་ཆེ་བས་ལགས། བློ་སླབ་དགོཔ་འདི་གལ་ཆེ་བས་ལགས། ཏེ་རེ་རེ་བཞིན་དུ་བློ་སླབ་པ་ལུ་ཏེ་ད་ང་བཅས་ར་ཏེ་ད་ལྟེ་བ་ནང་ལས་ཏེ་རེ་རེ་བཞིན་དུ་གྲོང་གསེབ་ནང་ལས་ཕར་བྱོན་ཁྲོམ་ནང་ལས་ཕར་བྱོན་འབད་བ་ཅིན་དུས་ཡུན་ཧ་ལམ་འགོརཝ་མས་པ་ལགས། དེ་ཡང་མ་འབད་ཟེར་ཏེ་ཞུ་ནི་མེད། འབད་དགོ། དེ་འབདཝ་ད་ལུ་ཏེ་བརྡ་བརྒྱུད་ཀྱི་ཐོག་ལས་སྦེ་གནས་ཚུལ་འདི་ཚུ་ག་དེ་ཅིག་སྤེལ་ཚུགས་ཚུགས་སྤེལ། ག་དེ་ཅིག་མི་སེར་ལུ་ཁྱབ་ཚུགས་ཚུགས་ཁྱབ་པ་ཅིན་མི་སེར་ཚུ་གིས་ཡང་གོ་བ་འདི་ཏེ་ལེགས་ཤོམ་སྦེ་ལེན། ངན་ལྷད་འདི་ག་དེ་སྦེ་བཀག་ནི་ཨིན་ན། ད་ཨ་ནི་ཚུ་མཁྱེན་པའི་སྒང་ལས་ཏེ་རང་བཞིན་གྱིས་ར་ཏེ་ངན་ལྷད་བཀག་ནི་ལུ་ཕན་མི་ཐོགས་ག་ཟེར་དེ་སྦེ་ང་གིས་འདི་ད་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ལགས་སོ་ལགས། ད་མི་སྡེ་བརྡ་བརྒྱུད་ཀྱི་འདི་མི་སྡེ་བརྡ་བརྒྱུད་ཀྱི་འདི་ཏེ་ཕན་པ་དང་གནོད་པ་གཉིས་ཆ་ར་འདུག་ཟེར་ང་བཅས་ག་ར་གིས་ཤེས་ཆ་མས་ཟེར་ཞུ་ནི་ལགས། ཏེ་གནོད་པ་འདི་ག་དེ་སྦེ་བཀལཝ་སྨོ་ཟེར་བ་ཅིན་ཏེ་མི་རྫུན་མ་བཟོ་སྟེ་གིས་སྦེ་བཀལ་མི་འདི་གིས་གནོད་པ་ཨིན་མས་ཟེར། ཏེ་ད་ལྟོ་ནཱ་མཉམ་རུབ་ཀྱི་ནང་ལུ་ཞུ་དོ་བཟུམ་སྦེ་ཏེ་མི་རྫུན་མ་བཟོ་མི་གིས་ཡང་བདེན་པ་ཅིག་ཡོད་པ་ཅིན་འདི་གིས་ཡང་ཕན་ཐོགས་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་བདེན་པ་རེ་མ་བདེན་པའི་གི་གཏམ་རེ་ཨ་ནཱ་ལུ་ཏེ་བཙུགས་འདྲཝ་ཅིག་འབད་བ་ཅིན་ཏེ་འདི་ལུ་ཏེ་ད་ང་བཅས་ཀྱི་ཨ་ནི་དགུ་ནག་ཞྭ་དཀར་ཕུབ་ཟེར་དགུ་དཀར་ཞྭ་ནག་ཕུབ་ཟེར་བའི་གི་བློ་སླབ་དོ་བཟུམ་སྦེ་ཏེ་ཁོང་ལུ་ཁྲིམས་ཉེས་ཁྲིམས་འདི་ག་དེ་སྦེ་བཀལ་ནི་གི་ཐབས་ཤེས་དང་གནས་སྐབས་ག་དེ་སྦེ་བརྩམ་པ་ཅིན་དྲག་ནི་མས་ག་དེ་གི་སྐོར་ལས་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཅི་མ་པ་ད་ཅི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་དྲི་བ་གི་ལན་ལུས་སོ་ཡི་ལགས། དུས་ཚོད་མ་ལངམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཧ་ལམ་ཆ་གསུམ་མཚམས་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི་སྲིད་བྱུས་ལམ་ལུགས་ཀྱི་སྐོར་ལས་ད་ཉེས་ཁྲིམས་དང་ཨ་ནི་ཚུ་མེད་པ་ལགས། ད་ཨ་ནི་འབདཝ་ད་ལུ་ད་ཅི་ང་གིས་ད་གོང་ལུ་ཞུ་དོ་བཟུམ་ཅིག་ར་ཨིན་ལགས། ཏེ་སྲིད་བྱུས་ལུ་མ་པ་ལས་ར་སྲིད་བྱུས་འདི་བརྩམ་ནི་མེན། ཁྲིམས་འདི་མ་པ་ལས་ར་ཏེ་བཟོ་ནི་མེན་ཟེར་མེན་ལགས། ཁྲིམས་འདི་ག་དེ་ཅིག་བཟོ་སྟེ་འབད་ས་ཅི་རུང་ང་བཅས་མི་སེར་གྱི་ངོས་ལེན་འདི་མེདཔ་འདྲཝ་ཅིག་འབད་བ་ཅིན་སྟབས་བདེ་ཏོག་ཏོ་ཅིག་མ་བཟོ་འདྲཝ་ཅིག་འབད་བ་ཅིན་ཁྲིམས་ཀྱིས་གནམ་མེད་ས་མེད་ཅིག་ལཱ་མི་འབད་ཟེར་ཞུ་ནི་ཨིན་ལགས། དང་པ་འདི་ར་ང་བཅས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་མི་སྡེ་བརྡ་བརྒྱུད་ཀྱི་ཕན་པ་དང་གནོད་པ་འདི་ཚུ་ཕྲ་ཞིང་ཕྲ་བོ་སྦེ་ལེགས་ཤོམ་སྦེ་གོ་བ་བརྡ་སྤྲོད་འབད་ཞིནམ་ལས་དེ་ལས་འབདན་ཁྲིམས་འདི་འོང་པ་ཅིན་ག་དེ་སྦེ་འཚམ་ག་ཟེར། ད་ཐད་རི་བ་རི་དེ་སྦེ་ར་ཨིན་ཟེར་ཏེ་དེ་ནང་གི་མཁས་མཆོག་ང་མེན་ལགས། ད་བར་མི་རང་རྐྱང་གི་བསམ་འཆར་ཅིག་ཞུ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་སྔོན་མ་ར་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་འབད་ཞིནམ་ལས་ང་བཅས་ནི་བྱ་སྒོ་རིམ་པ་འདི་གནམ་མེད་ས་མེད་མཁྱེན་དགོཔ་ཁག་ཆེ་བས་ལགས། བྱ་སྒོ་རིམ་པ་ལས་མ་བརྒལ་བའི་གི་སྔོན་མ་འབད་མི་འདི་ཤུལ་མ་འབད། ཤུལ་མ་འབད་ནི་འདི་སྔོན་མ་འབད་བཞག། ད་ཨ་ནི་འབདཝ་ད་ལུ་ད་ཕན་ནི་མེན་པར་འདི་གིས་ཧེང་སྐལ་ར་ད་མ་ཁྲིམས་བརྩམ་ད་ལུ་ཁྲིམས་ཀྱི་ཞོར་ཁ་ལས་སྦེ་མི་སེར་ཚུ་ལུ་བརྡབ་གསིག་ཅིག་མི་རྐྱབ་ག་ཟེར་འདི་ཉེན་ཁ་ཅིག་ག་འབྱུང་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ལགས། འབྲུག་ཕུན་སུམ་ཚོགས་པའི་དྲི་བ་གསུང་གནང་ཤིག་ལགས། ལགས་སོ། ཏེ་མ་ང་ར་ཁ་ཐུག་ལས་འབད་དེ་འབད་རུང་ཏེ་མི་སྡེ་བརྡ་བརྒྱུད་ཀྱི་ཏེ་ཕན་པ་དང་གནོད་པ་འདི་ཏེ་ཧ་ལམ་འདྲ་མཉམ་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ནཱ་གི་དྲི་བ་འདི་ལགས། ང་གི་དྲི་བ་འདི་ད་ང་བཅས་ར་བཙག་འཐུ་གི་དུས་ཡུན་སྐབས་ལུ་ཏེ་ཐ་ན་ང་བཅས་རིམ་གྲོ་ཅིག་ར་འབད་རུང་ཏེ་བཏང་མི་ཆོག་ཟེར། འཛོམས་འདུ་ཅིག་འབད་རུང་བཀུག་མི་ཆོག་ཟེར། ཏེ་ག་ཅི་ར་འབད་དེ་འབད་རུང་ཏེ་འཛེམ་དགོ་ཟེར་ཡོད་ལགས། ཏེ་འདི་དང་ཆ་འདྲཝ་སྦེ་ད་ཨ་ནི་ཝི་ཅེཊ་གི་སྡེ་ཚན་གུ་རུབ་སྡེ་ཚན་ཝི་ཅེཊ་གི་ལག་ལེན་འདི་ད་ཨ་ནི་བཙག་འཐུ་གི་སྒང་ལུ་ཏེ་འདི་བཀག་དམ་ཅིག་མཛད་ཚུགས་པ་ཅིན་ཏེ་ག་དེ་སྦེ་འཚམ་ནི་གོ་ཟེར། ཏེ་མང་ཤོས་ཅིག་ང་བཅས་ར་སྟབས་མ་བདེཝ་ཚུ་ཤོབ་རྐྱབ་མགུ་སྐོར་རྐྱབ་ཕར་དཀྲོག་ཕར་ཕུང་དཀྲོག་འབད་མི་འདི་ད་ཨ་ནི་ད་རེས་ནངས་པ་ཝི་ཅེཊ་སྡེ་ཚན་འདི་དར་ཁྱབ་འགྱོཝ་ལས་བརྟེན་ཨིན་མས་ཟེར། ད་ཨ་ནི་ཐད་ཀར་དུ་ང་བཅས་ར་དུས་ཡུན་ཟླ་ངོ་གསུམ་ཨིན་མས། ཨ་ནི་ཟླ་ངོ་གསུམ་གྱི་ནང་ན་ལུ་ང་བཅས་ར་སྲིད་དོན་ཚོགས་པ་གི་སྡེ་ཚན་ལེ་ཤ་བཟོ་སྟེ་འདུག་ལགས། ང་ར་འགོ་བཟུང་སྟེ་གིས་ལེ་ཤ་ར་བཟོ་སྟེ་ཡོད་ལགས། ད་ཨ་ནི་འདི་ཚུ་མ་དང་ཕུ་ལས་ར་བཟོ་མ་ཆོག་པའི་བཟོ་ནི་གི་འདི་ནཱ་ལུ་ཁ་ཐུག་ལས་འདི་ཁས་ལེན་དང་ཏེ་བསམ་འཆར་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་ཁག་ཆེ་བའི་གི་ད་དུས་ཅི་གནམ་ལོ་2018ཀྱི་བཙག་འཐུ་འདི་མ་འདྲཝ་ཅིག་འདི་ལས་བརྟེན་ཏེ་གིས་ཨིན་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་མི་སྡེ་བརྡ་བརྒྱུད་འདི་ཁྱབ་ཆེཝ་སྦེ་ད་གྲོང་གསེབ་ནང་གི་ང་བཅས་མི་སེར་ཚུ་གིས་ལག་ལེན་འཐབ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་2018ཀྱི་བཙག་འཐུ་འདི་ཨ་ཙི་ཙི་ད་2013དང་2008ཀྱི་ད་འཁྲིལཝ་ད་ལུ་ཨ་ཙི་མ་འདྲཝ་ཅིག་སྦེ་ད་མི་སྡེ་བརྡ་བརྒྱུད་ལག་ལེན་འཐབ་ནི་མང་སུ་མང་སུ་འགོ་བཙུགས་ཡི་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་གསུང་དོ་བཟུམ་སྦེ་ངེའི་ཧོངས་ལས་འབད་དེ་འབད་ས་ཅིག་རུང་ཏེ་གཞན་ཐེབས་ལོགས་སུ་ཅིག་སྦེ་མ་འདྲཝ་ཅིག་ཞུ་དགོཔ་ཅིག་མ་མཇལ། ག་ར་ཏེ་ངོ་ཚབ་ཀྱིས་མ་བཏུབ་བཏུབ་སྦེ་གསུངས་ཏེ་ལགས། ངོས་ལེན་ཡོད། རྒྱབ་སྐྱོར་ཡོད་ཟེར། ཏེ་ཤུལ་མ་གི་བཙག་འཐུ་ནང་ལུ་ད་ད་ལྟོ་གི་བཙག་འཐུ་ནང་འདི་ག་དེ་འབདན་ད་ང་བཅས་ཀྱིས་འདི་ད་ཧ་ལམ་ཕྱི་སོ་ཚང་མ་ཡར་སོ་ནུག། ཤུལ་མ་གི་ནང་ལུ་ད་དེ་བཟུམ་མའི་གི་ད་བཙག་འཐུ་ལྷན་ཚོགས་ཀྱི་ཧོངས་ལས་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་མི་སེར་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ཚོགས་པ་ག་བྱོན་ཏེ་འབད་ས་ཅི་རུང་ཚོགས་པ་དེ་ཚུ་ཏེ་རྩ་བ་གསུམ་ལུ་ཕྱག་ཞུ་ནི་ཨིན་ཟེར་བྱོནམ་མ་གཏོགས་ཅིག་པོ་བརྡབ་གསིག་རྐྱབ་ནི་ལོ་མེདཔ་བཏང་ནི་ལོ་མིན་འདུག་མེད། དེ་བཟུམ་མའི་གི་མནོ་བསམ་མེད་པ་ལགས། ཨིན་ས་ཅི་རུང་དེ་བཟུམ་མའི་གི་བརྡ་བརྒྱུད་ལས་བརྟེན་ཏེ་གིས་སྦེ་རྒྱབ་སྐྱོར་པ་འགོ་འདྲེན་པ་དེ་ཚུ་གིས་གོ་བ་ལེན་མ་ཤེས་པར་ད་ཨ་ནི་ནང་ལུ་མི་སེར་ཚུ་བརྡབ་གསིག་འདི་ར་ཨ་ནི་གིས་རྐྱབ་མས། བཀག་པ་ཅིན་ངེའི་ཧོངས་ལས་འདི་ངོས་ལེན་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་གོ་སྐབས་གསུམ་པ་འདི་འབྲུག་མཉམ་རུབ་ཚོགས་པ་ལུ་ལགས། དྲི་བ་གི་ཨང་ཅིག་གསུང་གནང་། ཨང་བཞི་པ་ཨིན་མས་ལགས། ལགས་སོ། ཨང་བཞི་པ་འདི་ད་ད་ཅི་ནཱ་ང་བཅས་ར་དྲི་བཀོད་ཀྱི་ལས་རིམ་ནང་ལུ་ཏེ་ད་གསུང་གྲོས་ཐོན་ཏེ། ད་ཨང་བཞི་པ་འདི་འབད་བ་ཅིན་མི་སྡེ་བརྡ་བརྒྱུད་ཀྱི་སྲིད་བྱུས་དང་ལམ་ལུགས་ཅིག་དགོཔ་འདུག་ག་ཟེར། ཨ་ནི་མས་ལགས། ད་ཨ་ནི་གི་དོན་ཚན་འདི་གི་ཐོག་ལུ་ནཱ་གིས་གསལ་བཤད་འགོ་བཙུགས་གནང་ད་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་ག་ར་གིས་ཏེ་ཞལ་འཆམ་འོང་ཟེར་རེ་བ་བསྐྱེད་དོ་ཟེར་ཞུ་ནི་ལགས། ང་བཅས་ར་གི་བརྡ་བརྒྱུད་འདི་ག་དེམ་ཅིག་ཕན་ཐོགསཔ་ཨིན་ན་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ཕན་ཐོགས་ཅིག་ཁར་ལུ་ཏེ་གནོད་པ་ཡང་གནམ་མེད་ས་མེད་ར་འབྱུང་དོ་ཟེར་ཞུ་ནི་ལགས། ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཏེ་བརྡ་བརྒྱུད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། དེ་ག་ལུ་རག་ལསཔ་སྨོ་ཟེར་བ་ཅིན་ང་བཅས་ར་གིས་ལག་ལེན་འཐབ་མི་འདི་ཚུ་ལུ་རག་ལས་པས་ཟེར་ཞུ་ནི་ལགས། ཏེ་མནོ་བསམ་ར་རྫོགསཔ་སྦེ་བཏང་སྟེ་གིས་སྦེ་ཏེ་ཕྱི་འགྱུར་སྦེ་བཏང་སྟེ་གིས་སྦེ་ལག་ལེན་འཐབ་ད་པ་ཅིན་དེ་གིས་ང་བཅས་མི་སྡེ་ལུ་གནམ་མེད་ས་མེད་གནོད་པ་འདུག་ཟེར་ཞུ་ནི་ལགས། ཏེ་མ་བདེན་པའི་གི་གཏམ་བཙུགས། དེ་ལས་མེད་མི་འདི་ཨིནམ་ཟེར་སླབ། ཏེ་ཨ་ནི་འབད་བའི་སྒང་ལས་མི་མ་ཤེས་མི་འདི་ཚུ་ཨིནམ་འདྲས་ཟེར་མནོ་སྟེ་གིས་སྦེ་སེམས་དཀྲུགས། ཏེ་ཨ་ནི་སྦེ་འགྱོ་བའི་སྒང་ལས་ང་བཅས་ར་གི་མི་སྡེ་ནང་ལུ་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ནང་ལུ་ཏེ་དགའ་ཏོག་ཏོ་སྐྱིད་ཏོག་ཏོ་ཅིག་སྡོད་ནི་གི་གོ་སྐབས་མི་མཇལ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གི་བརྡ་བརྒྱུད་ཀྱི་ཁྲིམས་ལུགས་འདི་ག་དེ་དྲག་དྲག་ལེགས་ཤོམ་བརྩམ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་ག་དེ་སྦེ་ད་བརྡ་བརྒྱུད་ཀྱི་ཁྲིམས་ལུགས་འདི་ག་དེ་སྦེ་བརྩམ་པ་ཅིན་དྲག་ནི་སྨོ་ག་ཟེར་བ་ཅིན་ང་གིས་མདོར་བསྡུས་ཅིག་ཞུ་བ་ཅིན། ཏེ་ཨ་ནི་ད་ཅི་གུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་གི་མི་རྫུན་མ་བཟོ་སྟེ་གིས་སྦེ་བཙུགས་རུང་འདྲ། ཏེ་ངོ་རྟགས་རྫུན་མ་བཟོ་སྟེ་གིས་སྦེ་བཙུགས་རུང་འདྲ། འདི་ཨིན་ན་མེན་ན་དབྱེ་ཞིབ་རྐྱབ་ནི་གི་ཏེ་ཕྱི་ཁ་གི་བརྡ་བརྒྱུད་ཀྱི་ཨ་ནི་ཝི་ཅེཊ་ལོ་དེ་ལས་ཕེསི་བུཀ་ལོ་ཟེར་མི་འདི་ཕྱི་ཁ་གི་ཨིན་མས་པ་ལགས། ཕྱི་ཁ་ལས་བཟོ་བཟོ་གི། འདི་བཟོ་མི་འདི་ཚུ་དང་གཅིག་ཁར་ལུ་བསྟུན་གྲོས་འབད་དབྱེ་ཞིབ་འབད་ནི་གི་ལམ་ལུགས་ཅིག་ཡོད་ར་ཡོད་ལགས། འོང་ལགས། ཁོང་གིས་ཤེས། ཏེ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན་མས། ཏེ་མ་དངུལ་འབོར་ཆེ་ཏོག་ཏོ་མེད་རུང་ར་ཁོང་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་སྲིད་བྱུས་ཅིག་ལེགས་ཤོམ་བརྩམ་ད་པ་ཅིན་དེ་གིས་ཕན་ཐོགས་ར་ཐོགས་ཟེར་ཞུ་ནི་ལགས། སྲིད་བྱུས་འདི་བརྩམ་ནི་གི་འདི་གལ་ཆེ་ར་ཆེ་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ད་ང་བཅས་ར་གལ་སྲིད་ག་དེམ་ཅིག་སྦེ་ང་བཅས་འབྲུག་མཉམ་རུབ་ཚོགས་པ་ཏེ་ནཱ་བུ་གིས་རྒྱབ་སྐྱོར་གནང་སྟེ་གིས་སྦེ་གཞུང་སྐྱོང་གི་གོ་སྐབས་རེ་གནང་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཨ་ནི་བཟུམ་དབྱེ་ཞིབ་འབད་ནི་གི་དོན་ལས་འཇམ་ཏོང་ཏོ་སྦེ་ཝི་ཅེཊ་དང་མེ་སེན་ཇར་བཟུམ་སྦེ་ཝཊསི་ཨེཔ་བཟུམ་སྦེ་ང་བཅས་ཀྱིས་ཡང་གསུང་བྱོན་གནང་ཟེར། འདི་ཡང་ང་བཅས་ར་མི་སེར་འདི་ཚུ་ལུ་རིན་མེད་སྟོང་པ་སྦེ་ད་ལྟོ་འདི་ང་བཅས་ཀྱིས་ཝི་ཅེཊ་འབདཝ་ད་ལུ་ང་བཅས་ལག་ལེན་འཐབ་ཚུགས་པས། དེ་འབདཝ་ད་ལུ་ཌེ་ཊ་ཟེར་ཏི་རུ་བཙུགས་དགོ་པས་པ་ལགས། ཏེ་ཏི་རུ་བཙུགས་མ་དགོ་པས། འདི་ཡང་ང་བཅས་འབྲུག་རྒྱལ་ཁབ་ནང་བཟོ་ནི་འདི་གིས་ཏེ་དབྱེ་ཞིབ་འབད་ནི་འདི་འཇམ་ར་འཇམ་ཟེར་ཞུ་ནི་ལགས། འདི་ག་ར་གིས་ལག་ལེན་འཐབ་ཆོག་ལགས། ཏི་རུ་ཡང་བཙུགས་མ་དགོ་ལགས་ཨ་ནི་ལགས། ཏེ་ཨ་ནི་བཟུམ་གྱི་ལམ་ལུགས་ཅིག་ཡང་བཟོ་དོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཁྲིམས་འདི་བརྡ་བརྒྱུད་ཀྱི་ཁྲིམས་འདི་ལེགས་ཤོམ་སྦེ་བཟོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འབྲུག་མཉམ་རུབ་ཚོགས་པའི་གི་དོན་ཚན་ད་ལྟོ་གསལ་བཤད་འབད་མི་འདི་གུ་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་འགོ་བཙུགས་གནང་ཤིག་ལགས། ལགས་སོ་ལགས། མ་པ་ནཱ་གིས་མི་སྡེ་བརྡ་བརྒྱུད་ལག་ལེན་འཐབ་ནི་གི་དོན་ལས་ཁྲིམས་ལུགས་འདི་དགོཔ་སྦེ་ར་ཨིན་མས་སྨོ་ལགས། ཏེ་འདི་ལུ་ད་རྒྱབ་སྐྱོར་ཡོད་པའི་རྟགས་མས། བཀའ་དྲིན་ཆེ། ད་ང་ར་གི་དྲི་བ་འདི་ད་ལག་ལེན་འཐབ་ནི་གི་དོན་ལུ་ད་གདོང་དེབ་དང་ཝི་ཅེཊ་ཨ་ནི་ཚུ་ཏེ་ང་བཅས་འབྲུག་རྒྱལ་ཁབ་ནང་གི་མེན་པས། ཕྱི་རྒྱལ་ཁབ་ཀྱི་མས། ད་ཁོང་ཨ་ནི་ཁོང་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ནི་གི་ཅིག་ལགས། པ་རའི་ཝེ་སི་པོ་ལི་སི་འདི་ཁོང་ར་གིས་ཕར་ཕྱི་རྒྱལ་ཁབ་ལས་འབད་བ་ཅིན་ཏེ་གནམ་མེད་ས་མེད་ཏེ་རོགས་ཤུགས་སྦེ་ར་ཨ་ནི་སྦེ་ག་ཅི་ལོ་གནམ་མེད་ས་མེད་ཕར་དང་ཚུར་གནམ་མེད་ས་མེད་བྱིན་ནི་མིན་འདུག་ལགས། ད་ཁོང་ར་གི་པ་རའི་ཝེ་སི་པོ་ལི་སི་འདི་ད་མཉམ་རུབ་ཚོགས་པ་གིས་འབད་བ་ཅིན་ད་ཕྱི་རྒྱལ་ཁབ་དང་ཁོང་ཨ་ནི་འབྲེལ་བ་ཡོད་པའི་གི་ཚུ་ག་དེ་སྦེ་ ཏེ་ལགས་ཨ་ནི་ལཱ་འབད་འོང་ག་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་མི་སྡེ་བརྡ་བརྒྱུད་འདི་ཚུ་བཟོ་སྟེ་གི་སྦེ་ཨེཔསི་འདི་ཚུ་བརྩམ་མི་འདི་ཚུ་གིས་ཏེ་མི་སེར་འདི་ཚུ་ལུ་ཕུང་དཀྲོག་སྟབས་མ་བདེཝ་ཐོན་གེ་ཟེར་བཟོ་བཟོཝ་ཅིག་རྩ་ལས་ར་མི་འོང་ཟེར་མནོཝ་མས་ལགས། དེ་འབད་ནི་དེ་གིས་ད་ཨ་ནི་བཟུམ་སྟབས་མ་བདེཝ་ཐོན་དོ། ང་བཅས་རྒྱལ་ཁབ་ཆུང་ཀུ་ཅིག་ནང་ལུ་མི་སེར་ཨ་ནི་བཟུམ་ཅིག་བརྡབ་གསིག་འགྱོ་དོ། ང་བཅས་མི་ཧ་གོ་ཤེས་མི་ལས་མ་ཤེས་མི་མངམ་འདུག། ཏེ་ཨ་ནི་འབད་བ་ཅིན་ཏེ་ང་བཅས་ཀྱི་ནང་ལུ་སྟབས་མ་བདེཝ་ཐོན་དོ། ནཱ་བུ་གིས་ཏེ་ག་དེ་སྦེ་འབད་བ་ཅིན་འཚམ་ནི་ག་འཚམ་ནི་མེད་ག་ཟེར་ཏེ་ཨ་ནི་ཕེསི་བུཀ་དང་ཝི་ཅེཊ་བཟོ་མི་འདི་ཚུ་གི་སྦྱིན་བདག་འདི་ཚུ་དང་གཅིག་ཁར་ལུ་བསྟུན་གྲོས་འབད་བ་ཅིན་ཏེ་ཁོང་གིས་ཡང་མེན་མེན་ཁྱེད་ར་གི་རྒྱལ་ཁབ་འདི་མེདཔ་འགྱོ་རུང་འགྱོ་གེ་ཟེར་ཏེ་མི་གསུང་འོང་ཟེར་མནོ་བསམ་བཏང་དོ་ལགས། དེ་འབད་ནི་དེ་གིས་འདི་འབད་མ་ཚུགསཔ་ཅིག་མི་འགྱོ་ཟེར་ཞུ་ནི་ལགས། ཁོང་གིས་གལ་སྲིད་ག་དེམ་ཅིག་སྦེ་ཁོང་གིས་ཉན་ར་མ་བཏུབ་པ་ཅིན་ང་བཅས་ཀྱི་བརྡ་བརྒྱུད་འདི་ཁག་ཆེ་ག་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་འདི་ཁག་ཆེ་ག་འདི་ཡང་ལེགས་ཤོམ་སྦེ་མནོ་བསམ་བཏང་དགོ་ཟེར་ཞུ་ནི་ལགས། སྲུང་སྐྱོབ་འདི་ར་ཁག་ཆེ་བ་ཅིན་དེ་ལས་ཨ་ནི་བརྡ་བརྒྱུད་འདི་ཚུ་ཏེ་ནཱ་འོང་བཅུག་ནི་མི་འོང་ཟེར་ཞུ་ནི་ལགས། འོང་མ་བཅུག་པར་འབད་ཞིནམ་ལས་ཏེ་ང་བཅས་ཀྱི་ཐབས་ཤེས་གནས་སྐབས་འདི་ད་ཅི་ཡང་ཞུ་ཡི། ང་བཅས་རང་གི་ནང་ན་ལས་ཐོན་ཏེ་གི་སྦེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་གསུང་བྱོན་གནང་ཟེར་ཡོད་དོ་བཟུམ་སྦེ་ཝི་ཅེཊ་བཟུམ་སྦེ་ར་ཨིན་ལགས། ག་ཅི་ཨ་ནི་བཟུམ་སྦེ་འགྱོ་བཏུབ་ལགས། ཨེཔསི་འདི་འབདན་གསུང་བྱོན་གནང་ཟེར་ཨིན་ལགས། ཏེ་ཨ་ནི་ནང་ལུ་འབད་བཏུབ། ཏེ་ཨ་ནི་ཁོང་གིས་ཏེ་ང་བཅས་ར་རྒྱལ་ཁབ་མེདཔ་བཏང་ནི་གི་ཏེ་ང་བཅས་ར་རྒྱལ་ཁབ་མེདཔ་འགྱོ་ནི་མས་ཟེར་བ་ཅིན་འདི་ང་བཅས་ཨ་ནི་འདི་ཚུ་ཏེ་སྲིད་བྱུས་བཟོ་ཞིནམ་ལས་ལམ་ལུགས་བཟོ་ཞིནམ་ལས་ཏེ་ང་བཅས་ག་ར་གིས་བཞེས་ཆ་འོང་ལགས། ད་ང་བཅས་རྒྱལ་ཁབ་འདི་མེདཔ་འགྱོ་བཅུག་ནི་གི་དོན་ལས་ཨ་ནི་ཨེཔསི་འདི་ཚུ་བཞག་ནི་ན་ཟེར་བ་ཅིན་མི་བཞག་ཟེར་གསུངས་ལགས། ཏེ་ཨ་ནི་འབད་ནི་དེ་གིས་ཨ་ནི་འདི་ཚུ་འདི་ཏེ་རྒྱལ་ཁབ་ལུ་སྟབས་མ་བདེ་བ་ཅིན་ཏེ་ཁོང་གིས་ཉན་མ་བཏུབ་པ་ཅིན་ཏེ་ང་བཅས་ཀྱི་ལག་པར་འདུག་ཟེར་ཞུ་ནི་ལགས། སྲིད་བྱུས་བཟོ་སྟེ་གི་སྦེ་བཀག་དམ་འབད་ནི་འདི་ང་བཅས་ཀྱི་ལག་པར་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ཀུན་མཉམ་ཁ་ཐུག་ལས། ལགས་སོ། ང་བཅས་ཀུན་མཉམ་ཚོགས་པ་གི་ཧོངས་ལས་འབད་དེ་འབད་ས་ཅིག་རུང་ཏེ་མི་སྡེ་འདི་གནམ་མེད་ས་མེད་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེཝ་སྦེ་ཏེ་ད་བརྩི་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་སྡེ་བརྡ་བརྒྱུད་ཀྱི་སྲིད་བྱུས་ལམ་ལུགས་ལུ་རྒྱབ་སྐྱོར་ཡོད་ཟེར་སླབ་ད་ལུ་ཏེ་ད་གནམ་མེད་ས་མེད་ལེགས་ཤོམ་ཨིན་པས། ང་བཅས་ཧོངས་ལས་འབད་དེ་འབད་ས་ཅིག་རྒྱབ་སྐྱོར་ཡོད་ལགས། ཨིནམ་ད་ལུ་མི་སྡེ་བརྡ་བརྒྱུད་སྲིད་བྱུས་ལམ་ལུགས་ཀྱི་གནོད་པ་ཡང་ཡོདཔ་སྲིད་ནི་མས་ཟེར་ཞུ་ནི་ཨིན་ལགས། ད་ཨ་ནི་གནོད་པ་འདི་ག་བཟུམ་ཅིག་འོང་ག་ཏེ་ནཱ་གིས་བསམ་འཆར་ཅིག་བཀོད་བཀའ་དྲིན་བསྐྱང་གནང་ཟེར་ཞུ་ནི། ད་སྲིད་བྱུས་ལམ་ལུགས་འདི་ང་བཅས་ཀྱིས་ག་ཅི་གི་སྐོར་ལས་ར་ནཱ་མཉམ་རོགས་ཁྱེད་ར་གིས་ཡང་གསུངས་ཏེ་ལམ་ལུགས་འདི་བཟོཝ་ད་ལུ་ང་བཅས་ཀྱིས་མི་སེར་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་དགོ་ཟེར། ཏེ་ང་བཅས་ཀྱིས་སྲིད་བྱུས་དང་ལམ་ལུགས་ག་ཅི་ར་བཟོ་སྟེ་འབད་རུང་ར་ཏེ་ང་བཅས་ཀྱི་མི་སེར་ལུ་སྟབས་མ་བདེཝ་ཐོན་པ་ཅིན་ཏེ་སྲིད་བྱུས་དང་ལམ་ལུགས་འདི་མི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་གིས་འབད་བ་ཅིན་སྲིད་བྱུས་དང་ལམ་ལུགས་འདི་བཟོཝ་ད་ལུ་ང་བཅས་ར་གི་མི་སྡེ་ལུ་ཕན་ཐོགས་རྒྱལ་ཁབ་ལུ་ཕན་ཐོགས་པའི་གི་གཅིག། སྲུང་སྐྱོབ་ལུ་མ་གནོད་པའི་གི་གཉིས། དེ་ལས་ཏེ་རྩ་བ་གསུམ་ལུ་མ་གནོད་པའི་གི་གསུམ། ཨ་ནི་དང་འཁྲིལ་ཏེ་གི་སྦེ་ར་བཞེངས་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་ང་གིས་འབད་བ་ཅིན་སྲིད་བྱུས་དང་ལམ་ལུགས་ག་ཅི་ར་བཞེངས་ཏེ་འབད་རུང་ར་ཏེ་ང་བཅས་ར་མི་སེར་འདི་ཚུ་ལུ་སྟབས་མ་བདེཝ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་འདི་ང་བཅས་ག་གཞུང་ག་བྱོན་རུང་ར་ཏེ་དེ་བཟུམ་འདི་མི་མཛད་འོང་ཟེར་མནོ་དོ་ལགས། མཇུག་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ཏེ་མ་པ་ང་ར་ཁ་ཐུག་ལས་འབད་དེ་འབད་རུང་ཏེ་མི་སྡེ་གི་བརྡ་བརྒྱུད་འདི་གི་ཏེ་སྲིད་བྱུས་འདི་ཏེ་བཟོ་དགོཔ་འདི་ཁག་ཆེ། ཏེ་སྲིད་བྱུས་མེད་པར་ཏེ་ན་ཧིང་ང་བཅས་ར་2017ལུ་ཏེ་བཅའ་ཁྲིམས་བསྐྱར་བཅོས་གྲུབ་ཅི་ཟེར་ཞུ་ནི་ལགས། དེ་ནང་ལུ་མ་ཧེ་ཟུབ་ཅིག་ར་དོན་ཚན་ཚུད་དེ་ཡོད། ཏེ་ཨིན་རུང་ཏེ་ཨ་ནི་ང་བཅས་ཀྱི་མི་སྡེ་གི་བརྡ་བརྒྱུད་ཟེར་མི་འདི་ལོ་གཅིག་བ་གཅིག་བ་གསརཔ་སྦེ་ཏེ་བཅའ་ཁྲིམས་ནང་ལུ་མ་ཚུད་པའི་གི་གནད་དོན་ལེ་ཤ་ར་ཐོན་མི་མས། ཏེ་ཨ་ནི་འབད་ནི་འདི་གིས་སྲིད་བྱུས་ཅིག་འདི་ཁག་ཆེ་མ་པ་ལས་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་གི་ཁ་ཐུག་ལས་ད་མི་སྡེ་གི་སྲིད་བྱུས་མེདཔ་ལས་བརྟེན་མི་སྡེ་བརྡ་བརྒྱུད་འདི་ཏེ་ང་བཅས་ར་མི་སྡེ་མི་སེར་ཚུ་གིས་ལག་ལེན་འཐབ་ད་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་གཅིག་མཐུན་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས་མས་ལགས། ད་ཨ་ནི་གཅིག་མཐུན་ལུ་གནོད་ནི་མས་ག་ཟེར། ད་ཨ་ནི་གཅིག་མཐུན་འདི་སྒྲིང་སྒྲིང་སྦེ་བཟོ་ནི་གི་ཐབས་ཤེས་ལུ་ཏེ་སྲིད་བྱུས་ནང་ལུ་ཏེ་ལེགས་ཤོམ་སྦེ་བཟོ་གནང་དགོཔ་འདི་ག་དེ་སྦེ་ཐུགས་བཞེད་གནངམ་སྨོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། འདི་ལན་འདི་ཚུ་འདི་ང་གིས་ད་ཅི་ལས་ར་ཞུ་དོ་བཟུམ་སྦེ་མཇལཝ་མས་ལགས། ཨིན་དེ་ར་འབད་རུང་ད་གོ་སྐབས་ཐོབ་ད་ལུ་ཏེ་ད་རུང་ར་ལོག་སྟེ་གི་སྦེ་ཞུ་དགོ་པས་ཟེར་ཞུ་ནི་ལགས། ཁ་སྐོང་སྦེ། ད་སྲིད་བྱུས་འདི་ཚུ་འདི་ཏེ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་སྲིད་བྱུས་བཟོཝ་ད་ལུ་ད་ནཱ་མཉམ་རོགས་ཀྱིས་གསུང་དོ་བཟུམ་སྦེ་སྟབས་མ་བདེཝ་འདི་མ་པ་ལས་ར་བཟོ་ནི་མི་འོང་ལགས། སྲིད་བྱུས་བཟོཝ་ད་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་མི་རྗེ་བརྡ་བརྒྱུད་ཀྱི་ཏེ་སྟབས་མ་བདེཝ་ཐོན་པ་ཅིན་ཨ་ནི་སྟབས་མ་བདེཝ་འདི་ག་ཏེ་ལས་ཐོནམ་ཨིན་ན་ག་ཅི་ཐོནམ་ཨིན་ན་བཀག་དམ་འབད་དགོ་པ་ཅིན་ག་དེ་སྦེ་འབད་དགོཔ་འདུག་ག། འདི་ཚུ་ལེགས་ཤོམ་སྦེ་ར་ཞིབ་འཚོལ་འབད་དེ་གི་སྦེ་སྲིད་བྱུས་དང་ལམ་ལུགས་འདི་ཚུ་བཟོ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ང་བཅས་ར་གི་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ད་ང་བཅས་ར་གི་ཨེཔསི་འདི་ཚུ་ཨ་ནི་ཝི་ཅེཊ་དང་ཕེསི་བུཀ་འདི་ཚུ་ཕྱི་ཁ་གི་མི་གིས་ཨིན་མས། ཏེ་ང་བཅས་ཀྱིས་ཁོང་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ལམ་ལུགས་ལེགས་ཤོམ་བཟོ་དགོཔ་ཡང་གནམ་མེད་ས་མེད་གལ་ཆེ་བས་ལགས། ང་བཅས་ཀྱིས་ད་ལྟོ་མེ་སེན་ཇར་མེ་སེཇ་བཏངམ་ད་ལུ་ང་བཅས་ཀྱིས་ཕར་ལུ་ང་བཅས་ཀྱི་ནམ་བར་འཐེན་དོ་བཟུམ་སྦེ་ཨ་ནི་བཟུམ་སྦེ་འཐེན་ནི་ཅིག་བཟོ་གནང་པ་ཅིན་ཏེ་ཨ་ནི་བཟུམ་སྦེ་མི་འཐེན་ནི་ཨིན་མས་པ་ལགས། ཏེ་ཨ་ནི་བཟུམ་གྱི་བསྟུན་གྲོས་འབད་ཞིནམ་ལས་ལམ་ལུགས་དང་སྲིད་བྱུས་འདི་ཚུ་ང་བཅས་རྒྱལ་ཁབ་ནང་ལུ་མི་སྡེ་མི་སེར་གནམ་མེད་ས་མེད་མིན་འདུག་ལགས། འབུམ་བདུན་འདི་ཅིག་ལས་ལྷག་མིན་འདུག། ཨ་ནི་འདི་ཚུ་དགའ་ཏོག་ཏོ་སྐྱིད་ཏོག་ཏོ་བཞག་དགོ་པ་ཅིན་ང་བཅས་ཀྱི་ལམ་ལུགས་ར་སྒྲིང་སྒྲི་དགོ་ལགས། ཁོང་དང་གཅིག་ཁར་གཞན་ཕྱི་ཁ་གི་མི་འདི་ཚུ་གཅིག་ཁར་ལུ་ཏེ་ང་བཅས་ཀྱིས་ཆེ་ཐག་རྐྱབ་སྟེ་གིས་སྦེ་ང་བཅས་ར་སྒྲིང་སྒྲི་སྦེ་སྡོད་ནི་ཡང་མི་ཚུགས། ང་བཅས་ར་ལམ་ལུགས་དང་སྒྲིང་སྒྲི་སྦེ་ཡོད་པ་ཅིན་ཏེ་ང་བཅས་ག་ཅི་ར་འབད་རུང་འབད་ཚུགས་པའི་གི་ད་ལྟོ་ཡང་ཏེ་རོགས་མངའ་བདག་རིམ་བྱོན་འདི་ཚུ་གིས་ད་ལྟོ་ཚུན་ཚོད་ང་བཅས་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ལམ་ལུགས་བཟང་པོ་བཟོ་སྟེ་གིས་སྦེ་བཞག་ནུག། ད་ལས་ཕར་འབད་རུང་ར་གཞུང་སྐྱོང་ག་བྱོན་ཏེ་འབད་རུང་ར་ཏེ་ལམ་ལུགས་ར་ལེགས་ཤོམ་སྦེ་བཟོ་ད་པ་ཅིན་ཏེ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ར་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་ཨ་ནེ་སྦེ་ར་སྡོད་འོང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ཀྱི་རྩ་དོན་དང་འབྲེལ་བའི་གི་དོན་ཚན་བཞི་ཡོད་མི་གི་ཏེ་ལྷག་ལུས་འདི་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཨང་གྲངས་ཅིག་གསུང་བཀའ་དྲིན་བསྐྱང་གནང་ལགས། ཨང་གྲངས་གསུམ་པ་ཨིན་མས་ལགས། ལགས། ད་ཨང་གྲངས་གསུམ་པ་གི་ནང་ལུ་དོན་ཚན་འདི་རྩ་དོན་འདི་ག་ར་གིས་མཁྱེན་པ་ལགས། མི་སྡེ་བརྡ་བརྒྱུད་ཟེར་བཞག་ཡི། བརྡ་བརྒྱུད་ལུ་དབྱེ་བ་ལེ་ཤ་ཡོད། རྩ་དོན་འདི་མི་སྡེ་བརྡ་བརྒྱུད་ཟེར་བཞག་ཡི། ད་ཨ་ནི་གི་དོན་ཚན་བཞི་གི་ནང་ལས་ད་ལྟོ་འབྲུག་ཕུན་སུམ་ཚོགས་པའི་གི་དོན་ཚན་འདི་མི་དཀརཔོ་ལུ་ཞྭ་ནག་སྤུབ་ནི་གི་གནད་དོན་དང་མ་བདེན་པའི་གི་གནས་ཚུལ་འབྲི་མི་གི་ཁ་ཐུག་ལས་ཏེ་ད་དེ་ནང་ལུ་གསལ་བཤད་ཅིག་གནང་དགོ་པས་ལགས། ང་བཅས་ར་དཔྱེ་གཏམ་ལུ་སླབ་སྲོལ་ཡོད་སྨོ་ལགས། མི་དཀར་ལུ་ཞྭ་ནག་ཟེར། ཨ་ནི་གི་གནད་དོན་དང་མ་བདེན་པའི་གི་གནས་ཚུལ་འབྲི་མི་འདི་ཚུ་གི་ཁ་ཐུག་ལས་སྦེ་དེ་ལུ་གཞི་བཞག་སྟེ་གིས་སྦེ་གསུང་བཤད་གནང་དགོ་པས་ལགས། ལགས། ད་ཅི་ནཱ་གནད་དོན་འདི་གུ་གཞི་བཞག་དོ་བཟུམ་སྦེ་ར་ཏེ་ད་རེས་ཀྱི་མི་སྡེ་བརྡ་བརྒྱུད་ནང་ལུ་ཏེ་རང་གི་མི་ངོམ་འདི་མ་སྟོན་པར་ཏེ་རང་གི་ཏེ་པར་འདི་མ་སྟོན་པར་མིང་རྫུན་མ་བཟོ་མི་འདི་ར་ཏེ་ཧ་ལམ་ཅིག་ཏེ་ཁོང་ར་གི་ཏེ་མནོ་བསམ་ལུ་ག་ཅི་བཏང་དོ་ཟེར་བ་ཅིན་ཏེ་ཡོདཔ་ཅིག་འདི་བདེན་དང་མ་བདེན་བཟུམ་ཅིག་འདུག་ཟེར། རོགས་ཀྱིས་སླབ་སླབ་པའི་གི་བློ་འདི་གོ་ཞིནམ་ལས་ཏེ་དར་ཁྱབ་འབད་ནི་གི་རྩིས་རྐྱབ་མི་འདི་ཚུ་གིས་ཏེ་ཨ་ནི་བརྡ་བརྒྱུད་ནང་ལུ་བྲིཝ་མས་ཟེར་ཞུ་ནི་ལགས། ཏེ་ཐད་རི་བ་རི་སྦེ་ཕར་ཁྲིམས་འགལ་གྱི་ལཱ་འབད་བྱ་སྤྱོད་ངན་པ་འབད་ཨིནམ་ཐོན་སོང་པ་ཅིན་ཏེ་རྫུན་མ་བཟོ་དགོཔ་ག་ནི་ཡང་མེད་ཟེར་ཞུ་ནི། ད་ཨ་ནི་རྫུན་མ་བཟོ་མི་འདི་གིས་ར་ཧེང་སྐལ་ར་རོགས་མི་ལེགས་ཤོམ་ཡོད་མི་འདི་ཏེ་མེདཔ་བཏང་ནི་གི་ཏེ་རྩིས་རྐྱབ་སྟེ་གིས་སྦེ་ར་དེ་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ཏེ་འདི་བཟློག་ཐབས་ཀྱི་དོན་ལས་སྦེ་ཏེ་ང་བཅས་ར་ཉེས་འགེལ་གྱི་ཁྲིམས་དེབ་2004གི་ནང་ལུ་ཏེ་ཨ་ནི་སྐུར་འདེབས་ཀྱི་དོན་ཚན་ཅིག་ཡོད་ཟེར་ཞུ་ནི་ལགས། ཏེ་མི་གཞན་ལུ་ཁོང་གིས་འབད་འབདཝ་མེད་པའི་གི་མི་མ་བསད་པའི་མི་བསད། ཨརཝ་མ་རྐུ་མི་གིས་ཨརཝ་རྐུ་ཡི་ཟེར། ཤོབ་མ་རྐྱབ་མི་གིས་ཤོབ་རྐྱབ་ཅི་ཟེར། ཏེ་ཨ་ནི་བཟུམ་གྱི་མ་བདེན་པའི་གི་གཏམ་འདི་ཚུ་ལོ་རྒྱུས་འདི་ཚུ་ཏེ་བརྡ་བརྒྱུད་ནང་ལས་ཕར་བྲིས་འབད་བ་ཅིན་ཏེ་རང་གི་ཁྲིམས་ཀྱི་འདུན་ས་ལུ་ཏེ་རྒུད་འཐུས་ཀྱི་རྒུད་སྐྱོབ་ཟེར་སླབ་མས། ཏེ་ཁྲིམས་ཀྱི་དྲང་ཁྲིམས་ཐོབ་ནི་གི་དོན་ལས་ཁྲིམས་ཀྱི་འདུན་ས་ལུ་བཙུགས་ནི་གི་ཏེ་ཁྲིམས་ཀྱི་དོན་ཚན་ཡོད་ཟེར་ཞུ་ནི་ལགས། ད་ཨ་ནི་གི་མ་པ་ཉེས་ཁྲིམས་འདི་ཟླཝ་གཅིག་ལས་ལོ་གཅིག་གི་ནང་ན་ལུ་ཨིན་ལགས། ཉེས་ཁྲིམས་འདི་ག་ནི་བ་ཉུང་སུ་ཙམ་ཅིག་སྦེ་ཨིན། ཏེ་ཁྲིམས་མཐུན་སྟབས་སྦེ་འགྱོ་ཆོག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་ནཱ་ག་གིས་ར་འབད་དེ་འབད་རུང་ཏེ་ད་རེས་མི་སྡེ་གི་བརྡ་བརྒྱུད་འདི་གནད་དོན་ཁག་ཆེ་ཏོག་ཏོ་ཅིག་འབདཝ་ལས་བརྟེན་གཞུང་ག་གིས་ར་སྐྱོང་ནི་གོ་སྐབས་ཐོབ་སྟེ་འབད་རུང་ཏེ་མ་འོངས་པ་ལུ་མི་སྡེ་བརྡ་བརྒྱུད་ཟེར་མི་ད་རེས་ཝི་ཅེཊ་དང་ཕེསི་བུཀ་འདི་འདུག། ཏེ་ནངས་པ་གནངས་ཚེ་ཏེ་ལོ་གཅིག་གི་རྒྱབ་ལས་ད་རུང་གསརཔ་ལེ་ཤ་ཐོན་འོང་ག་ཡང་མི་ཤེས་ལགས། ད་ཨ་ནི་སྦེ་འབདཝ་ད་ད་ཨ་ནི་སྐུར་འདེབས་དང་ཏེ་རྫུན་མ་གི་བཟོ་སྟེ་གིས་སྦེ་གནས་ཚུལ་སྤེལ་མི་གི་མི་འདི་གི་ཏེ་ཉེས་ཁྲིམས་འདི་ཏེ་དུམ་གྲ་ཅིག་དམ་དམ་བཟོ་དགོཔ་ཅིག་མིན་འདུག་ག་ཟེར། ཏེ་ང་ར་ཁ་ཐུག་ལས་འབད་བ་ཅིན་ད་ཨ་ནི་ཁྲིམས་ཡང་ནི་འདི་གིས་ར་ཏེ་མི་གི་ཏེ་ཉེས་བྱ་འདི་ཟླཝ་གསུམ་ལས་བརྒལ་མི་ཕོག་པས། ཏེ་སྟོང་ཕྲག་10་11་དེ་ཅིག་མས། འདི་ཉིནམ་གཅིག་གཉིས་དེ་ཅིག་གི་ཏེ་ལཱ་འབད་འབདཝ་ཏི་རུ་ཅིག་ར་ཨིན་མས་ཟེར་བའི་སྒང་ལས་ཏེ་འཚེར་སྣང་འདི་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་མ་གཞི་གི་ཉེས་བྱ་འདི་ཆུང་ཀུ་དུམ་གྲ་ཅིག་ལས་མེད། ཏེ་དེ་འབདཝ་ད་གནད་དོན་གཉིས་ལུ་གཞི་བཞག་པ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་བཅས་རའི་རྩ་བ་གསུམ་དང་ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་གཅིག་མཐུན་ལུ་གནོད་ནི་གི་གནད་དོན་གཉིས་ཨིན་ཟེར་ཞུ་ནི་ལགས། ང་གིས་གཅིག་བྲིས་ད་པའི་དེ་འབདཝ་ད་མི་སེར་འབུམ་དྲུག་དང་སྟོང་ཕྲག་88་85་དེ་ཅིག་མས། ང་བཅས་འབྲུག་པའི་མི་སེར། ད་ཨ་ནི་མ་ཧེ་ཟེར་ཅིག་གིས་འདི་གཟིགས་ཚུགས་ཟེར་ཞུ་ནི་ལགས། ད་ཨ་ནི་གཟིགས་པའི་སྒང་ལས་མི་འདི་ལེགས་ཤོམ་ཡོད་རུང་དེ་སྦེ་དེ་འབད་རུང་ར་ཏེ་ཨ་ཕི་ནཱ་རྫུན་མ་སྦེ་བྲིས་ནི་འདི་གིས་ཏེ་བདེན་པ་ར་ཁོ་ཨིནམ་འདྲས་ཟེར་ཁོ་གིས་ལཱ་བཟོ་བཟོཝ་འདྲས་ཟེར་བའི་སྒང་ལས་ཏེ་དོགས་པ་ཟ་ནི་འགོ་བཙུགས་པའི་སྒང་ལས་ཏེ་ང་བཅས་བཟུམ་ནཱ་བཅའ་མར་གཏོགས་ཏེ་འབད་རུང་གོ་སྐབས་མི་ཐོབ་ཟེར་ཞུ་ནི་ལགས། ད་ཨ་ནི་འདི་རྣམ་དག་གི་ཐོག་ལས་ཏེ་ང་བཅས་ར་ཏེ་བཀག་དམ་འབད་ནི་གི་ཏེ་ང་ར་ཁ་ཐུག་ལས་འབད་བ་ཅིན་ད་ཨ་ནི་ཁྲིམས་ཀྱི་ཏེ་ཚད་གཞི་འདི་ཚུ་ཡང་དུམ་གྲ་རེ་བསྒྱུར་བཅོས་འབད་དགོཔ་བཟུམ་ཅིག་མཇལཝ་མས་ཟེར་ཞུ་ནི་ལགས། ལགས། དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ང་བཅས་བཞི་ཆ་གིས་ར་ཁ་འཆམ་ཅི་ལགས། ད་མི་སྡེ་བརྡ་བརྒྱུད་འདི་ལག་ལེན་འཐབ་ཐངས་ལུ་ ཏེ་རག་ལས་ནི་མས་ཟེར། ད་ཨིནམ་ད་ལུ་ཅིག་ད་ང་ར་གི་དྲི་བ་འདི་ཏེ་ང་བཅས་རྒྱལ་ཁབ་ལུ་རང་དབང་དང་སྲུང་སྐྱོབ་ལུ་ཏེ་མི་སྡེ་བརྡ་བརྒྱུད་ཀྱི་ལག་ལེན་འཐབ་ཐངས་ཀྱིས་སྦེ་ཏེ་ཐོ་ག་དེ་སྦེ་ཕོག་ནི་གི་གཟིགསཔ་མས་ག་ཟེར་ལགས་ནཱ། ལགས། ཨ་ནི་འདི་རང་དབང་དང་སྲུང་སྐྱོབ་འདི་ཏེ་ང་ད་ཅི་ཞུ་མི་འདི་ཨིན་ལགས། ཏེ་བརྡ་བརྒྱུད་ནང་ལས་ཕར་ཏེ་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་ཏེ་དཔེར་ན་ཏེ་མི་ང་བཟུམ་ཅིག་ལུ་མར་ཕབ་རྐྱབ་པ་ཅིན་འདི་ཁྱད་མེད་ལགས། ད་ང་ལུ་མར་ཕབ་རྐྱབ་མི་འདི་གིས་འབྲུག་རྒྱལ་ཁབ་ལུ་ག་ནི་ཡང་གནོད་མི་ཚུགས། ང་རའི་རང་དབང་དང་སྲུང་སྐྱོབ་གཅིག་མཐུན་ལུ་ག་ནི་ཡང་མི་གནོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཏེ་ང་བཅས་རའི་གཙུག་སྡེ་འདི་ཚུ་ལུ་ད་དཔེར་ན་ངན་ལྷད་བཀག་སྡོམ་འདྲཝ་བཙག་འཐུ་ལྷན་ཚོགས་འདྲཝ་ཏེ་ང་བཅས་ར་གི་ཞི་གཡོག་ལྷན་ཚོགས་ལོ་ཏེ་ལྷན་ཁག་ལོ་ཟེར་མི་ཏེ་ཨ་ནི་འདི་ཚུ་ལུ་མར་ཕབ་རྐྱབ་ད་པ་ཅིན་ཏེ་བློན་པོ་གིས་ར་དེ་སྦེ་མཛད་དོ་འདྲས་ཟེར་ཏེ་མར་དྲུང་ཆེན་གྱིས་དེ་སྦེ་མཛད་དོ་འདྲས་ཟེར་བ་ག་ལས་ཏེ་མི་གིས་ཏེ་ཡིད་མ་ཆེས་གུས་ཞབས་མེད་པའི་བ་ག་ལས་ཏེ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་འདི་སྒྲིང་སྒྲིང་ཡོདཔ་ལས་བརྟེན་མི་སེར་འདི་ཚུ་གིས་འདི་ཏེ་མེདཔ་བཏང་ནི་གི་དོན་ལས་ཏེ་འབྲུག་རྒྱལ་ཁབ་དང་ཕྱིའི་རྒྱལ་ཁབ་ཀྱི་མཐུན་ལམ་ཡང་མེད་པའི་གི་ལོ་རྒྱུས་ཡང་འདྲིས་སྲིད་ཟེར་ཞུ་ནི་ལགས། ཏེ་ཕྱིའི་རྒྱལ་ཁབ་དང་ང་བཅས་ར་འབྲུག་རྒྱལ་ཁབ་ཀྱི་བར་ན་ལུ་སྟབས་མ་བདེཝ་ཨ་ནི་སྦེ་ཡོད་ཟེར་བའི་གི་ལོ་རྒྱུས་ཡང་འདི་ནང་ལུ་འདྲིས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་གནས་ཚུལ་འདི་དར་ཁྱབ་འབད་འབད་བ་ཅིན་རང་དབང་སྲུང་སྐྱོབ་འདི་གནོད་ནི་གི་འདི་ཐད་རི་བ་རི་ར་ཨིན། ཏེ་ཨ་ནི་འབད་ནི་འདི་གིས་མི་སྡེ་བརྡ་བརྒྱུད་ལག་ལེན་འཐབ་ཐངས་ཀྱི་སྲིད་བྱུས་ཏེ་ལོགས་སུ་སྦེ་ར་ད་ཁྲིམས་བརྩམ་དགོ་དེ་འབད་རུང་ཏེ་ཁྲིམས་འདི་ཁག་ཆེ་ཏོག་ཏོ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་ཨ་ནི་ད་རེས་ར་དུས་ཚོད་ནང་ལུ་ང་བཅས་ཀྱིས་བཀག་མ་ཚུགས་པ་ཅིན་ཏེ་མ་འོངས་པ་ལོ་གཅིག་གི་ནང་ཏེ་འདི་དར་ཁྱབ་འགྱོ་བའི་སྒང་ལས་ལཱ་ཁག་བཏང་འོང་ཟེར་ཞུ་ནི་ལགས། ཀུན་མཉམ་གསུངམ་མ་ཞུ་ལགས། ལགས་སོ་ལགས། ད་མི་སྡེ་བརྡ་བརྒྱུད་ཀྱི་ཁྲིམས་འདི་ད་སྒྲིང་སྒྲི་སྦེ་བཟོ་དགོ་པའི་གི་ལོ་རྒྱུས་གསུངས་གནང་མི་འདི་ལུ་ང་བཅས་འབྲུག་ཀུན་མཉམ་ཚོགས་པ་གི་ཧོངས་ལས་འབད་དེ་འབད་ས་ཅིག་རུང་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ཨིནམ་ད་ལུ་མི་སྡེ་བརྡ་བརྒྱུད་ཀྱི་ཁྲིམས་འདི་སྒྲིང་སྒྲི་བཟོཝ་ཙམ་ཅིག་གིས་ར་དམ་དྲག་བཟོཝ་ཙམ་ཅིག་གིས་ར་ཏེ་ད་མི་སྡེ་བརྡ་བརྒྱུད་དང་འབྲེལ་བའི་གི་གནས་བབ་འདི་ཚུ་དཀའ་ངལ་འདི་ཚུ་སེལ་ཚུགས་ག། སེལ་ཚུགས་ཟེར་བ་ཅིན་འདི་གིས་ཁུངས་ཅིག་བཀལ་ནི་ཅིག་དང་སེལ་མི་ཚུགས་ཟེར་བ་ཅིན་ཁ་སྐོང་གཞན་དང་གཞན་ག་ཅི་ར་འབད་དགོཔ་འདུག་ག། འདི་གི་སྐོར་ལས་གསུང་གནང་ཟེར་ཞུ་ནི། ལགས། ཏེ་ང་བཅས་ཀྱིས་ཁྲིམས་བརྩམ་ད་ལུ་གཞི་རྩ་འདི་དམིགས་ཡུལ་འདི་ག་ཅི་བསྐྱེད་དོ་ཟེར་བ་ཅིན་ཏེ་མི་འདི་ལུ་ཐད་རི་བ་རི་ཁྲིམས་བཀལ་ནི་མེན་པར་ཞིན་ན་ཏེ་འོག་ཁང་ནང་བཙུགས་ནི་དང་ཉེས་བྱ་བཀལ་ནི་མེན་པར་ཞིན་ན་མི་འདི་གི་བྱ་སྤྱོད་འདི་ལེགས་ཤོམ་བཟོ། ཏེ་མི་སྡེ་ནང་ལུ་ག་ར་མཐུན་ཏོག་ཏོ་སྦེ་བཟོ། ཁྲིམས་དང་འཁྲིལ་ཏེ་གི་སྦེ་ལཱ་འབད་ནི་གི་དོན་ལས་སྦེ་ཏེ་འཚེར་སྣང་གི་དོན་ལས་ཏེ་ཨ་ནི་པི་རི་ཝེན་ཊིབ་མེ་ཞར་ཟེར་སླབ་པས་ལགས། ཨ་ནི་མི་གི་སེམས་ཁ་ལུ་འཚེར་སྣང་བསྐྱེད་ནི་དོན་ལས་ཏེ་ང་གིས་ཨ་ནི་བཟུམ་ཅིག་བྲིས་ཨ་ནི་བཟུམ་ཅིག་ཁ་ལས་བློ་ཐོན་པ་ཅིན་ད་མ་ར་ཁུངས་བཀལ་ནི་མེད་པ་ཅིན་རང་ལུ་ཕོག་ནི་གི་ཉེན་ཁ་ཡོད་ཡོད་ཟེར་མི་འདི་ཏེ་འཚེར་སྣང་བསྐྱེད་ནི་དོན་ལས་ཁྲིམས་འདི་དེ་སྦེ་བརྩམ་དོ་ཟེར་ཞུ་ནི། ཏེ་དེ་འབདཝ་ད་ཁྲིམས་བརྩམ་ཞིནམ་ལས་ཏེ་གོ་བ་སྤེལ་ནི་འདི་ཁག་ཆེ་ཟེར་ཞུ་ནི། ཏེ་ད་རེས་ད་སྐུར་འདེབས་ཀྱི་ཏེ་དོན་ཚན་ཨིན་མས། ཏེ་སྐུར་འདེབས་ཀྱི་དོན་ཚན་ད་ལྷོདཔ་ད་ལུ་ཏེ་ཧེ་མ་ལས་2004ལས་ཏེ་བརྩམས་ཏེ་གི་སྦེ་མི་སེར་འདི་ཚུ་གིས་མ་ཧེ་ཚོདཔ་ཅིག་གིས་ར་མཁྱེན་ད་མཁྱེན་བཞིན་པ་ར་ཨིན་ཟེར་ཞུ་ནི། མ་མཁྱེནམ་འདི་མེན་ལགས། ཏེ་དེ་འབདཝ་ད་འདི་མཁྱེན་བཞིན་དུ་ར་ཏེ་གུས་ཞབས་མེད་པར་ཏེ་རང་གིས་ཏེ་སྣང་མེད་བསྐྱུར་ཏེ་གི་སྦེ་དེ་སྦེ་འབད་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ང་བཅས་ར་གི་ཁྲིམས་འདི་ཏེ་སྒྲིང་སྒྲི་བཟོ་བ་གིས་ཏེ་ད་རྐྱངམ་ཅིག་གིས་མི་བཏུབ། ཏེ་གོ་བ་གསལ་བཤད་ཡང་ཏེ་ལེགས་ཤོམ་སྦེ་ར་བྱིན་དགོ། ཏེ་ཁྲིམས་འདི་ལུ་ད་རུང་གཞི་རྩ་ཅིག་ག་ཅི་ཡོད་ཟེར་བ་ཅིན་ཁྲིམས་ཚར་གཅིག་བརྩམས་ཏེ་ཆ་འཇོག་གྲུབ་ཞིནམ་ལས་ད་ང་གིས་ཨ་ནི་ཁྲིམས་ཀྱི་དོན་ཚན་ཡོདཔ་མ་ཤེས་ཟེར་བ་ཅིན་ཏེ་དགོངས་ཡངས་མེད་ཡངས་ཆག་མེད་ཟེར་ཞུ་ནི། ཁྲིམས་མ་ཤེས་ཟེར་བ་ཅིན་ཡངས་ཆག་མེད། ཏེ་དེ་འབདཝ་ད་ཁྲིམས་མེན་པར་ལམ་ལུགས་འདི་མ་ཤེས་ཟེར་བ་ཅིན་ཡངས་ཆག་ཡོད་ཟེར་ཞུ་ནི། བཀའ་དྲིན་ཆེ། ཇུ་ར་ལགས། ལགས་ལགས། ད་ང་བཅས་ར་གི་གུར་དཀར་ཞྭ་ནག་སྤུབ་པའི་གི་ཁྲིམས་ཡོདཔ་འདི་ང་བཅས་ག་ར་གིས་མཁྱེན། དེ་འབདཝ་ད་ནཱ་མཉམ་རུབ་ཀྱིས་ཞུ་དོ་བཟུམ་འབད་བ་ཅིན་ང་བཅས་ར་གི་ཁྲིམས་འདི་གནམ་མེད་ས་མེད་ཏེ་ད་གོ་ཡངས་དྲགས་ཨིན་མས་ཟེར་བའི་གི་ཏེ་ད་གནས་ཚུལ་བཟུམ་ཅིག་སྦེ་གསུངམ་ཨིན་མས། ཏེ་ད་ང་བཅས་འབྲུག་མཉམ་རུབ་ཚོགས་པ་ལུ་གོ་སྐབས་གནང་པ་ཅིན་འདི་ཡངས་ཆག་མེད་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཟླཝ་གསུམ་འདི་ང་བཅས་ར་རྒྱལ་ཡོངས་ལས་མི་གི་ལཱ་འདི་གླ་ཆ་འདི་250ཨིན་མས་པ་ལགས། ད་ང་བཅས་ཀྱིས་450ལུ་སེང་ནི་ཨིན་ཟེར་ཁས་བླངས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨ་ཙི་ཅིག་མཐོ་སུ་སྦེ་འགྱོ་ནི་མས་ཟེར་དམ་དྲག་སྦེ་འགྱོ་ནི་མས་ཟེར་ཞུ་ནི་ལགས། ཏེ་ང་གི་དྲི་བ་འདི་ཏེ་ཨ་ཙི་ཅིག་དམ་དྲག་བཟོ་ནི་གི་སྔོན་མ་ནཱ་ཁྲིམས་སྡེ་ནང་བཞུགས་མི་ཅིག་ཨིན་མས། ཏེ་ཁྲིམས་བཟོ་མི་ཡང་ནཱ་ཨིན་མས། ཏེ་ཨ་ཙི་ཅིག་ནཱ་གིས་ཡང་གསུང་ཡང་གསུངམ་མས། དམ་དྲག་མིན་འདུག་ཟེར། དམ་དྲག་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག་མ་དེ་ག་དེའི་སྐོར་ལས་ག་ཅི་གིས་སྦེ་མཐོ་ལུས་སོ་ཡི་ན་དེའི་སྐོར་ལས་ཨ་ཙི་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། མ་པ་ཁྲིམས་འདི་ང་ད་ཅི་ཞུ་བཟུམ་སྦེ་མས་2004ལུ་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི་ལགས། ཏེ་ཨིན་རུང་ར་ང་བཅས་2008ལུ་དུམ་གྲ་ཅིག་ཏེ་བསྒྱུར་བཅོས་རྐྱབ་ཅི། ཏེ་རྐྱབ་མི་འདི་ཡང་ང་བཅས་རའི་ཨ་ལོ་བུ་ཚུ་འདི་ཚུ་ལུ་ཏེ་ང་བཅས་ར་གི་བཙན་གཡེམ་ཟེར་སླབ་མས། ཏེ་རེཔ་ལོ་ཟེར། ཏེ་ཨ་ནི་འདི་ཚུ་གི་འབྲེལ་བ་ཡོད་མི་འདི་ང་བཅས་ཀྱིས་བསྒྱུར་བཅོས་རྐྱབ་ཅི་ཟེར་ཞུ་ནི། ཏེ་ད་རེས་ཨ་ནི་མི་དཀར་ལ་ཞྭ་ནག་སྤུབ་པ་དང་ཏེ་གནས་ཚུལ་རྫུན་མ་བྲིས་མི་འདི་ཏེ་ད་རེས་ནངས་པ་གི་ ཏེ་ང་བཅས་ར་གི་མི་སྡེ་གི་བརྡ་བརྒྱུད་འདི་དར་ཁྱབ་འགྱོཝ་ལས་བརྟེན་མང་སུ་མང་སུ་སྦེ་ཐོནམ་མས་པ་ལགས། དེ་ཧེ་མ་མནོ་བསམ་ཡང་བཏང་མ་ཚུགས་འོང་། དྲང་སྟེ་ར་ཞུ་དགོ། ཏེ་བརྡ་བརྒྱུད་ཀྱི་ཝི་ཅེཊ་ལོ་ཟེར་མི་འདི་ཚུ་ཕེསི་བུཀ་ལོ་ཟེར་མི་འདི་ཚུ་དེ་སྒང་ལུ་ཡོད་ར་མིན་འདུག་ཟེར་ཞུ་ནི། ཏེ་ད་རེས་གསརཔ་ཐོན་པའི་སྒང་ལས་ཏེ་དུས་ཏེ་ལོ་རེ་བཞིན་དུ་ཏེ་ཨ་ནི་བཟུམ་གྱི་གནས་སྟངས་ཏེ་སོ་ཡི་སོ་ཡི་འགྱོཝ་ད་ལུ་ཁྲིམས་ཡང་ཏེ་འགྱུར་བཅོས་རྐྱབ་སྟེ་ར་འགྱོ་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ཏེ་ང་ར་ཁ་ཐུག་ལས་ཏེ་དུམ་གྲ་ཅིག་ཏེ་ཁྲིམས་འདི་ཏེ་ཕར་ཐད་རི་བ་རི་བཀལ་ནི་མེན་པར་ཞིན་ན་མི་གི་སེམས་ཁ་ལུ་ཚོར་སྣང་འཚེར་སྣང་ཅིག་བཀལ་ནི་གི་དོན་ལས་ཏེ་ད་རེས་ཏེ་ཉེས་བྱ་འདི་ཏེ་མ་པ་ནང་ལས་ཡར་སེང་རྐྱབ་ནི་གི་ཨིན་མས། དེ་འབདཝ་ད་ལུ་ཏེ་ང་བཅས་ཧེ་མ་ཡང་ཏེ་ཁྲིམས་བཟོཝ་ད་ལུ་ཨ་ནི་རྒྱུན་མཐུད་དེ་ཡར་སེང་རྐྱབ་ནི་གི་རྩིས་རྐྱབ་ཅི་ལགས། དེ་འབདཝ་ད་རྒྱུན་མཐུད་ཡར་སེང་རྐྱབ་ད་ལུ་ད་ཨ་ནི་ང་བཅས་ར་གི་མར་ཕབ་རྐྱབ་མི་མི་འདི་ལུ་འདི་ཁྱད་མིན་འདུག་ལགས། ཏེ་དེ་འབདཝ་ད་མི་སྡེ་ནང་ལུ་ག་ཅི་ཟེར་བ་ཅིན་གཉེན་ཡ་བྲལ་འགྱོ་བ་ཅིན་ཨ་ལུ་གི་སྲོག་ཐིག་ཨམ་སྲུ་གི་རྒྱུན་མཐུད་ཟེར་སྤྲོད་དགོཔ་ཡོད། ད་ཨ་ནི་ཚུ་གནམ་མེད་ས་མེད་ཡར་སེང་སྟེ་འགྱོ་དོ་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་ཨ་ནི་གི་དམིགས་གཏད་ཀྱི་བཀལ་ཏེ་གིས་སྦེ་ཏེ་ང་བཅས་ར་གི་ལས་མི་གླ་ཆ་འདི་མ་སེང་པར་ཏེ་དུམ་གྲ་རེ་སེང་སྟེ་བཞག་དགོ་མི་འདི་ཁུངས་འདི་ཏེ་ལྟ་མ་མི་གཅིག་གི་དོན་ལས་སྦེ་ང་བཅས་ར་མི་སེར་མང་ལུ་གནོད་ནི་གི་ཁྲིམས་འདི་དེ་སྦེ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་གོ་རིམ་གཉིས་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ང་བཅས་ཀྱི་ད་རེས་ཀྱི་འདེམས་ཁོངས་གྲོས་བསྡུར་གྱི་ཏེ་དབྱེ་ཁག་གསུམ་པ་མཇུག་འདི་ཏེ་ད་མཇུག་བསྡུ་གསལ་བཤད་ཀྱིས་སྦེ་མཇུག་བསྡུ་ནི་ཨིན་ལགས། ད་ཨ་ནི་མཇུག་བསྡུ་གསལ་བཤད་ཀྱི་ནང་ལུ་ད་ངོ་ཚབ་བཞི་གི་ཁ་ཐུག་ལས་ད་ཁྱོད་ར་ད་ཅི་འགོ་བཙུགས་ཀྱི་གསལ་བཤད་ཀྱི་སྐབས་འདི་ལུ་ཏེ་མི་སེར་ལུ་ཞུ་མ་ཚུགས་མི་ཁྱོད་ར་གི་ཚོགས་པ་གི་ལྟ་བ་དང་གཞི་རྩ་འདེམས་ཁོངས་ནང་ལུ་ཁག་ཆེ་བའི་གི་གནད་དོན་གཞན་དང་གཞན་ཡང་ཏེ་ག་ཅི་ར་གསུང་ནི་ཡོད་དེ་འབད་དེ་འབད་ཟེར་ཅི་རུང་ད་ད་ལྟོ་མཇུག་བསྡུ་གི་གསལ་བཤད་ཀྱི་ནང་ལུ་ཏེ་སྐར་མ་གཉིས་གཉིས་རེ་གོ་སྐབས་ཕུལ་དོ། འདྲ་མཉམ་སྦེ་ར་ལགས། ད་ཨ་ནི་གི་སྐབས་ལུ་གསུང་ནི་ཡོད། ད་ང་བཅས་ར་ནཱ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་རིམ་པ་དང་འཁྲིལ་ཏེ་གིས་སྦེ་ར་ནཱ་ལས་འགོ་བཙུགས་གནང་ད་ལགས་ཞུ། ལགས་སོ་ལགས། ད་མི་སེར་དམངས་གཙོ་ཚོགས་པ་གི་ལྟ་བ་དབང་ཚད་ཕྱིར་སྤེལ་ལས་བརྟེན་འདས་པའི་ལོ་ལྔ་གི་རིང་ལུ་གྲོང་གསེབ་ཚུ་ནང་ལས་ཕར་གོང་འཕེལ་འགྱོ་ཡི་ཨིན། དེ་ཡང་ག་རི་ལམ་མེད་ས་ག་རི་ལམ་བཏོན། སློབ་གྲྭ་མེད་ས་སློབ་གྲྭ་བཙུགས། དེ་བཟུམ་སྦེ་སོ་ནམ་ཞིང་ལམ། དེ་ལས་གློག་ཐག་ར་བ། སོ་ནམ་ཚོང་ཁང་། ཏེ་རྒེད་འོག་ནང་བཞིན་མ་དངུལ་ཚུ་ལས་བརྟེན་གནམ་མེད་ས་མེད་གོང་འཕེལ་འགྱོ་ཡི་ཟེར་ཞུ་ནི་ཨིན་ལགས། ད་གྲོང་གསེབ་ཚུ་ནང་ལས་ཕར་མི་སེར་ཉམ་ཆུང་ཚུ་ཕན་སྦོམ་སྦེ་ར་ཐོགས་ཅི་ཟེར་ཞུ་ནི་ཨིན་ལགས། དེ་བ་ཁག་ཆེ་ཤོས་འདི་ང་བཅས་ར་གི་རྒྱལ་ཁབ་ནང་གི་མི་སེར་ཚུ་མཐུན་ཏོག་ཏོ་སྦེ་བཞག་ཚུགས་ཅི་ཟེར་ཞུ་ནི་ཨིན་ལགས། དེ་འབདཝ་ལས་ང་བཅས་ཚོགས་པའི་ཁ་ཐུག་ལས་གཅིག་མཐུན་འདི་ཁག་ཆེ་བའི་བརྩི་དོ་ཡོདཔ་ཨིན་ཟེར་ཞུ་ནི་ཨིན་ལགས། དོན་འདི་ལུ་བཞག་སྟེ་འདས་པའི་ལོ་ལྔ་གི་རིང་ལུ་རྒྱལ་ཁབ་ཀྱི་དཔལ་འབྱོར་དང་གཙུག་སྡེ་ཁག་ཚུ་བརྟན་ཏོག་ཏོ་སྦེ་བཞག་ཡོདཔ་ཨིན། དེ་འབདཝ་ལས་བརྟེན་རྩ་དོན་འདི་ཁག་ཆེ། དེ་བཟུམ་སྦེ་མི་སེར་ཆེ་འབྲིང་ཆུང་གསུམ་འདི་ནང་དོན་ཉིད་ལས་མི་སེར་ཉམ་ཆུང་ཚུ་གི་རྒྱུ་ལུ་རྒྱུ་ནོར་གྱི་རྩ་བ་ཚུ་ཡར་རྒྱས་གོང་འཕེལ་འགྱོ་ཚུགས་ཅི། ཨ་ནི་འབདཝ་ལས་ང་བཅས་རའི་ལྟ་བ་འདི་དབང་ཚད་ཕྱིར་སྤེལ་ཐུགས་འཕྲོ་མཐུད་སྦེ་གཙོ་བཏོན་ནི་ཨིན་ཟེར་ཞུ་ནི་ཨིན་ལགས། དམིགས་གཏད་འདི་གཅིག་མཐུན་རྩ་དོན་དེ་ལས་གོང་འཕེལ་ལུ་གཙོ་བཏོན་ནི་ཨིན་ཟེར་ཞུ་ནི། ད་ད་ལས་ཕར་འབད་རུང་ཁས་བླངས་གསལ་བསྒྲགས་ཚུ་རྒྱལ་ཡོངས་རྫོང་ཁག་རྒེད་འོག་སྤྱི་འོག་ཞི་གཡོག་སྒེར་སྡེ་དང་ན་གཞོན་ཚུ་ལུ་གཞི་བཞག་སྟེ་བརྩམས་ཡོད་མི་ཚུ་བརྒྱ་ཆ་ལས་བརྒྱ་ཆ་འགྲུབ་ནི་གི་དམིགས་ཡུལ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་མི་སེར་དམངས་གཙོ་ཚོགས་པ་གིས་ད་མི་སེར་ཡོངས་ཀྱིས་ང་བཅས་ལུ་འཕྲོ་མཐུད་ཀྱི་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ད་ཚོགས་རྒྱན་བཙུགས་ཐོག་ལས་གོ་སྐབས་གནང་བ་ཅིན་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་གི་ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཁས་བླངས་དམ་བཅའ་ཕུལ་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། གསུམ་པ་ཞུ་ལགས། ལགས་ལགས། ང་བཅས་ར་ད་མང་ཆེ་ཤོས་དམངས་གཙོ་གི་རིང་ལུགས་ནང་ལུ་ཁས་བླངས་དམ་བཅའ་ལས་ཁས་བླངས་གསལ་བསྒྲགས་ཀྱི་ཐོག་ཁ་ལས་སྦེ་སྟབས་མ་བདེཝ་ཅིག་དེ་ལས་བརྟེན་ཏེ་གིས་བྱུངམ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཁས་བླངས་གསལ་བསྒྲགས་ད་ལྟོ་ག་ར་གིས་དེ་སྦེ་མཇལ་ཏེ་གིས་འབདཝ་ད་ལུ་ཁས་བླངས་གསལ་བསྒྲགས་འདི་མང་ཆེ་ཤོས་ར་ཏེ་ད་མི་སེར་ཚུ་ལྷང་མི་བཟུམ་ཅིག་སྦེ་དེ་སྦེ་མཇལཝ་མས་ཟེར་ཞུ་ནི། ང་བཅས་ཀུན་མཉམ་ཚོགས་པ་གི་ཧོངས་ལས་འབད་བ་ཅིན་ཁས་བླངས་གསལ་བསྒྲགས་འདི་ག་བཟུམ་ཅིག་ཡོདཔ་སྨོ་ཟེར་བ་ཅིན་མི་སེར་ཚུ་ལྕོགས་གྲུབ་ཅན་བཟོ་ནི་གི་འདི་ཁས་བླངས་གསལ་བསྒྲགས་འདི་ཚུ་ཡོད་ཡོད་ཟེར་ཞུ་ནི། གཞི་རྩ་འདི་ཡང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་རང་མགོ་རང་འདྲོངས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་དང་ཀུན་གྱི་ཚ་གྱང་ཀུན་གྱི་འགན་ཁུར་ཟེར་མི་འདི་གཞི་རྩ་ཨིན་ཟེར་ཞུ་ནི་ལགས། ད་ཁས་བླངས་དམ་བཅའ་འདི་ཡང་ག་དེ་སྦེ་ཡོད་གོ་ཟེར་བ་ཅིན་བྱ་སྒོ་རིམ་པ་དང་འཁྲིལ་ཏེ་གིས་ལགས། སྔོན་མ་དཀའ་ངལ་ག་ཅི་ཡོདཔ་ཨིན་ན་འདི་དང་འཁྲིལ་འཁྲིལ་སྦེ་དཀའ་ངལ་སེལ་སེལ་འགྱོ་དགོ་ལགས། སྔོན་མ་འབད་མི་འདི་ཤུལ་མ་འབད། ཤུལ་མ་འབད་མི་འདི་སྔོན་མ་འབདཝ་ད་ར་སྟབས་མ་བདེཝ་ཐོན་མི། དཔེ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་ནང་ལས་ཁས་བླངས་དམ་བཅའ་གཅིག་ཞུ་བ་ཅིན་ང་བཅས་སོ་ནམ་གྱི་ སོ་ནམ་པ་ཚུ་ཡར་རྒྱས་ག་དེ་སྦེ་གཏང་ནི་སྨོ་ཟེར་བ་ཅིན་དང་པ་འཐུང་ཆུ་དང་ཞིང་ཆུ་གི་དཀའ་ངལ་འདི་བརྒྱ་ཆ་ལས་བརྒྱ་ཆ་སེལ་ནི། གཉིས་པ་རི་དྭགས་སེམས་ཅན་གྱི་དཀའ་ངལ་གནོདཔ་བཀལ་བའི་གི་དཀའ་ངལ་སེལ་ནི། ཞིང་ལམ་གྱི་དཀའ་ངལ་སེལ་ནི། གསུམ་པ་དེ་ལས་བཞི་པ་ཚོང་ལམ་གོང་འཕེལ་བཏངམ་ད་ལུ་སོ་ནམ་དང་འབྲེལ་བའི་གི་དཀའ་ངལ་འདི་སེལ་ཚུགས་པས་ཟེར་ཞུ་ནི་ལགས། འདི་བཟུམ་ཅོག་འཐདཔ་སྦེ་ར་ན་གཞོན་གྱི་དཀའ་ངལ་འདི་ཚུ་འབད་དེ་འབད་ཟེར་ཅི་རུང་ད་འདི་བཟུམ་བྱ་སྒོ་རིམ་པ་འདི་ལེགས་ཤོམ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ད་དཀའ་ངལ་འདི་མང་ཆེ་ཤོས་སེལ་ཚུགས་པས་ཟེར་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ཡང་དེ་སྦེ་ར་ཡོད་པས་ལགས། ཏེ་མཇུག་ར་ད་ང་བཅས་ཚོགས་པ་བཞི་ཆ་ར་ལུ་ཚོགས་པ་གསུམ་ལུ་ཡང་རྒྱབ་སྐྱོར་གནང་། དེ་འབདཝ་ད་ལུ་ཚོགས་རྒྱན་འདི་འབྲུག་ཀུན་མཉམ་ཚོགས་པ་ལུ་བཙུགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ལགས་སོ། ང་བཅས་ཀྱི་གཞི་རྩ་དང་ལྟ་བ་འདི་ཏེ་ང་བཅས་ར་གི་ཏེ་ཡོདཔ་དང་མེད་པའི་གི་ཁྱད་པར་ཉུང་སུ་བཟོ་ནི། དེ་ནང་དོན་ཉིད་ལས་ཡང་ཏེ་ང་བཅས་ཀྱི་ཏེ་དམངས་གཙོ་གི་རིང་ལུགས་འདི་གཞི་འགྱམ་སྒྲིང་སྒྲི་བཙུགས་ནི་གི་ལམ་ལུགས་གཞི་རྩ་དང་ལྟ་བ་ཨིན་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་ཀྱི་ཁས་བླངས་གསལ་བསྒྲགས་ལེ་ཤ་ཡོད་མི་ནང་ལས་ང་གིས་ཞུ་དང་ཞུ་མི་ཚར་ཡི། དེ་འབད་ནི་འདི་གིས་ཁས་བླངས་གསལ་བསྒྲགས་འདི་ད་ནངས་པ་གནངས་ཚེ་འོངམ་ད་ཞུ་གེ་ཟེར་ཞུ་ནི། ཏེ་ད་རིས་ནཱ་རྐྱངམ་ཅིག་མེན་པར་ཏེ་རྒེད་འོག་205 རྫོང་ཁག་21གི་མི་སེར་གཟིགས་ཏེ་གིས་སྦེ་ཞུ་ཞུཝ་འོང་ཟེར་ཞུ་ནི། འདི་ཚུ་ལུ་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་གསོལ་འདེབས་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་བུ་གིས་མེད་མི་གི་ལོ་རྒྱུས་འདི་ཨིན་ཟེར་བཟོ་སྟེ་གིས་སྦེ་བཀྲམ་སྤེལ་མ་གནང་ཟེར་ཞུ་ནི་ལགས། དེ་ལས་གཅིག་འདི་ཚོགས་པ་གིས་རྒྱབ་སྐྱོར་འབད་མི་ཨིན་རུང་ར་ཏེ་མེད་མི་གི་ལོ་རྒྱུས་འདི་ཚུ་ཨིནམ་སྦེ་བཟོ། ཕར་གྱི་སེམས་དཀྲུགས། མེད་མི་གི་ལོ་རྒྱུས་འདི་ཚུ་ཏེ་ཨ་ནི་བཟུམ་སྦེ་ཨིན་མས་ཟེར་ཏེ་ཨ་ནེ་སྦེ་སེམས་དཀྲུགས་ཏེ་གིས་སྦེ་ང་བཅས་མི་སེར་འདི་ཚུ་སྤྱང་འཁྱམ་མ་བཅུག་ཟེར་ཞུ་ནི་ལགས། ཏེ་གཉིས་པ་འདི་ང་བཅས་ར་གི་ད་ལྟོ་ལས་ར་ཏེ་ང་བཅས་ར་གི་གཅིག་འདི་ངན་ལས་ར་ཨིན་མས་ལགས། ནང་སྲིད་བྱིན་ནི་འདི་ཏི་རུ་རེམ་ཉིམ་གྱི་ལག་པ་ལུ་ཤོར་སོང་པ་ཅིན་ནངས་པ་གནངས་ཚེ་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་འདི་ཏེ་ག་ཏེ་འགྱོ་ནི་ཨིན་ན་ང་བཅས་ག་ར་གིས་མཁྱེན་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏི་རུ་སྤྲོད་མི་ཡོད་པ་ཅིན་ད་ལྟོ་ལས་ར་ངན་ལས་འབད་མི་མི་འདི་ང་བཅས་ར་གི་འགོ་དཔོན་སྦེ་དགོ་ནི་ཨིན་ན་འདི་ཚུ་ཡང་ལེགས་ཤོམ་སྦེ་ཐུགས་བཞེད་གནང་དགོ་ཟེར་ཞུ་ནི། ད་ལྟོ་ལས་ར་ངན་ལས་འབད་བ་ཅིན་ནངས་པ་གནངས་ཚེ་འདི་ག་དེ་དབང་ཚད་ཐོབ་པའི་སྒང་ལས་ག་དེམ་ཅིག་འབད་འོང་ལགས། ཏེ་མཇུག་ར་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་གཞུང་ག་བྱོན་ཏེ་ར་འབད་རུང་ཏེ་ང་བཅས་འབྲུག་པའི་མི་སེར་གྱི་གཞུང་ཨིན་ལགས། ད་ལྟོ་རྒྱབ་སྐྱོར་ག་ལུ་མཛད་རུང་ར་ནངས་པ་གནངས་ཚེ་གཞུང་ཚོགས་པ་ཅིག་གཞུང་ཐོབ་པའི་སྒང་ལས་ཨ་ནི་ཚོགས་པ་གཞུང་ཐོབ་མི་ཚོགས་པ་འདི་ང་བཅས་ག་ར་གི་གཞུང་ཨིན་ལགས། ཏེ་ང་བཅས་ད་སྡོད་པའི་གི་གཞུང་འདི་ཚུ་གིས་འདི་ང་བཅས་མི་སེར་དམངས་གཙོ་ཚོགས་པ་གི་གཞུང་ཟེར་འབྲུག་ཕུན་སུམ་ཚོགས་པ་གི་གཞུང་ཟེར་ཨ་ནེ་སྦེ་གསུངས་ཡི་ཟེར་ཞུ་ནི་ཨིན་ལགས། ཏེ་དེ་འབད་བ་ཅིན་ང་བཅས་མཉམ་རུབ་ཚོགས་པ་རྒྱབ་སྐྱོར་འབད་མི་གི་གཞུང་འདི་ག་སྨོ་ཏེ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་གལ་སྲིད་ག་དེམ་ཅིག་སྦེ་གཞུང་སྐྱོང་འབད་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་མི་སེར་ག་ར་ག་ལུ་རྒྱབ་སྐྱོར་འབད་རུང་ར་ཏེ་ག་ར་གི་གཞུང་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། གསུམ་པ་ཞུ། ལགས། བཀའ་དྲིན་ཆེ་ལགས། ཏེ་ང་ར་གི་ད་ཅི་ཁས་བླངས་མདོར་བསྡུས་ཅིག་ཡོད་མི་འདི་འཕྲོ་མཐུད་སྦེ་ཞུ་ནི་ལགས། ཏེ་ང་བཅས་ར་གྲོང་གསེབ་འབད་རུང་རྒྱལ་ཁབ་སྤྱིར་བཏང་གི་མི་སེར་གྱི་མཐའ་དོན་ལུ་སྦེ་ཏེ་ད་རེས་ང་བཅས་ར་རྡུལ་ཕྲན་ལག་ལེན་འཐབ་ད་ལུ་ཁྲལ་བརྒྱ་ཆ་5་རེ་ཏེ་ཕུལ་ནི་ཡོད་པས། ཏེ་དེ་ཡང་ང་བཅས་ར་ཁ་ཐུག་ལས་ཏེ་དགོངས་ཡངས་གནང་ནི་སྦེ་ཏེ་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི། ཏེ་ང་བཅས་ར་མི་སེར་སྤྱིར་བཏང་གྲོང་གསེབ་ནང་ལུ་62བརྒྱ་ཆ་62དང་ཚེག་གཉིས་དེ་ཅིག་བཞུགས་མས་ལགས། ད་ཨ་ནི་ཚུ་གིས་ད་རེས་ནངས་པ་གྲོང་གསེབ་ཚོང་ལས་གོང་འཕེལ་གྱི་ལས་འཛིན་ཟེར་ཅིག་བཙུགས་ཏེ་ཡོད་ལགས། བརྒྱ་ཆ་4་སྦེ། ཏེ་དེ་འབདཝ་ད་མ་དངུལ་འདི་མང་ཤོས་ཅིག་སྐྱིན་འགྲུལ་འདི་ག་གིས་ཐོབ་ཅི་ཟེར་བ་ཅིན་ང་བཅས་ར་ཚོང་རྐྱབ་མི་འདི་ཚུ་གིས་ལེན་ནུག་ཟེར་ཞུ་ནི། ང་བཅས་མི་སེར་འདི་ཚུ་གིས་ཐོབ་མ་ཚུགས་པས། ང་བཅས་གཞུང་ཐོབ་པ་ཅིན་ཨ་ནི་གྲོང་གསེབ་ཚོང་ལས་གོང་འཕེལ་གྱི་ལས་འཛིན་གྱི་ཏེ་ཡིག་ཚང་འདི་ང་བཅས་ཀྱིས་བསྒྱུར་བཅོས་རྐྱབ་ཞིནམ་ལས་སོ་ནམ་གྱི་དངུལ་ཁང་ཟེར་བཙུགས་ནི་ཟེར་ཞུ་ནི། ད་ཨ་ནི་སོ་ནམ་གྱི་དངུལ་ཁང་གི་འདི་དངུལ་ཁང་ལས་སྐྱིན་འགྲུལ་འདི་ཨིན་ཅི་མིན་ཅི་སོ་ནམ་པ་འདི་ཚུ་གིས་རྐྱངམ་ཅིག་ཐོབ་ཚུགསཔ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་གཞུང་གཡོགཔ་འདི་ཚུ་གིས་ཡང་ཏེ་རྒྱལ་ཁབ་ནང་ལུ་ཕྱག་ཕྱིད་ལེགས་ཤོམ་སྦེ་ཞུཝ་ལས་བརྟེན་ཁོང་ལུ་ཡང་ཁས་བླངས་ཕུལ་དགོ་པས། ཏེ་ཁོང་གི་ཁས་བླངས་ཡང་ཏེ་ལོ་ངོ་ལྔ་གི་ནང་ལུ་ཏེ་ང་བཅས་རའི་ཁ་ཐུག་ལས་འབད་དེ་འབད་རུང་ཏེ་དངུལ་ཕོགས་ཐེངས་གཉིས་གཉིས་རེ་ཏེ་སེང་སྟེ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ཏེ་ལྷག་པར་དུ་ཏེ་ང་བཅས་ར་གི་གྲོང་གསེབ་ནང་འབད་བ་ཅིན་མི་སེར་འདི་ཚུ་གི་དཀའ་ངལ་ཆེ་ཤོས་འདི་ར་ཏེ་ང་བཅས་ར་ནཝ་ཚཝ་བྱུང་ད་ཨིན་མས། ཏེ་ཁོང་ར་གི་ཚེ་སྲོག་ཉེན་བཅོལ་གྱི་མ་དངུལ་དང་དེ་ལས་ཁྱིམ་གྱི་ཉེན་སྲུང་འདི་ཚུ་ཡང་ང་བཅས་ར་ཁོང་ཡར་སེང་རྐྱབ་སྟེ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཏེ་གམ་ཞུ་མི་ཚུགས་པས། ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་གིས་ཏེ་འདས་པའི་གི་ལོ་ངོ་10་ཐམ་གྱི་རིང་ལུ་གཞུང་ཕྱོགས་དང་ལྡོག་ཕྱོགས་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ད་ལུ་ཏེ་ཉམས་མྱོང་ཡང་ཐོབ་སྟེ་ཡོད། ཏེ་ད་རེས་ལོག་སྟེ་ར་ཉམས་མྱོང་འདི་གཡོག་བཀོལ་ཏེ་གིས་སྦེ་ཕྱག་ཞུ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ང་བཅས་འབྲུག་ཕུན་སུམ་ཚོགས་པ་ལུ་ཐུགས་གཏད་དེ་གིས་སྦེ་གཞུང་སྐྱོང་ནི་གོ་སྐབས་གནང་པ་ཅིན་ཏེ་ང་བཅས་ར་ཁ་ཐུག་ལས་འབད་དེ་འབད་རུང་ཏེ་གནད་དོན་གསུམ་ལགས། ང་བཅས་ར་གི་དམངས་གཙོ་རྩ་ཁྲིམས་ཅན་གྱི་རྒྱལ་བརྒྱུད་ཀྱི་རིང་ལུགས་ཀྱི་བསྟན་པ་དར་ནི། སངས་རྒྱས་ཀྱི་བསྟན་པ་དར་ནི། དམངས་གཙོ་གི་རིང་ལུགས་ཀྱི་བསྟན་པ་དར་ནི་གསུམ་ལུ་གཙོ་བོ་བཏོན་ཏེ་གིས་སྦེ་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་འབྲུག་རྒྱལ་ཁབ་ཀྱི་ཁྲིམས་ལུ་འཁྲིལ་ཏེ་ཏེ་ང་བཅས་ར་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་ཕྱག་ཕྱིད་ཞུ་ནི་གི་ཁས་བླངས་ཕུལཝ་ད་གཅིག་ཁར་ཏེ་གཙོ་བོ་ར་ང་བཅས་ར་ནཱ་ ད་ད་རིས་ང་བཅས་ནཱ་ཡ་འདི་སློབ་གྲྭ་ལྟེ་བའི་གི་ནང་ལུ་སྦེ་དགྲ་མེད་རྩེ་སྔགས་ཚང་གི་འདེམས་ཁོངས་ཀྱི་ངོ་ཚབ་བཞི་གི་བར་ན་གི་ཏེ་ད་གྲོས་བསྡུར་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་རིས་ཀྱི་ལས་རིམ་འདི་ནང་ལུ་ང་བཅས་ར་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་གིས་སྦེ་ཏེ་དེ་ལས་ནཱ་གི་འགོ་དཔོན་ཁྲིམས་སྲུང་གི་གཙོ་འཛིན་ཏེ་ངོས་ལེན་འགོ་དཔོན་དེ་ལས་ལྷག་པར་དུ་ཡང་ང་བཅས་ར་ནཱ་བཙག་འཐུ་འགོ་དཔོན་དང་དེ་ལས་དེ་ནང་གི་ལས་བྱེདཔ་དེ་ལས་ནཱ་ཡ་འདི་སློབ་གྲྭ་ལྟེ་བའི་གི་སློབ་དཔོན་དང་སློབ་ཕྲུག་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་ག་དེ་དྲག་དྲག་གནངམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ལས་རིམ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་ཅི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ།